གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྐད་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གནས་ཚུལ་ཞུ་གེ། ལོ་རིན་ཆེན་མེདཔ་ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་འདི་བྱུང་བྱུང་ས་ར་ཡོདཔ་ཨིན། དེ་གིས་སྦེ་དམིགས་བསལ་གྱི་མི་སྡོད་ས་གི་སྒྲིང་ཁྱིམ་ཡོད་ས་ལས་ཕར་སྣུམ་འཁོར་བཞག་ས་གི་ས་གོ་མ་ཐོབ་མི་ཚུ་ཐོབ་མ་ཚུགས་པའི་གི་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་ས་གི་ས་གོ་ལངམ་སྦེ་མ་བཞག་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་དེ་གིས་ན་ཧིང་ལོ་གཅིག་གི་ནང་འཁོད་ལུ་ར་ཏེ་ཁྲོམ་སྡེའི་འགོ་དཔོན་ཚུ་གིས་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་ས་གི་ས་གོ་མ་བཟོ་མི་ལུ་བརྟེན་ཏེ་ཉེས་བྱ་དངུལ་ཀྲམ་ས་ཡ་གཅིག་དེ་ཅིག་གི་རྩིས་བསྡུ་ཡོདཔ་ཨིན་མས། ཁྲིམས་ལུགས་དང་འཁྲིལ་བ་ཅིན་ཁྱིམ་གཙོ་བོ་རེ་ལུ་སྣུམ་འཁོར་བཞག་སའི་ས་གོ་རེ་བྱིན་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་ད་རེས་སྒྲིང་ཁྱིམ་ཡོད་ས་ལས་ཕར་འགྱོ་སྟེ་བལྟ་བ་ཅིན་ཁྲིམས་ལུགས་དང་འཁྲིལ་ཏེ་སྣུམ་འཁོར་བཞག་སའི་ས་གོ་མེད་པར་འདུག། ཏེ་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་སའི་ས་གོ་བྱིན་མ་ཚུགས་ནི་དེ་གིས་ཁང་གླ་ཁར་སྡོད་མི་ཚུ་ཐབས་ར་མེད་པར་སྣུམ་འཁོར་ཚུ་འཁོར་ལམ་བདའ་བཞག་དགོཔ་ཐོན་ཏེ་འདུག། དེ་སྦེ་སྣུམ་འཁོར་ཚུ་ལམ་བདའ་བཞག་པའི་སྒང་ལས་སྣུམ་འཁོར་ཨརཝ་ཤོར་ནི་དང་མེདཔ་བཏང་ནི་གི་ཚ་གྱང་ཡོདཔ་མ་ཚད་འཁོར་ལམ་གྱི་གཡས་གཡོན་ལས་ཕར་སྣུམ་འཁོར་བཞག་པའི་སྐབས་སྣུམ་འཁོར་བདའ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། རང་ཨ་ལུ་ཡོད་མི་ཕམ་ཅིག་འབད་ནི་དེ་གིས་ཐེངས་ཐེངས་སྐབས་ར་ཨེ་མར་ཇེན་སི་ག་དེ་སྦེ་ཐོནམ་མས། ཨ་ནི་འབདཝ་ད་ལུ་མར་ཁྱིམ་པར་ཀིང་ཆུང་ཀུ་འདི་ནང་ལུ་ག་ར་ག་རི་འདི་ནང་པརཀ་འབད་འབད་བཞག། དེ་ལས་རང་གི་འདི་གདོང་ཁར་ཚུད། དེ་གཞན་མི་འདི་ཚུ་རྒྱབ་ཁར་ཚུད་འབདཝ་ད་རང་ཐེངས་ཐེངས་ཨེ་མར་ཇེན་སི་རེ་ཐོན། ཨ་ལུ་མེད་ཁ་ནང་འབག་འགྱོ་དགོཔ་རེ་ཐོན་འབདཝ་ད་ལུ་རང་ག་རི་བཏོན་ཚུགས་ཚུགས་གནམ་མེད་ས་མེད་ཡོདཔ་ཅིག་གྷན་ཊ་གཅིག་དེམ་ཅིག་འགོརཝ་མས། རྒྱབ་ཁར་ཁྲོམ་སྡེ་གིས་ཧེ་མ་ལས་ར་ཁྱིམ་འདི་ཚུ་རྐྱབ་ད་ལུ་པར་ཀིང་སི་པེསི་འདི་བལྟ་སྦེ་པར་ཀིང་སི་པེསི་ཨ་ཙི་སྦོམ་སྦེ་རྐྱབ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ཐོ་བཀོད་དང་འཁྲིལཝ་ད་ཐིམ་ཕུག་རྐྱངམ་གཅིག་ལུ་ར་སྣུམ་འཁོར་70,000་མ་ལངམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མའི་ནང་སྣུམ་འཁོར་ཚུ་མི་ལམ་དང་འཁོར་ལམ་བཀལ་བ་ཏོག་འགྱོ་ས་དེ་ལས་གཞུང་ལམ་དང་ཟམ་དེ་བཟུམ་སྦེ་འཁོར་ལམ་གྱི་སྦུག་ན་ལས་ཕར་བཞག་མ་ཆོགཔ་སྦེ་བཀོད་ནུག། ཁྲིམས་ལུགས་དེ་ལས་འགལ་བ་ཅིན་དེ་ལུ་ཉེས་བྱ་དངུལ་ཀྲམ་600ཕོགཔ་ཨིན་མས། སྔོན་མ་འབད་བ་ཅིན་ད་ཁྲོམ་སྡེ་གི་ཁ་ཐུག་ལས་ཏེ་བིལ་ཌིང་གི་ཌོ་ཡིང་དང་ཨ་ནི་ཚུ་སབ་མིཊ་འབདཝ་ད་ར་པར་ཀིང་འདི་ཚུ་ཁོང་གིས་ཨ་ནི་པར་ཀིང་སཕི་ཤེནཊ་ཡོད་ག་མེད་ག་བལྟ་སྦེ་རྐྱངམ་ཅིག་ཨ་ནི་ཨེ་པུརུབ་འབད་ནི་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ད་བིལ་ཌིང་འདི་ཚུ་རྐྱབ་པའི་སྒང་ལས་ར་ད་པར་ཀིང་འདི་ཚུ་ག་དེ་སྦེ་ཡོད་ག་མེད་ག་མ་བལྟ་བར་ཨེ་པུརུབ་འབད་བཞག། དེ་ལས་ཤུལ་ལས་ཊེ་ནེནཊ་འདི་ཚུ་གནམ་མེད་ས་མེད་ཨ་ནི་རོགས་སྡོདཔ་ད་ལུ་ཏེ་པར་ཀིང་མེད་པར་གནམ་མེད་ས་མེད་གནང་དོ་པས་ཟེར་ཞུ་ནི་ལགས། ཏེ་སྣུམ་འཁོར་བཞག་སའི་ས་གོ་ཡོད་མི་སྒྲིང་ཁྱིམ་གྱི་ཇོ་བདག་ཅིག་གིས་སླབ་མིའི་ནང་ཁྱིམ་གྱི་ཇོ་བདག་ལ་ལུ་ཅིག་ལུ་སྣུམ་འཁོར་བཞག་སའི་ས་གོ་བཟོ་དགོ་པས་སླབ་སྟེ་ཡོད་རུང་ལ་ལུ་ཅིག་ལུ་མ་སླབ་པས་ཟེར་ཨིན་མས། དེ་གིས་སྦེ་ཁྲོམ་སྡེ་གིས་དེ་བཟུམ་གྱི་དབྱེ་བ་ཕྱེ་མི་དེ་དྲང་བདེན་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་སྡེ་གིས་སླབ་མིའི་ནང་ཁྲོམ་སྡེ་ལས་གནང་བ་མེད་པར་སྣུམ་འཁོར་བཞག་སའི་ས་གོ་མི་སྡོད་ས་དང་ཚོང་ཁང་སྦེ་བསྒྱུར་བཅོས་འབད་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཀྱིས་སླབ་མིའི་ནང་ཁྲོམ་སྡེའི་ཧོངས་ལས་སྣུམ་འཁོར་བཞག་སའི་ས་གོ་ལངམ་སྦེ་མེད་པ་ཅིན་ཁྱིམ་གྱི་བཟོ་བཀོད་ཆ་འཇོག་འབད་ནི་མེད་ཟེར་ཨིན་མས། དེ་བཟུམ་སྦེ་ཁྱིམ་གྱི་བདག་དབང་ལག་ཁྱེར་ལེན་པའི་སྐབས་ལུ་ཡང་ཁྱིམ་གྱི་ཇོ་བདག་གིས་སྣུམ་འཁོར་བཞག་སའི་ས་གོ་ལངམ་སྦེ་སྟོན་དགོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཞིབ་འཇུག་མང་ཤོས་ཅིག་ནང་ལུ་ར་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་ཏེ་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་སའི་བཅུད་ཡར་དྲག་བཏང་ནི་དང་ཐོན་ཤུགས་ཡང་དེ་དྲག་དོ་ཡོདཔ་ཨིན་མས། ཏེ་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་ཁེ་ཕན་སྦོམ་སྦེ་ར་ཡོདཔ་ལས་སྤྱི་ལོ་2021ལུ་རྩི་རང་གི་མི་སེར་སོ་ནམ་པ་ཚུ་གིས་ལུད་དེ་བཟོ་ནི་འགོ་བཙུགས་ནུག། ད་རུང་དེ་བཟུམ་གྱི་ལུད་བཟོ་སྟེ་བཙོང་མི་དེ་གིས་འོང་འབབ་ཡང་མ་ཆད་པར་བཟོ་ཚུགས་དོ་ཡོདཔ་ཨིན་མས། ད་རེས་རྩི་རང་རྫོང་ཁག་ནང་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་སྟེ་ཚོང་འབྲེལ་འཐབ་མི་མི་ངོམ་བཞི་ཡོདཔ་ད་ལུད་དེ་ཡང་ནོར་གྱི་ཨ་ཝ་དང་ཅོང་འབུབ་སླ་བསྲེ་རྐྱབ་སྟེ་བཟོཝ་ཨིན་མས། ཏེ་ནོར་གྱི་ཨ་ཝ་དང་ཅོང་འབུབ་སླ་བསྲེ་རྐྱབ་མི་དེ་ལུད་སྦེ་བཟོ་ནི་གི་དོན་ལུ་ཟླཝ་གསུམ་དེ་ཅིག་བཞག་དགོཔ་ཨིན་མས། ལོ་གཉིས་དང་ཕྱེད་ཀ་ཡར་སོང་། ཏེ་ད་ལྟོ་གི་བར་ན་འདི་ཐོན་ཤུགས་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཏེ་ང་ལུ་ངེའི་བཙུགས་ས་གི་ས་གོ་ནང་ལུ་ཀ་ལའི་མེཊ་འདི་ཚུ་ལེགས་ཤོམ་སྦེ་ཐོན་ནི་འདི་ཏེ་པྲོ་ཌག་ཤཱན་ལུ་པྲོ་ཌག་ཤཱན་འདི་ཨ་ཙི་ཧའི་སྦེ་ཐོནམ་མས་ཟེར་ཞུ་ནི་ལགས། ད་ལྟོ་འབདན་གོ་ལེ་གོ་ལེ་སྦེ་འོང་དོ་ལགས། ད་ལྟོ་སེམས་ཅན་ངེ་གི་4 མེ་ཊིག་ཊོན་དེམ་ཅིག་འདི་སེལ་ཡི། ད་ལྟོ་ཚུན་ཚོད་འདི་ཕིཌ་བེཀ་བཟུམ་ཅིག་འབད་བ་ཅིན་ལགས་བར་མི་ཀོམ་པོསཊ་འདི་གནམ་མེད་ས་མེད་པ་ཁག་འདུག་ཟེར་སླབ་ཨིན། ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་དེ་སྦེ་ལུད་ཚོང་འབྲེལ་འཐབ་མི་དེ་གིས་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། དེ་ཡང་ལུད་ཀེ་ཇི་རེ་ལུ་དངུལ་ཀྲམ་45དེ་ཅིག་ཐོབ་དོ་ཡོདཔ་སྦེ་ཨིན་མས། སྒྲོམ་16དེ་ཅིག་ཡོད་ལགས་ཡ། ཨ་ནི་འབད་ནི་འདི་གིས་ཏེ་འདི་ནང་ལུ་འབད་བའི་སྒང་ཨིན། ཏེ་ཧེ་མ་དང་ཕྱདཔ་ད་འདི་ད་ལྟོ་འདི་ཨ་ནི་ཚོང་ཡིག་ར་ལེགས་ཤོམ་འཐབ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཅ་ལ་འདི་བཏོན་མ་ཚུགས་པ་ཨིན་མས། བཏོན་ཚུགས་པ་ཅིན་འདི་ལུ་འདི་བཙོང་མི་ཚུགས་ཟེར་ལོ་རྒྱུས་མིན་འདུག། ད་ང་ཧ་ལམ་རྫོང་ཁག་གི་གྲོགས་རམ་གྱི་ཐོག་ལས་སྦེ་ཡོདཔ་ཅིག་ཀུན་ཊལ་30དེ་ཅིག་བཙོང་ཚར་ཡི་ལགས། ཏེ་རྫོང་ཁག་སོ་ནམ་ལས་ཚན་གྱི་ཁ་ཐུག་ལས་ཁོང་ལུད་བཟོ་མི་ཚུ་ལུ་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་འགུལ་བརྒྱུད་དེ་འཕྲུལ་རིག་དང་མ་དངུལ་གྱི་རྒྱབ་སྐྱོར་བྱིན་ནུག། ལྗང་མདོག་གི་ལུད་ཀྱི་བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ང་བཅས་མར་ཞིང་ནང་བླུགསཔ་ད་ལུ་ཉུང་སུ་ཙམ་ཅིག་སྦེ་བླུགསཔ་ད་ལུ་ཏེ་ང་བཅས་ཀྱི་ཚོད་བསྲེ་འདི་ཚུ་དང་ཨ་ནི་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་ནི་གི་ཨ་ནི་ང་བཅས་ག་ར་ཞིབ་དཔྱད་རྐྱབ། དེ་ལས་ཨ་ནི་སྦེ་འབདཝ་ད་ལུ་ལྗང་མདོག་གི་ལུད་འདི་དེ་ནང་ལུ་ང་བཅས་སོ་ནམ་གྱི་ལཱ་འབདཝ་ད་ལུ་ཚོད་བསྲེ་འབད་རུང་འདྲ་ཏེ་གཞན་མི་ག་ཅི་ནང་ལུ་དེ་འབད་རུང་ལགས་བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ང་བཅས་ཕན་ཐོགས་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ཡང་དེ་བཟུམ་གྱི་ལུད་བཟོ་མི་མང་སུ་སྦེ་ཐོན་པ་ཅིན་ཕྱི་ལས་རྫས་སྦྱོར་ཡོད་པའི་ལུད་ནང་འདྲེན་འཐབ་མི་འདི་མར་ཕབ་འབད་ཚུགས་ནི་ཨིནམ་མ་ཚད་སྤྱི་ལོ་2035ལས་རང་བཞིན་གྱི་ཐོན་སྐྱེད་100%བཏོན་ནི་གི་རྒྱལ་ཡོངས་ཀྱི་དམིགས་ཡུལ་དེ་ཡང་འགྲུབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བིས་དུང་རྒེད་འོག་གི་མི་སེར་ཚུ་གིས་ད་ལྟོ་ཚུན་ཚོད་ལོ་ཐོག་ཚུ་གི་གྲས་ལས་རྒྱ་ཆེ་ཤོས་ཅིག་ཏེ་གེ་ཛ་གི་ལཱ་འདི་ལུ་གཙོ་བོ་བཏོན་ཏེ་ཡོདཔ་ཨིན། ཨིན་རུང་ལོ་དག་པ་ཅིག་གི་ཧེ་མ་ལས་ཏེ་ཅ་སྒོགཔ་གི་ལཱ་འདི་ཡང་རྒྱ་ཆེཝ་སྦེ་འབད་ནི་འགོ་བཙུགས་ཏེ་ད་རེས་ཅ་སྒོགཔ་འདི་ཏེ་མི་སེར་སོ་ནམ་པ་ཚུ་གི་འོང་འབབ་ཀྱི་དོན་ལུ་དངུལ་ཐོག་ཅིག་ལུ་འགྱུར་ཏེ་འདུག། ད་རེས་ནངས་པ་རྡོ་གོ་རམ་གཡུས་ཁའི་མི་སེར་ཚུ་ཅ་སྒོགཔ་གཡུག་པའི་བསྒང་ར་འདུག། ཏེ་ཨ་རྟག་འབད་བ་ཅིན་མི་ཚུ་གིས་ཅ་སྒོགཔ་འདི་རང་བཟའ་ནི་གི་དོན་ལུ་ལཱ་འབད་དོ་ཡོད་རུང་ད་རེས་མི་སེར་ཚུ་གིས་གནམ་དགུན་ཡང་ཚོང་འབྲེལ་གྱི་དོན་ལས་ཅ་སྒོགཔ་གི་ལཱ་འབད་དེ་ལོ་དྲུག་དེ་ཅིག་ལང་དོ་ཡོདཔ་ཨིན་མས། ཅ་སྒོགཔ་གི་ལཱ་འདི་ཡང་རྒེད་འོག་འདི་ནང་གི་སོ་ནམ་གྱི་ལཱ་འབད་མི་100ལྷགཔ་ཅིག་ཡོདཔ་ད་ཅ་སྒོགཔ་གི་ལཱ་འདི་འབད་དེ་ལོ་རེ་ནང་ལུ་འོང་འབབ་དངུལ་ཀྲམ་50000ལས་འབུམ་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་སླབ་མི་ནང་གཞན་མི་ལོ་ཐོག་ཚུ་དང་ཕྱདཔ་ད་ཅ་སྒོགཔ་འདི་རི་དྭགས་སེམས་ཅན་ཚུ་ལས་སྲུང་མ་དགོ་པའི་ཁར་འོང་འབབ་ཡང་ལེགས་ཤོམ་བཟོ་ཚུགས་པས་ཟེར་བཤད་ཅི། ཡང་ཐེན་ཟུང་ཐེན་དང་ན་ཧིང་ང་གིས་ཅ་སྒོགཔ་ཀེ་ཇི་700དེ་ཅིག་བསྡུ་ཚུགས་ཏེ་ཡོདཔ་ད་ད་རུང་དུས་ཅི་ཡང་ན་ཧིང་དང་ཕྱདཔ་ད་མང་སུ་བསྡུ་ཚུགས་པའི་རེ་བ་ཡོད། ན་ཧིང་ཅ་སྒོགཔ་བཙོང་སྟེ་འོང་འབབ་དངུལ་ཀྲམ་70000དེ་ཅིག་བཟོ་ཚུགས་ཅི། ད་ནོང་པ་ལ་བདུན་ཅུ་ཟག་པ་ད་ནོང་པ་ལ། ཇིང་གི་ཨ་ནི་ཤོ་3 ཡརསི་དེ་བ་ལ་ད་རིས་ཨ་ལ་ཀམ། ང་གིས་ཅ་སྒོགཔ་གི་ལཱ་རྒྱ་སྦོམ་སྦེ་འབད་དེ་ལོ་3ལང་སོ་ཡི། ཏེ་དུས་ཅི་ཐོན་ཤུགས་ལེགས་ཤོམ་ཡོདཔ་ལས་འོང་འབབ་ཡང་མང་སུ་བཟོ་ཚུགས་པའི་རེ་བ་བསྐྱེད་དོ། ང་གིས་ལོ་རེ་ནང་ལུ་ཅ་སྒོགཔ་བཙོང་སྟེ་འོང་འབབ་དངུལ་ཀྲམ་50000དེ་ཅིག་བཟོ་སྟེ་དེ་ནང་ལས་ཨ་ལུ་དང་ཁྱིམ་ནང་གི་འགྲོ་སོང་དང་ལྷག་ཐོན་མི་ཚུ་དངུལ་ཁང་ནང་བཙུགས་དོ། ཨ་ནི་ནི་སེ་བིང་ཏིག་ཏར་ཕི་ཏེ་རེ་ཤ། ད་རིས་ཀ་ཐོན་ཤུགས་ཨ་ནི་ལ་ཨོ་མ་ད་ཨུ་ཐུ། དུས་ཅི་ཅ་སྒོགཔ་གི་ཐོན་ཤུགས་འདི་ལེགས་ཤོམ་ཡོདཔ་བཟུམ་ཅིག་འདུག། ཁྱིམ་ཚང་ཚུ་གིས་ཡང་དེ་སྦེ་ར་སླབ་ཨིན་མས། ཨིན་རུང་འཕྲལ་འཕྲལ་རུལ་འགྱོ་དོ་ཡོདཔ་ལས་ད་ལྟོ་སླབ་མི་ཤེས་པས། ནམ་ནིང་ཞིམ་རུང་ཨེག་པ་ཨོམ་ཅང་བར་ཀའི་མེདཔ་འགྱོ་ཅ་ནི་ཨུ་ནི་ཨ་ནི་ལ་ཧང་ཀེན་ཆུ་དུམ། ཏེ་ན་ཧིང་མི་སེར་ཚུ་གིས་ཅ་སྒོགཔ་འདི་ས་ཆ་ཨེ་ཀར་15དེ་ཅིག་ནང་ལུ་ལཱ་འབད་དེ་ཅ་སྒོགཔ་སྣུམ་འཁོར་ཊརཀ་གསུམ་དེ་ཅིག་གི་དོ་བཏོན་ནུག། ཅ་སྒོགཔ་ཚུ་ཡང་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་རྒེད་འོག་ནང་ཅ་སྒོགཔ་གི་ལཱ་འདི་རྒྱ་སྦོམ་སྦེ་འབད་ཚུགས་པའི་འོས་འབབ་ཡོདཔ་ལས་ཁོང་གི་ཁ་ཐུག་ལས་ཞིང་ཆུ་བཏོན་ནི་དང་ཅ་སྒོགཔ་སྐམ་ནི་གི་འཕྲུལ་ཆས་དེ་བཟུམ་སྦེ་ཚོང་འབྲེལ་གྱི་ཐད་ཁར་ཡང་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ནུབ་དང་བྱང་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དེ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་དྲོ་པ་སྤྱི་ཚེས་9ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 1770559དང་ 17988046 77637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐེངས་གཉིས་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་གནས་ཚུལ་འདི་ཚུ་འབད་བ་ཅིན་ཏེ་ག་ཏེ་ལས་འགོ་བཙུགས་ཀྱི་ས་གོ་ཏེ་མཐུན་རྐྱེན་གྱི་ཐད་ཁ་ལས་འབད་དེ་འབད་ས་ཅིག་རུང་ཏེ་ད་འཇམ་ཏོང་ཏོ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདྲཝ་མ་འདྲཝ་གི་གནས་ཚུལ་ཏེ་གནས་ཚུལ་ལེགས་ཉེས་ཀྱི་ཁྱད་པར་ལུ་མ་བལྟ་བར་ཏེ་ག་ར་ཏེ་ག་ཏེ་ལས་ཐོབ་ཚུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ཁག་ཆེ་བ་ར་ཏེ་གནས་ཚུལ་འདི་ཚུ་རྫུན་པ་ཨིན་ན་ངོ་མ་ཨིན་ན་ཏེ་འདི་ཚུ་དབྱེ་བ་དཔྱད་ནི་གི་ཏེ་དུས་ཚོད་འདི་ཏེ་ནཱ་ཏེ་ར་རན་ཆི་ནུག་ཟེར། ཏེ་ག་ར་གིས་མ་མཁྱེན་མི་འཕྲལ་ཁམས་ཅིག་ཁར་ལུ་ཏེ་འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ང་བཅས་ར་ སྤྱི་ཚོགས་ཀྱི་འཐུས་མི་ཏེ་དེ་བཟུམ་སྦེ་གཞུང་གཡོགཔ་རྐྱབ་མི་དང་བརྡ་བརྒྱུདཔ་འདི་ཚུ་ལུ་ཏེ་ཁོང་རའི་ཁ་ཐུག་ལས་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་སྟེ་གི་སྦེ་འདུག། ཏེ་ཨ་ནི་ཚུ་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་ད་རིས་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་རའི་སྐུ་མགྲོན་གྱི་ངོ་སྤྲོད་ཕུལ་བ་ཅིན་ཏེ་དང་པ་ར་ཏེ་འབྲུག་བརྡ་བརྒྱུདཔ་མཐུན་ཚོགས་ནང་ལུ་ཏེ་ཕྱག་ལཱ་གནང་མི་ལས་རིམ་འགོ་དཔོན་ཏེ་སངས་རྒྱས་ཆོས་སྒྲོན་སངས་རྒྱས་མཆོག་གིས་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་བཀོད་ཁྱབ་གཙོ་འཛིན་འགོ་དཔོན་ནི་ཏེ་ཁོ་ར་དངུལ་ནོར་ཟེར་མི་གི་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་ཏེ་ཕུརཔ་རྡོ་རྗེ་ཡོད་ཟེར་ཞུ་ནི་ཨིན་ལགས། ནཱ་གཉིས་ཆ་ར་ལུ་ད་རིས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ལགས། ད་དང་པ་ར་ད་དྲི་བ་འདི་ནཱ་ལས་སྦེ་ཞུ་ད་གེ། ད་འབྲུག་བརྡ་བརྒྱུད་ཏེ་མཐུན་ཚོགས་ཀྱི་ཁ་ཐུག་ལས་ཏེ་ད་རེས་དེ་བཟུམ་མའི་གི་ཏེ་སྦྱོང་བརྡར་བྱིན་པ་གིས་མ་ཚད་ཏེ་ལམ་སྟོན་གྱི་དཔེ་དེབ་ཅིག་ཏེ་པར་སྐྲུན་འབད་དེ་གི་སྦེ་འདུག། ཏེ་ཨ་ནི་གཙོ་བོ་ར་ལམ་སྟོན་གྱི་དཔེ་དེབ་འདི་ནང་འབད་བ་ཅིན་ཏེ་ག་ཅི་གི་སྐོར་ལས་ཚུད་དེ་གི་སྦེ་ཡོདཔ་ཨིན་ན། དེ་གི་བཅུད་ངོ་མ་འདི་ཏེ་ག་ཅི་ཨིན་ན་ཨ་ནི་ཅིག་གུ་ལས་འགོ་བཙུགས་གནང་ཟེར། སྐུ་གཟུགས་བཟང་པོ་ལགས། ང་བཅས་འབྲུག་བརྡ་བརྒྱུད་མཐུན་ཚོགས་ཀྱི་ད་ཨ་ནི་ལམ་སྟོན་གྱི་དེབ་འདི་རྩོམ་མི་འདི་གནད་དོན་ངོ་མ་ར་སྨོ་ལགས། ད་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ལགས་གནས་ཚུལ་འདྲ་མ་འདྲཝ་ལེ་ཤ་ད་ཨ་ནི་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་བཀྲམ་སྤེལ་འབད་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་སེར་ཚུ་གིས་ལགས་འདི་གནས་ཚུལ་ངོ་མ་ཨིན་ན་རྫུན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་ཨ་ནི་ནད་ཡམས་འདི་ཐོན་ཞིནམ་ལས་ཚུར་ད་ང་བཅས་ཀྱིས་ད་དེ་བཟུམ་མའི་གི་ལམ་སྟོན་གྱི་ཀི་དེབ་འདི་ཁག་ཆེ་ཟེར་མནོ་སྟེ་གི་སྦེ་ལགས། ཏེ་ཨ་ནི་ཀི་དེབ་འདི་བརྩམས་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཀི་དེབ་འདི་བརྩམས་ཞིནམ་ལས་འདི་དང་རིགས་བསྒྲེས་ཏེ་གི་སྦེ་སྦྱོང་བརྡར་ད་དང་པ་ར་བརྡ་བརྒྱུདཔ་ཚུ་ལུ་ལགས། དེ་ལས་སྦེ་CSOs ད་མེན་སྨོ་ལགས། མི་སྡེ་བརྡ་བརྒྱུད་མཐུན་ཚོགས་ལུ། དེ་ལས་ད་ང་བཅས་ར་MPs དང་government officials ཟེར་ཁོང་འདི་ཚུ་ལས་ཨ་ནི་བརྡ་བརྒྱུད་ཀྱི་ག་ཅི་སླབ་ག། སྦྱོང་བརྡར་བྱིན་སྨོ། སྦྱོང་བརྡར་བྱིན་ཟེར་ཞུ་ནི་ལགས། ལགས། ད་གཙོ་བོ་ར་ཨ་ནི་ཁ་ལུ་ད་གནད་དོན་ལེ་ཤ་ཡོད་པའི་གི་ནང་ལས་བཅུད་ངོ་མ་འདི་ར་ཏེ་ག་ཅི་གི་སྐོར་ལས་ཡོད་ལགས་ཨ་ནི། ཏེ་ཨ་ནི་ཀི་དེབ་འདི་ནང་ལུ་སྨོ་ལགས་མི་གིས་ད་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་misinformation, disinformation, malinformation ཟེར་འདུག་པ་ལགས། ད་fake news ཟེར་སྨོ་ལགས། ག་ར་གིས་fake news སླབ་ད་disinformation, fake news ག་ར་གཅིག་སྦེ་མནོཝ་མས་པ་ལགས། ད་ནང་ན་ལུ་དབྱེ་བ་ཕྱེ་སྟེ་བལྟ་བ་ཅིན་ད་disinformation སླབ་མི་གི་ཁུངས་ག་དེ་སྦེ་ཨིན་ན་སྨོ་ལགས། འདི་disinformation ཟེར་མི་འདི་ག་བཟུམ་ཅིག་ཨིན་ན། misinformation སླབ་མི་འདི་ག་བཟུམ་ཅིག་ཨིན་ན། ཏེ་malinformation ག་དེ་སྦེ་ཨིན་ན་ག་ར་ནང་ལུ་རིམ་པ་བཞིན་དུ་སྦེ་བཤད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་ལུ་ད་ང་བཅས་ར་འབྲུག་ལུ་འབད་བ་ཅིན་གནས་ཚུལ་རྫུན་པ་འདི་ཚུ་ཏེ་ག་ཅི་ལས་བརྟེན་ཏེ་གི་སྦེ་ག་དེ་སྦེ་ཐོན་དོ་ག་ཟེར། ཏེ་དེ་བཟུམ་སྦེ་ཏེ་གནས་ཚུལ་རྫུན་པ་འདི་ཚུ་ཐོན་སྦེ་འབདཝ་ད་ལུ་དེ་གི་ཉེན་ཁ་དང་ཏེ་གནོད་པ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། དང་པ་ར་ཨ་ནི་ཉིན་ཆ་རོགས་ཀྱིས་ད་ལྟོ་ཞུ་དོ་བཟུམ་སྦེ་ལགས། ཨ་ནི་fake news འདི་ལུ་ཧམ་པ་མ་འདྲཝ་གསུམ་སྦེ་ཨ་ནི་དབྱེ་བ་ཕྱེ་སྟེ་འདུག་པ་ལགས། གཅིག་འདི་misinformation ཟེར། གཅིག་disinformation། གཅིག་malinformation ཟེར་སྨོ་ལགས། ད་ཁྱད་པར་འདི་ག་དེ་སྦེ་འདུག་ཟེར་བ་ཅིན་ཨ་ནི་ད་misinformation ཟེར་མི་འདི་ང་བཅས་བློ་འགྱུར་ར་དོན་དག་བཟོ་སླབ་ནི་ཡོད་པ་ལགས། ཁྲིད་སྐབས་ཏེ་ཨིན་ནི་འདི་ཤོབ་སྦེ་ཏེ་དེ་འབདཝ་ད་ལུ་འགྱུར་ར་ས་ཅིག་སྦེ་བཟོ་ཕར་ལུ་འདི་ལུ་གནོད་པ་ཡང་མེད་པས་སྨོ་ལགས། དཔེ་འབད་བ་ཅིན་ཏེ་ད་ངེའི་ཆ་རོགས་འདི་ཕྱན་ཟེར་ཅིག་ཡོད་ཟེར་བ་ཅིན་སྨོ་ལགས། ཡང་ཨའུ་ཟེར་ཅིག་ཡོད་ཟེར་ལགས། ཨ་ཁེ་ཅིག་ཡོད་ཟེར་ལགས། འབད་ད་བ་ཅིན་ཨ་ནི་འདི་འགྱུར་ར་དོན་དག་བཟོ་སྦེ་སླབ་མི་འདི་གིས་ཨིན་ནི་འདི་ཤོབ་མས་པ་ལགས། ཨ་ནི་ལུ་misinformation ཟེར་མས་ལགས། ད་ཨ་ནི་འདི་ལུ་འདི་ད་ཨིན་ནི་འདི་ཨ་ནི་ཨིན་ནི་འདི་ཤོབ་མས། ཨིན་ཏེ་འབད་དེ་འབད་རུང་ཨ་ནི་ལུ་ཨ་ནི་ཉེན་ཁ་གང་མིན་འདུག་པ་ལགས། ཏེ་འདི་ཚུ་ལུ་འདི་ད་ཉེན་ཁ་ཆེཝ་འདི་ག་ཅི་ཨིན་ན་འདུག་ཟེར་བ་ཅིན་disinformation དང་malinformation འདི་གུ་འདུག་པ་ལགས། ད་disinformation ཟེར་མི་འདི་ཤོབ་ཏེ་དེ་འབདཝ་ད་རང་ཨ་ནི་ཁེབ་ས་ཅིག་ཐོབ་ནི་དོན་ལས་ཤོབ་རྐྱབ་ནི་ཡོད་པ་ལགས། དཔེ་འབད་བ་ཅིན་ངེའི་ཆ་རོགས་འདི་ཨ་ནི་ག་ཅི་ལོ་ད་ནཱ་སང་ཕོད་ང་བཅས་ཨ་ནི་བཙག་འཐུ་འབད་ནི་འབད་དོ་སྨོ་ལགས། ཨ་ནི་འབད་འབདཝ་ད་འཐུས་མི་གཉིས་ཐོན་སྦེ་སྦེ་འཐུས་མི་གཅིག་གིས་པ་ངེའི་ཨ་ནི་ག་ཅི་ལོ་ངེའི་བྱམས་ཆེ་འདི་ཨ་ཁེ་ཅིག་ཨིན། ཁོ་ལུ་ཚོགས་རྒྱན་བཙུགས་མ་ད་ཟེར་སླབ་ད་བ་ཅིན་ཨ་ནི་འདི་ནང་ལུ་ཨིན་ནི་ཤོབ་མས། ཏེ་ཤོབ་ཨིནམ་གིས་མ་དོ་ཁོ་ཁེབ་ས་ཅིག་དོན་ལུ་ཤོབ་རྐྱབ་མས་པ་ལགས། ཨ་ནི་འདི་ལུ་disinformation ཟེར་གཅིག་ལགས། ཏེ་དེ་ལས་malinformation ཟེར་མི་འདི་ད་ཨ་ནི་ག་ཅི་ལོ་disinformation གུ་མི་ཨ་ནི་group ཅིག་ལུ་སྦེ་ལགས། མི་སྡེ་ཚན་ཅིག་ལུ་སྦེ་ཤོབ་རྐྱབ། ཁོང་གི་སྐོར་ལས་ཤོབ་རྐྱབ་སྨོ་ལགས། དཔེ་འབད་བ་ཅིན་གཡུས་ཅིག་གི་མི་ག་ར་དུག་བཏང་མི་ཨིན་ལོ་ཟེར། ཨ་ནི་བཟུམ་སྦེ་སྦེ་དང་ཕུ་ང་བཅས་ནཱ་ལས་ཕར་གསུང་ལེ་ཤ་འདུག་པ་ཏེ་སྨོ་ལགས། ཨ་ནི་བཟུམ་གྱི་གསུང་འདི་ཚུ་ལུ་malinformation ཟེར་མས་པ་ལགས། ད་ཨ་ནི་malinformation ཟེར་མི་འདི་ཉེན་ཁ་གནམ་མེད་ས་མེད་ཆེཝ་སྦེ་འདུག་པ་ལགས། ག་ཅི་སྨོ་ཟེར་བ་ཅིན་རུང་ཕར་མི་འདི་ལུ་གནོད་པ་སྦོམ་སྦེ་བཀལ་ཚུགས་པའི་གི་ཨ་ནི་ཉེན་ཁ་ཅིག་འདུག་ལགས། སོ་ཨ་ནི་སྦེ་སྦེ་སྡོདཔ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ཨ་ནི་གནས་ཚུལ་རྫུན་པ་འདི་ཚུ་ག་ཏེ་ལས་ར་བྱུངམ་མས་ཟེར་བ་ཅིན་ཨ་ནི་ཧམ་པ་མ་འདྲཝ་མ་འདྲཝ་འདུག་ལགས། ལ་ལུ་འདི་ཨ་ནི་སྦེ་འགྱུར་ར་དོན་དག་བཟོ་སྦེ་སྦེ་སླབ་མི་འདུག་པ་ལགས། ཨ་ནི་འདི་ཚུ་ང་བཅས་ཨ་ནི་ང་ཡང་ཨ་ནི་མཇལཝ་ད་ཅིག་ཁར་ལུ་2021ནང་ལས་ཨ་ནི་ང་བཅས་ནད་ཡམས་ཀྱི་ཨ་ནི་ལོག་ཌའུན་འདི་ཚུ་འོང་ནི་འགོ་བཙུགས་སྨོ་ལགས། ཨ་ནི་འདི་ཚུ་འགོ་བཙུགསཔ་ཅིག་ གནས་ཚུལ་རྫུན་མ་ལེ་ཤ་ཐོན་སྦེ་ཨ་ནཱ་ལས་ང་བཅས་ཆ་རོགས་འབད་འབད་འབད་འགོ་བཙུགས་བཙུགསཔ་ཨིན་པས་ལགས། ཨ་ནི་སྦེ་འབདཝ་ད་ང་བཅས་ག་དེ་སྦེ་ཨ་ནི་མཐོངམ་མས་ཟེར་བ་ཅིན་གནས་ཚུལ་རྫུན་མ་ལ་ལུ་གནམ་མེད་ས་མེད་འགྱུར་ར་སོ་འདུག་ལགས། དཔེ་འབད་བ་ཅིན་ཨ་ནི་ནད་ཡམས་འདི་འགོ་བཙུགས་ཕྱེད་ཀ་ལུ་གསུང་ཅིག་འདི་ཡོད་པས་ལགས། ཨ་ནི་དགོཔ་ཅིག་ཕྱེད་ཀ་སྦེ་བཏོག་སྦེ་སྦེ་རང་གི་ཧང་གུ་བཞག་སྦེ་སྦེ་བཞག་ཉལ་བ་ཅིན་ཀོ་བིཌ་ཀྱིས་མ་པ་ལས་ར་གནོད་མི་ཚུགས་ཟེར་མས། ཨ་ནི་བཟུམ་འདི་འདི་ཉེན་ཁ་ག་ནི་ཡང་ཆེཝ་མིན་ནུག་པ་ལགས། ཏེ་དེ་འབདཝ་ད་ལུ་ཐད་རི་ཁབ་ག་དེ་སྦེ་འོངམ་མས་ཟེར་བ་ཅིན་ཨ་ནི་སྨན་མར་ཁུ་འདི་ཚུ་འཐུང་ད་པ་ཅིན་ཀོ་བིཌ་ཀྱིས་ཨ་ནི་གཟུགས་ཁ་ལུ་གནོད་མི་ཚུགས་ཟེར་མི་ཨ་ནི་བཟུམ་འདི་ཚུ་འདྲོག་སི་འདུག་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་མ་ག་ཏེ་ལས་འོངམ་མས་ཟེར་བ་ཅིན་ང་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་བཞི་འདུག་ལགས། ཨ་ནི་འབྱུང་ཁུངས་འདི་ཨ་ནི་བྱུང་ས་བཞི་འདུག། དང་པམ་འདི་གཅིག་འདི་ང་བཅས་ཨ་ནི་གཞུང་དང་ཨ་ནི་མི་ཨ་ནི་གོ་ས་ཡོད་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འོངམ་མས་ཟེར་བ་ཅིན་ཁོང་གི་སེམས་ཁ་ལས་འདི་ཨ་ནི་སྦེ་ང་བཅས་གནས་ཚུལ་རྫུན་མ་སྦེ་བཏང་གེ་ཟེར་མནོ་སྦེ་མི་བཏང་མས་པ་ལགས། ཏེ་དེ་འབདཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དཔེ་འབད་བ་ཅིན་ན་ཧིང་གཞེས་ང་བཅས་ད་ལོ་གཉིས་དེ་ཅིག་དུས་སྦེ་འབདཝ་ད་ལུ་ཐད་རི་ཁབ་ར་ལོག་ཌའུན་འོང་དོ་ཟེར་སྨོ་ལགས། ལོག་ཌའུན་འོང་དོ་ཟེརཝ་ད་ར་ང་བཅས་ག་ཅི་ལོ་ཚོང་ཁང་ནང་ལས་ཕར་འགྱོ་ཅ་ལ་འདི་ཚུ་གནམ་མེད་ས་མེད་ཉོ་ད་ཡི་པ་ཏེ་ལགས། ད་ཨ་ནི་ནང་ལུ་ག་དེ་སྦེ་མས་ཟེར་བ་ཅིན་མི་འདི་ཚུ་གིས་གོཝ་མས་པ་ལགས། ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར། ཏེ་ད་ཨ་ནི་ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར་གོ་སྦེ་སྦེ་སྡོད་སྡོད་པ་ར་གཞུང་འདི་ཚུ་གཞུང་ནང་ལས་ཡོད་ག་མེད་ག་ཅིག་སྒྲིང་སྒྲིང་སྦེ་གསུང་མ་ཚུགས་ནི་འདི་གིས་མི་འདི་ཚུ་གིས་ཏེ་ད་ཨིནམ་སྦེ་མནོ་སྡོདཔ་མས་པ་ལགས། ཨ་ནི་ལོག་ཌའུན་འོང་དོ་ཟེར་མི་གི་ཨ་ནི་གནས་ཚུལ་འདི་རྫུན་མ་མས་པ་ལགས། ཨིན་ནི་འདི་ཏེ་དེ་འབདཝ་ད་ཨ་ནི་བྱུང་ཚུལ་འདི་གཞུང་གིས་ག་ནི་ཡང་མ་སླབ་ནི་འདི་མས་པ་ལགས། ཨ་ནི་འདི་ང་བཅས་ཨིང་ལིཤ་ནང་འབདཝ་ད་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་སླབ་ཡོད་པ་ལགས། སོ་ནི་ཕར་སླབ་དགོ་མི་གི་གནས་ཚུལ་ཡོད་མི་འདི་ཚུ་གིས་ཁོང་སླབ་དགོ་མི་འདི་ཚུ་སླབ་མ་ཚུགསཔ་ད་ལུ་ང་བཅས་མི་སེར་འདི་ཚུ་གིས་ཏེ་སེམས་བག་ཡངས་ཐལ་སྨོ་ལགས། གནས་ཚུལ་ག་ཐོབ་རང་གི་སེམས་ཁར་བཟོ་སྦེ་སྦེ་བྱུང་མི་འདི་ལུ་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་ལགས། བྱུང་ཁུངས་གཅིག་ཨ་ནི་ཡོད་ལགས། ཏེ་གཅིག་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ང་བཅས་ཨ་ནི་བརྡ་བརྒྱུད་དང་ག་ཅི་ལོ་རི་པོར་ཊརསི་ཇར་ནལ་ལིསཊ་འདི་ཚུ་མི་ཌི་ཡ་ཧའུ་སེསི་གིས་ཨ་ནི་གི་ཐད་རི་ཁབ་གནས་ཚུལ་རྫུན་མ་ཨ་ནི་སྦེ་ཐོན་ཡོད་པ་ལགས། སོ་ཤལ་མི་ཌི་ཡ་དང་གཅིག་ཁར་ལཱ་འབད་འབད་ལྟཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དང་པ་འདི་ང་བཅས་འདི་ཚུ་གིས་ཕར་གྱི་གནས་ཚུལ་འདི་རང་གིས་གོཝ་ཅིག་སྨོ་ལགས། ཝ་གནས་ཚུལ་འདི་ང་མནོ་མི་ཅིག་ཨིན་པས་ཟེར་མནོ་སྦེ་སྦེ་བདེན་རྫུན་བལྟ་ར་མི་བལྟ་ཡ་པ་ལགས། ཏེ་དེ་ལས་ཤེར་འབད་བཏང་སྨོ་ལགས། ཏེ་ཤེར་འབད་འབད་བཏང་མི་ག་ལས་ད་ང་ཤེར་འབད་བཏང་ད་པ་ཅིན་ངེའི་ཆ་རོགས་འདི་ཚུ་གིས་ཝ་ངེའི་ཆ་རོགས་ཕུརཔ་རྡོ་རྗེ་ཤེར་འབད་ད་ནུག། ཁོ་བདེན་རྫུན་རིག་ཚུགས་མི་མི་ཅིག་ཨིན་ཟེར་སྨོ་ལགས། ཆ་བཞག་ཚུགསཔ་ཅིག་ཨིན་ཟེར། ཁོ་སླབ་མི་འདི་བདེན་པ་འོང་ཟེར་མནོ་སྦེ་སྦེ་ངེའི་ཆ་རོགས་འདི་ཚུ་གིས་ད་གནས་ཚུལ་རྫུན་མ་འདི་ང་སླབ་འདི་ཁོང་གིས་བདེན་རྫུན་རིག་སྡོད་ཡོད་པ་ལགས། ཨ་ནི་ཅིག་འདུག་ལགས། བྱུང་ཁུངས་གསུམ་པ་འདི། ད་མཇུག་མཇུག་ར་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་འབད་འབད་སྡོད་པའི་སྒང་ལས་ཨ་ནི་ཨིང་ལིཤ་ནང་འབད་བ་ཅིན་ཀོག་ནི་ཊིབ་བའི་ཡ་སིས་ཟེར་འདུག་པ་ལགས། ཨ་ནི་ཀོག་ནི་ཊིབ་བའི་ཡ་སིས་ལེ་ཤ་ཡོད་པས། ཨ་ནི་གིས་བྱུངམ་མས་ལགས། དཔེ་འབད་བ་ཅིན་དང་པམ་འདི་ཀོན་ཕོར་མེ་ཤཱན་བའི་ཡས་ཟེར་མི་འདི་ལགས། ཏེ་ད་ང་མནོ་སྡོདཔ་མས་སྨོ་ལགས། ཨ་ནི་མི་འདི་ལྟས་ངན་ཅིག་ཨིན་ཟེར་མནོ་སྦེ་སྡོད་སྡོད་པ་ར་རོགས་ཏེ་ཨ་ནི་མི་འདི་གིས་ང་བཅས་གདོང་ཁ་ལུ་ལཱ་ལེགས་ཤོམ་བརྒྱ་ལྷགཔ་སྦེ་འབད་ད་ར་མ་མཐོངམ་སྡོད་འོང་མས་ལགས། ཏེ་དེ་འབདཝ་ད་ལུ་རྫུན་མ་ཅིག་འབདཝ་ཅིན་ཏེ་ངེའི་སེམས་ཁར་ཨ་ཨིན་ཟེར་ཁོ་ཏེ་གནམ་མེད་ས་མེད་མི་ལྟས་ངན་ཨིན་ཟེར་ཨ་ནི་མནོ་སྦེ་སྡོད་མི་འདི་ཨ་ནི་གིས་གནས་ཚུལ་རྫུན་མ་འོངམ་མས་ལགས། གནས་ཚུལ་རྫུན་མ་འདི་ཚུ་ད་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་དགོཔ་འདུག་ཟེར། ད་ད་ལྟོ་འབད་བ་ཅིན་ཏེ་གནས་ཚུལ་ག་ཏེ་ལས་ཐོབ་པས་པ་སྨོ་ལགས། ད་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཝི་ཅེཊ་གུ་རུབ་འདི་ཚུ་ནང་ལས་ཕར་ཡང་ཏེ་བློ་སླབ་མི་ཏེ་ལེ་ཤ་སྦེ་ཐོན་མི་ག་ལས་མི་རེ་རེ་རེ་སླབ་ད་འགྱོ་འོང་ལགས། ཏེ་ཨ་ནི་འདི་ཚུ་ཏེ་བཀག་དགོ་པ་ཅིན་ཏེ་ཐབས་ལམ་ག་ཅི་འདུག་ཟེར། ཞིབ་འཚོལ་ཅིག་ནང་ལས་འབད་བ་ཅིན་སྨོ་ལགས། བརྒྱ་ཆ་90་དེ་ཅིག་གིས་མི་འདི་ཚུ་གིས་ད་བརྒྱུད་འཕྲིན་མོ་བཱའིལ་འདི་ལག་ལེན་འཐབ་དོ་ཟེར་འདུག་ལགས། ཏེ་ཨ་ནི་མོ་བཱའིལ་ད་བརྒྱུད་འཕྲིན་མོ་བཱའིལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ད་གནས་ཚུལ་འདྲཝ་མ་འདྲཝ་ག་དེ་སྦེ་ད་ཨ་ནི་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་སྨོ་ལགས། ཨ་ནི་འབདཝ་ད་ལུ་ད་ཁོང་གིས་ཨིན་ན་མེན་ན་གནས་ཚུལ་རྫུན་མ་ཨིན་ན་བདེན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་གཅིག་འདི་ག་ཅི་འབད་དགོཔ་འདུག་ཟེར་སླབ་པ་ཅིན་ཁོང་ལུ་གོ་བ་བརྡ་སྤྲོད་འབད་དགོཔ་འདུག་ལགས། གནས་ཚུལ་རྫུན་མ་ག་ཅི་ཨིན་ན་སྨོ་ལགས། གནས་ཚུལ་བདེན་པ་ག་ཅི་ཨིན་ན། ད་ང་བཅས་ཀྱིས་གནས་ཚུལ་འདི་མཐོངམ་ད་ལུ་སྨོ་ལགས། མི་སྡེ་བརྡ་བརྒྱུད་ནང་ཕེསི་བུཀ་དང་ཕེསི་བུཀ་དེ་ལས་ཝི་ཅེཊ་ཝཊས་ཨེཔ་འདི་ཚུ་ནང་ལུ་གནས་ཚུལ་མཐོང་སྦེ་འབདཝ་ད་ལུ་ད་ཕྲང་ཕྲང་ས་ད་རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ད་ཤེར་ཟེར་སྨོ་ལགས། ཕར་དང་ཚུར་སྤེལ་ནི་མེན་པར་འདི་ཨིན་ན་མེན་ན་བརྟག་དཔྱད་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་མ་འབད་གི་ཧེ་མ་མི་སེར་འདི་ཚུ་ལུ་ད་གོ་བ་བརྡ་སྤྲོད་འབད་དགོཔ་འདུག་ལགས། ཁོང་གིས་ཤེས་དགོཔ་ཅིག་འདུག་པ་ལགས། ད་ང་གིས་འདི་གནས་ཚུལ་ཨ་ནི་བཟུམ་ཅིག་ང་གིས་སོ་སོ་ལུ་བཀྲམ་སྤེལ་འབད་འབད་བ་ཅིན་དེ་གིས་གནོད་པ་དང་ཕན་པ་ག་ཅི་འདུག་ག་སྨོ་ལགས། ཏེ་གནས་ཚུལ་རྫུན་མ་སྤེལ་བ་ཅིན་ང་བཅས་ཀྱིས་འདི་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཡོད་ཟེར་འདུག་སྨོ་ལགས། འདི་མི་མང་ཤོས་ཅིག་གིས་ར་མི་ཤེས་པས་མི་མཁྱེན་མས་པ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ཤེས་དགོཔ་ཅིག་ཁག་ཆེ་ཟེར་ཞུ་ནི། དེ་ལས་ད་གནས་ཚུལ་རྫུན་མ་འདི་ཚུ་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཕར་བཀྲམ་སྤེལ་འབད་འབད་འགྱོཝ་ད་ལུ་ད་ བདུན་ཅུ་དེ་ཅིག་ད་ཨ་ནི་དཔེ་ཆ་ཤེས་མི་མས་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁོང་ར་གིས་ལྷབ་ཚུགས་པས་ལགས། གཅིག་འདི། ཏེ་ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་ཨ་ནི་རང་གིས་འབད་ཚུགས་མི་འདི་རང་གིས་འབད་སྨོ་ལགས། རང་གིས་འབད་མ་ཚུགས་མི་འདི་རོགས་ལུ་འབད་བཅུག་པར་ཁྱད་ར་མིན་ནུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་བུ་གིས་འབད་དེ་འབད་རུང་གནས་ཚུལ་བདེན་རྫུན་འདི་ཁྱོད་ར་གིས་བལྟ་མི་ཚུགས་པས་ཟེར་མནོ་སྦེ་སྦེ་ཚ་གྱང་ཅིག་ཡོད་པས་འབད་བ་ཅིན་གནས་ཚུལ་བདེན་རྫུན་འདི་མཐོངམ་ཅིག་ཨིན་ན་མེན་ན་དོགས་པ་ཅིག་ཡོད་མི་འདི་མཐོངམ་ཅིག་ང་བཅས་བཟུམ་ཅིག་ལུ་སྨོ་ལགས། ཡང་རོགས་ཤེས་མི་ཅིག་ལུ་སྐད་བཏང་པ་ཅིན་ཁྱད་ར་མིན་ནུག་པ་ལགས། ཨ་ནི་འདི་ཨིན་ལགས། རང་གིས་འབད་ཚུགས་པ་ཅིན་རང་གིས་འབད་ནི། དེ་མེན་པ་ཅིན་རོགས་ལུ་འབད་བཅུག་ནི་ལགས། ད་ནཱ་ལུ་ད་ང་བཅས་ར་འབྲུག་པའི་གི་ཏེ་གནས་ཚུལ་གྱི་ཏེ་བསྡུ་ལེན་པ་འདི་ཚུ་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་གནས་ཚུལ་ག་ཏེ་ལས་ལེན་དགོ་དེ་འབད་ས་ཅིག་རུང་གནས་ཚུལ་གྱི་ཏེ་ཐོབ་ནི་ནང་ལུ་ལཱ་ཁག་བཏང་ཧིང་ག་དེ་སྦེ་འདུག་ག་ཟེར། འཇམ་ཏོང་ཏོ་སྦེ་ཐོབ་ཚུགས་པས་ག་ཟེར། ད་ལ་ལུ་ཅིག་གིས་ད་ང་བཅས་ར་བརྡ་བརྒྱུདཔ་འདི་ཚུ་ལུ་ཏེ་དབང་ཆ་ཡོད་ཟེར། ཏེ་གནས་ཚུལ་གྱི་ཐོབ་དབང་ཡོད་ཟེར། ཏེ་ཁྲིམས་ནང་ལས་ཕར་ཡང་དེ་སྦེ་ར་ཡོད། ཨིན་དེ་འབད་ས་ཅིག་རུང་ཏེ་ད་དེ་གི་སྐོར་ལས་ཏེ་གནད་དོན་ཅིག་སྐོར་ལས་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ཕར་ཞུ་བར་འགྱོ་བ་ཅིན་ག་ར་གིས་ཏེ་བློ་སླབ་ནི་འདི་ཏེ་སྣང་མེད་རྒྱབ་བཅུག་ཚུགས་ས་ཅིག་ར་ཨ་ནི་སྦེ་འགྱོཝ་ཨིན་པས། དེ་ཚུ་གི་ཐད་ཁར་ལུ་ག་དེ་སྦེ་ར་གཟིགསམ་གོ་ལགས། ད་འདི་གནས་ཚུལ་བསྡུ་ལེན་པ་ཚུ་གིས་སྨོ་ལགས། ད་ང་བཅས་ཁོང་གིས་གནས་ཚུལ་བསྡུ་ལེན་འབད་བར་འགྱོ་འབདཝ་ད་ལ་ལུ་ཅིག་གིས་གནས་ཚུལ་ཐོབ་ཚུགས་པས་ལགས་སྨོ། ཏེ་ལ་ལུ་ཅིག་གིས་འབད་བ་ཅིན་ད་གནས་ཚུལ་ཐོབ་མ་ཚུགས་པའི་དཀའ་ངལ་ད་ལྟོ་ཡང་འདུག་ལགས། ལ་ལུ་གིས་འདི་ཨ་ནི་ནཱ་ཨ་ནི་སྦེ་ནཱ་སྦེ་བཞག་སྦེ་ནངས་པ་ལས་ཨ་ནི་སྦེ་ག་ཅི་ལོ་ཨེ་པོའིནཊ་མེནཊསི་སླབ་མས་སྨོ་ལགས། ཨ་ནི་སྦེ་བཟོ་བཞག། དེ་ལས་ཨ་ནི་སྦེ་གནས་ཚུལ་དྲི་བར་འགྱོ་འབདཝ་ད་མ་ཐོབ་པའི་དཀའ་ངལ་འདུག། ཏེ་ལ་ལུ་ཅིག་གིས་ཏེ་གནས་ཚུལ་ད་ཀི་རི་ཊི་ཀལ་སི་ཊོ་རིསི་སླབ་མས་སྨོ་ལགས། ཨ་ནི་བཟུམ་གྱི་ཐད་ཁར་ལུ་འབད་བ་ཅིན་ཁོང་གིས་ད་ཨིན་ཊར་བིའུ་འདི་ཚུ་སྨོ་ལགས། ཨ་ནི་ཐོབ་ནི་གི་ལཱ་ཁག་འདུག་ཟེར་ཨ་ནི་ཤེར་འབད་ནི་འདུག་ལགས། ལགས། ད་ཨ་ནི་བཟུམ་མའི་དཀའ་ངལ་འདི་ཡོདཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གི་ཡིག་ཚང་གིས་ཏེ་ད་འབྲུག་བརྡ་བརྒྱུད་མཐུན་ཚོགས་ཟེར་སྦེ་འབདཝ་ད་ལུ་ཏེ་བརྡ་བརྒྱུད་ཚུ་ལུ་རྒྱབ་སྐྱོར་བྱིན་ནི་འདི་ཨིན་མས། ཏེ་དེ་ཚུ་གི་ཐད་ཁར་ལུ་ཏེ་ཡིག་ཚང་གི་ཁ་ཐུག་ལས་སེལ་ཐབས་ཀྱི་ཐབས་ལམ་ཅིག་མི་མཐོངམ་ག་ལགས། ད་ང་བཅས་སྨོ་ལགས། མདང་ཞག་ཁམས་ཅིག་ཁར་མས་ལགས། ད་ན་ཧིང་དེ་ཅིག་འོང་ནི་མས། ཨ་ནི་ནང་ལུ་ལགས་ཀྱི་གཞུང་གི་ཡིག་ཚང་ཚུ་གིས་སྨོ་ལགས། ད་བརྡ་བརྒྱུད་ཚུ་ལུ་གནས་ཚུལ་མི་བྱིན་ཟེར་ཨ་ནི་བཟུམ་ཅིག་མ་པ་ཡི་གུ་སྦེ་འདི་ཨ་ནི་སྦེ་ཨོ་ཕི་ཤལ་ལེ་ཊར་སྦེ་འདི་མ་ལྷོད་པ་ལགས། ཨ་ནི་བཟུམ་གྱི་རུ་མརསི་ཟེར་སླབ་མས་ལགས། ཨ་ནི་ཨ་ནི་བཟུམ་ཅིག་གོ་སྟེ་གིས་སྦེ་བརྡ་བརྒྱུད་འདི་ཚུ་ལགས་ཞལ་འཛོམས་ཅིག་ཚོགས་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ག་ཅི་བསྟུན་གྲོས་འབད་ཡི་ཟེར་སླབ་པ་ཅིན་ད་གནས་ཚུལ་ཨ་ནི་གཞུང་གི་ཡིག་ཚང་ཟེར་སླབ་སྦེ་ད་ཨ་ནི་ཁོ་ར་གཅིག་སྦེ་ཨ་ནི་མིན་ནུག་ལགས། ཡིག་ཚང་གཅིག་སྦེ་ང་གིས་མིང་སྦེ་མི་སྟོན་ལགས། ཏེ་ཡིག་ཚང་འདི་ཚུ་ཟེར་ཨ་ནི་སྦེ་སླབ་དེས་པ་ལགས། འདི་ག་ཨ་ནི་སྦེ་ཡིག་ཚང་འདི་ཚུ་གིས་ད་བརྡ་བརྒྱུད་ཚུ་ལུ་གནས་ཚུལ་འདི་ཨ་ནི་སྦེ་མི་བྱིན་ཟེར། ཏེ་ཨ་ནི་ཡོད་ཞིནམ་ལས་ད་ཨ་ནི་ཞལ་འཛོམས་འདི་འབད་འབད་ཞིནམ་ལས་ག་ཅི་འབད་ཡི་ཟེར་སླབ་པ་ཅིན་ད་ག་ར་འཛོམས་ཞིནམ་སྨོ་ལགས། ཨེ་ཌི་ཊརསི་འདི་ཚུ་མས་པ་ལགས། འཛོམས་སྦེ་ང་བཅས་ཀྱིས་ད་ཨ་ནི་གཞུང་ལུ་ཡི་གུ་ཅིག་ཨ་ནི་སྦེ་བཙུགས་ནི་གི་སྦེ་ལགས། ད་ཡི་གུ་ཟེར་སླབ་ཡི་གུ་ཟེར་བཙུགས་ཡི་ལགས། ཡི་གུ་ཅིག་བཙུགས་ཡི། ཏེ་ཡི་གུ་ཟེར་བཙུགསཔ་ད་ལུ་ད་ཕར་ལུ་མཐའམ་ཚུད་དེ་གིས་ཨ་ནི་སྦེ་མེན་པ་སྨོ་ལགས། ད་ཨ་ནི་བཟུམ་ཅིག་མས་ག་དེ་སྦེ་ཨིན་ན་སེལ་ནི་གི་ཅིག་ལགས། ཨ་ནི་བཟུམ་ཅིག་བྲིས་སྦེ་འབདཝ་ད་ལུ་རུང་ད་གཞུང་གི་ཡིག་ཚང་གིས་འབད་རུང་ཁོང་གིས་ད་ལྟོ་ཨ་ནི་སྦེ་ཨོ་ཕི་ཤལ་སྦེ་ལགས་ཨ་ནི་ཡི་གུ་འདི་མ་བཏང་ཟེར་ཨ་ནི་སྦེ་མ་གསུངས་ཟེར་མས་པ་ལགས། ཏེ་དཀའ་ངལ་ལས་མི་ཐོན་ཟེར་ཨིན་པས་ལགས། དེ་འབདཝ་ད་ལུ་ད་རི་ཡ་ལི་ཊི་སླབ་མས་སྨོ་ལགས། ངོ་མ་ནང་འདི་ཏེ་ད་ཨ་ཙི་ཞུ་མི་ཤེས་པས་ལགས། ད་ད་ལྟོ་དཀའ་ངལ་འདི་འབྱུང་འབྱུང་ས་ར་འདུག་ལགས། ད་ཨ་ནི་སེལ་ནི་གི་དོན་ལུ་ཐབས་ལམ་ཟེར་སླབ་རུང་སྨོ་ལགས། ད་ང་བཅས་ཨ་ནི་པོརོ་སེསི་ནང་སྦེ་ཡོད་པ་ལགས། ཏེ་ད་ལྟོ་ང་བཅས་ཀྱིས་ཏན་ཏན་ཅིག་སྦེ་ཨ་ནི་སྦེ་འབད་ནི་ཟེར་སླབ་རུང་དེ་སྦེ་འགྱོ་མི་བཏུབ་པས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་ར་ཡོད་ཟེར་ལགས་ལགས། ད་ག་ཅི་ར་ཨིན་རུང་ཏེ་མགྱོགས་པ་ར་ཏེ་ད་ལམ་ལུགས་འདི་ཚུ་ཡང་ཏེ་ད་ལྟོ་བ་དྲག་སྦེ་ཡར་རྒྱས་འགྱོ་འོང་མནོ་བའི་རེ་བ་ཡོད། ད་ནཱ་ལུ་ཅིག་ལགས་ད་རུང་ད་ཨ་ནི་བཟུམ་སྦེ་གནས་ཚུལ་རྫུན་པ་བཀག་ནི་གི་དོན་ལུ་འབད་བ་ཅིན་ཏེ་གོ་བ་བརྡ་སྤྲོད་རྐྱངམ་ཅིག་མེན་པར་འབད་ཞིནམ་ད་ལུ་ཁྲིམས་ཀྱི་ཐོག་ལས་སྦེ་འབད་ཐངས་ཀྱི་ཐོག་ལས་ད་ཅི་ཞུ་དོ་བཟུམ་སྦེ་ར་ད་མི་སྡེ་བརྡ་བརྒྱུད་འབད་བ་ཅིན་ཨ་ནི་བརྡ་བརྒྱུད་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལུ་ཨེཔ་ཟེར་སླབ་ཨིན་པས། ཏེ་ད་ཝི་ཅེཊ་འབད་བ་ཅིན་ཝི་ཅེཊ་གི་ཁ་ཐུག་ལས་ར་ཏེ་གནས་ཚུལ་འདི་ཚུ་བཀག་ནི་གི་ལམ་ལུགས་ཏེ་ཨ་ནི་ནང་ལུ་བརྩོན་ཤུགས་བསྐྱེད་དགོཔ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ད་ཨ་ནི་ནང་ལུ་འབད་བ་ཅིན་ད་ཅི་ཨ་ནི་ཞུ་དོ་བཟུམ་སྦེ་ལགས། ཨ་ནི་སོ་ཤལ་མི་ཌི་ཡ་ནང་ལུ་སྨོ་ལགས། རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་ཨ་ནི་ང་འབད་དེ་འབད་རུང་འགྲོ་བ་མིའི་དབང་ཆ་སྦེ་ར་བརྩི་བས་ལགས། རང་གི་རང་གི་ལག་པར་སྦེ་སྨོ་ལགས། ཏེ་ད་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཨ་ནི་ཁྲིམས་གནམ་མེད་ས་མེད་ཨ་ནི་ཉེས་བྱ་དང་ཁྲིམས་འདི་ཚུ་བཀལ་སྦེ་མེན་པར་ཨ་ནི་གི་དོན་ལས་དང་པ་དང་པ་འདི་ར་ང་བཅས་གོ་བ་བརྡ་སྤྲོད་སྨོ་ལགས། མི་འདི་ཚུ་ལུ་མི་འདི་ཚུ་གིས་གནས་ཚུལ་རྫུན་པ་འདི་མཐོངམ་ཅིག་རྫུན་པ་ཨིན་མས་ཟེར་ཆ་མ་བཞག་ནི་གི་བློ་འདི་རང་གི་སེམས་ཁ་ལས་ར་འོང་ཚུགསཔ་སྦེ་ཨ་ནི་འདི་ཨིན་ལགས། དང་པ་དང་པ་འདི་ཨ་ནི་རབ་རུབ་སྦེ་འབད་བ་ཅིན་ཨ་ནི་འདི་ཨིན་ལགས། ཏེ་དེ་འབདཝ་ད་ལུ་ཨ་ནི་ད་བམ་དང་དྲིམ་སྦེ་སྟོན་དགོ་པ་ཅིན་གཞུང་གི་ཁ་ཐུག་ལས་ཨ་ནི་ངོ་མ་འདི་ར་འདི་ད་ཨ་ནི་ང་བཅས་བཙག་འཐུ་གི་ལོ་ནང་འགྱོ་ནི་འབད་དོ་སྨོ་ལགས། ཨ་ནི་འབདཝ་ད་བཙག་འཐུ་གི་སྐབས་ལུ་བཙག་འཐུ་གི་ཨི་ལེག་ཤཱན་ཀོ་མི་ཤཱན་འབད་དེ་འབད་རུང་ལགས། ག་ར་ཨིན་དེ་འབད་དེ་འབད་རུང་གཅིག་ཁར་ལཱ་འབད་འབད་ལགས། གནས་ཚུལ་ཨ་ནི་བཙག་འཐུ་གི་སྐོར་ལས་ཡོད་མི་གི་གནས་ཚུལ་འདི་གོཝ་ཅིན་ ང་བཅས་ཀྱི་ཨ་ནི་བྷུ་ཊཱན་ཕེཀཊ་ཅེཀ་འདི་ཚུ་ནང་ལས་ཕར་གནས་ཚུལ་ཨ་ནི་བདེན་རྫུན་འདི་བཏང་ནི་ཡོདཔ་ཅིག་སྦེ་སྨོ་ལགས། ཕེཀཊ་ཅེཀ་འདི་བཏང་ནི་ཡོདཔ་ཅིག་སྦེ། ཏེ་དེ་ལས་ང་བཅས་མི་སྡེ་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་ལགས། ཨ་ནི་ད་མི་སྡེ་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སོ་ཤལ་མི་ཌི་ཡ་ཨིན་རུང་BBS ཀུན་གསལ་ལོ་ག་ར་ཨིན་མི་འདི་ཚུ་གཅིག་ཁར་བསྡོམས་སྦེ་སྦེ་གནས་ཚུལ་རྫུན་པ་ཨ་ནི་བཟུམ་ཅིག་ད་ག་ར་གིས་གོ་གོ་འོང་། ཨ་ནི་འདི་མི་བདེན་པས་ཟེར་ང་བཅས་ཀྱིས་ཨ་ནི་ཞིབ་འཚོལ་འབད་དེ་ཡི་ཟེར། ཨ་ནི་བཟུམ་ཅིག་སྟོན་ཚུགསཔ་ཅིག་འབད་དགོ་ལགས། ད་ཨ་ནི་ཁྲིམས་དང་ཉེས་བྱ་འདི་གཞུང་གི་ཁ་ཐུག་ལས་བཀལ་དགོཔ་མིན་ནུག་པ་ལགས། ངོ་མ་འདི་གཞུང་གི་ཁ་ཐུག་ལས་འབད་དགོཔ་འདི་ང་བཅས་ཨ་ནི་སྒེར་ཨ་ནི་CSOs སྨོ་ལགས། ཏེ་དེ་ལས་ང་བཅས་ཀྱི་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་འཆར་གཞི་ཅིག་བཟོ་དགོཔ་འདི་ཁག་ཆེ་ལགས། གཞུང་གིས་འབད་ཚུགས་ཚུགས་རང་ཅིག་ར་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལཝ་ད་ལུ་ཏེ་དྲི་བ་ཅིག་ལས་ཞུ་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་མཇུག་ར་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ད་ང་བཅས་ར་མགྱོགས་པ་ར་ཏེ་བཙག་འཐུ་གི་ཏེ་འདི་ཚུ་འགོ་འདྲེན་འཐབ་ནི་ཨིན་པས། ཨ་ནི་འབདཝ་ད་ལུ་བཙག་འཐུ་གི་སྐབས་ལུ་འབད་བ་ཅིན་ད་གནས་ཚུལ་འདྲ་མི་འདྲ་ཏེ་ཁྱབ་སྤེལ་འགྱོ་ནི་གི་ཏེ་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་བཙག་འཐུ་གི་སྐབས་ལུ་གནས་ཚུལ་འདི་ཚུ་ལྷག་པའི་སྐབས་ལུ་འགན་ཁུར་ཅིག་ག་ཅི་མཐོངམ་མས་ག་ཟེར། ལགས། ད་བཙག་འཐུ་འདི་རན་འབད་ཞིནམ་ལས་སྨོ་ལགས། ད་མི་སྡེ་བརྡ་བརྒྱུད་ནང་ལས་ཕར་ད་གནས་ཚུལ་འདྲ་མ་འདྲཝ་སྤེལ་ནི་གི་འོས་འབབ་སྦོམ་འདུག་པ་ལགས། འོས་འབབ། ཏེ་ཨ་ནི་ཉེན་ཁ་སྦོམ་འདུག་ལགས། ཨ་ནི་གནས་ཚུལ་རྫུན་མ་འདི་ཚུ་སྤེལ་ནི་གི། ཏེ་ཨ་ནི་གི་སྐབས་ལུ་མི་སེར་འདི་ཚུ་གིས་ག་ཅི་འབད་དགོཔ་ཁག་ཆེ་ཟེར་བ་ཅིན་ད་གནས་ཚུལ་རྫུན་མ་ཨིནམ་འདྲཝ་ཅིག་འབད་བ་ཅིན་སྨོ་ལགས། རོགས་ལུ་ད་ཅི་ཞུ་དོ་བཟུམ་སྦེ་མིས་ཨིན་ཕོར་མེ་ཤཱན་ཟེར་སྨོ་ལགས། རོགས་ལུ་གོ་བ་བརྡ་སྤྲོད་ཆུང་ཆུང་སྦེ་སྤེལ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་དོ་རུང་གནས་ཚུལ་རོགས་ལུ་སྨོ་ལགས། རང་ཁེ་ཕན་ཐོབ་ནི་གི་དོན་ལུ་རོགས་ལུ་གནོད་པ་བཟུམ་ཅིག་མེད་པ་ལགས། ཨ་ནི་འབད་ནི་གི་དོན་ལུ་ཏེ་ད་གནས་ཚུལ་འདྲ་མ་འདྲཝ་འདི་ཚུ་ཡང་དེ་སྦེ་ཝི་ཅེཊ་དང་མི་སྡེ་བརྡ་བརྒྱུད་ཀྱི་པི་ལེཊ་ཕོརམསི་ལུ་མེན་སྨོ་ལགས། སོ་ཤལ་མི་ཌི་ཡ་པི་ལེཊ་ཕོརམསི་ཚུ་ལས་ཕར་ད་ཤེར་དང་རོགས་ལུ་བཀྲམ་སྤེལ་འབད་ནི་འདི་འཛེམ་གནང་ཟེར་ཞུ་ནི། ཏེ་ག་དེམ་ཅིག་སྦེ་ཨ་ནི་གནས་ཚུལ་རྫུན་མ་འདི་ཚུ་ད་མཐོང་སྦེ་ཁོང་གིས་བདེན་རྫུན་བལྟ་མ་ཚུགསཔ་འབད་བ་ཅིན་སྨོ་ལགས། ད་ཨ་ནི་འདི་ཊུལ་ཀིཊ་བཟུམ་ཅིག་ཨིན་པ་ལགས། ཏེ་ད་འདི་ཨ་ནི་འདི་ད་ཡུཐ་སེལ་ཨ་ནི་ན་གཞོན་རྐྱངམ་ཅིག་མེན་ལགས། ཡང་གཞུང་གཡོགཔ་རྐྱངམ་ཅིག་གིས་མེན་པར་ད་མི་སེར་ཆེ་འབྲིང་ཆུང་གསུམ་ག་གིས་འབད་རུང་ཨ་ནི་འདི་ཊུལ་ཀིཊ་བཟུམ་ཅིག་སྦེ་འདི་ལག་ལེན་འཐབ་སྦེ་འབད་བ་ཅིན་ཨ་ནཱ་ལས་ཤེས་ཚུགས་ཟེར་ཞུ་ནི་ལགས། ཏེ་མཇུག་ར་གནས་ཚུལ་རྫུན་མ་ལས་སྤེལ་ནི་འདི་ཨ་ཙི་འཛེམ་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་རེས་ནཱ་ངེ་གི་ཏེ་ནཱ་བྱོན་ཏེ་གིས་སྦེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་བཀག་དགོཔ་ཨིན་ན་གི་སྐོར་ལས་གོ་བ་མ་ཐོབ་པར་ནཱ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་གིས་ཏེ་ད་ང་བཅས་ར་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་གནས་ཚུལ་ག་ཏེ་ལས་ཐོབ་ཨིན་པས། ཏེ་ཨ་ནི་ཚུ་ཏེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་སྤེལ་བ་ཅིན་དེ་གི་གནོད་པ་ག་དེ་སྦེ་ཡོད་ག་འདི་ག་ར་མ་མཁྱེནམ་མེད་ལགས། གནོད་པ་གི་ཐད་ཁར་ལས་འབད་བ་ཅིན་ཏེ་མི་གི་ལཱ་འབད་ནི་ནང་ལུ་གནོདཔ་ཨིན་པས། དང་པ་ཅིག་དེ་ལས་གཉིས་པ་ཟེརཝ་ད་ལུ་སེམས་ཁམས་ནང་ལུ་གནོདཔ་ཨིན་པས། དེ་བཟུམ་སྦེ་གནོད་པ་ལེ་ཤ་ར་འདུག། ཏེ་ཨ་ནི་འབདཝ་ད་ལུ་གནས་ཚུལ་རྫུན་མ་འདི་ཚུ་སྤེལ་ནི་ལས་བཀག་དགོ་པའི་ཁར་ལུ་གཙོ་བོ་ར་ཏེ་གནས་ཚུལ་ལྷག་མི་ཆ་ཁྱབ་ཀྱིས་ཏེ་གནས་ཚུལ་འདི་ལྷགཔ་ད་ལུ་ཏེ་ངོ་མ་ཨིན་ན་རྫུན་མ་ཨིན་ན་ཡང་རང་གིས་དབྱེ་བ་དཔྱད་དགོ་པས། རང་གིས་དཔྱད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་མི་གི་ཡིག་ཚང་འདུག། དེ་དང་བསྟུན་མི་རང་གི་ངོ་ཤེས་འདྲིས་ཤེས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་མཛད་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། གནས་ཚུལ་ལེགས་ཤོམ་འདི་ཚུ་ཏེ་ལེགས་ཤོམ་ངོ་མ་སྦེ་ཏེ་ག་ཨིན་ན་ཏེ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ལུ་དེ་གི་ཁེ་ཕན་འབྱུང་ཚུགས་པའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོག་འཇོག་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གཉེན་སྦྱོར་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་ དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་བྱིན་མི་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནིའི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆུ་ཚོད་7ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་རྒྱལ་ཁབ་ནང་ལུ་བདེ་སྲུང་ལས་འགུལ་གྱི་འགོ་འདྲེན་ཐོག་ལུ་ཏེ་རོ་ཁྱི་གི་གྱངས་ཁ་མར་ཕབ་དང་མཆོད་གནས་བཀག་ཐབས་ཀྱི་ལས་རིམ་གྱི་འོག་ལུ་ཏེ་ད་ལྟོ་ཚུན་ཚོད་གྲུབ་འབྲས་ག་དེ་སྦེ་ར་ཐོན་ཏེ་ཡོད་ག་དང་ཏེ་སྒོ་ཁྱི་ཚུ་བདག་འཛིན་འཐབ་དགོ་པའི་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་ཚུ་གདན་འདྲེན་ཞུ་གེ། ཐིམ་ཕུག་ཁྲོམ་སྡེ་གིས་སྒྲིང་ཁྱིམ་ཚུ་ནང་ལུ་སྣུམ་འཁོར་བཞག་ས་གི་ས་གོ་མེད་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ཞིབ་འཇུག་དང་འཁྲིལཝ་ད་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་འདི་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་སའི་བཅུད་དང་ཐོན་ཤུགས་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་ཏེ་ཞུ་གེ། ལོ་རིན་ཆེན་མེདཔ་ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་དེ་བྱུང་བྱུང་ས་ར་ཡོདཔ་ཨིན། ཏེ་དེ་གིས་སྦེ་དམིགས་བསལ་གྱིས་མི་སྡོད་ས་གི་སྒྲིང་ཁྱིམ་ཡོད་ས་ལས་ཕར་སྣུམ་འཁོར་བཞག་ས་གི་ས་གོ་ཐོབ་མ་ཚུགས་པའི་གི་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་ས་གི་ས་གོ་ལངམ་སྦེ་མ་བཞག་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་དེ་ཡང་ན་ཧིང་ལོ་གཅིག་གི་ནང་འཁོད་ལུ་ར་ཁྲོམ་སྡེ་གི་འགོ་དཔོན་ཚུ་གིས་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་ས་གི་ས་གོ་མ་བཟོ་མི་ལུ་བརྟེན་ཏེ་ཉེས་བྱ་དངུལ་ཀྲམ་ས་ཡ་གཅིག་དེ་ཅིག་གི་རྩིས་བསྡུ་ཡོདཔ་ཨིན་མས། ཁྲིམས་ལུགས་དང་འཁྲིལ་བ་ཅིན་ཁྱིམ་གཙོ་བོ་རེ་ལུ་སྣུམ་འཁོར་བཞག་སའི་ས་གོ་རེ་བྱིན་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་ད་རེས་སྒྲིང་ཁྱིམ་ཡོད་ས་ལས་ཕར་འགྱོ་སྟེ་བལྟ་བ་ཅིན་ཁྲིམས་ལུགས་དང་འཁྲིལ་ཏེ་སྣུམ་འཁོར་བཞག་སའི་ས་གོ་མེད་པར་འདུག། ཏེ་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་སའི་ས་གོ་བྱིན་མ་ཚུགས་ནི་དེ་གིས་ཁང་གླ་ཁར་སྡོད་མི་ཚུ་ཐབས་ར་མེད་པར་སྣུམ་འཁོར་ཚུ་འཁོར་ལམ་བདའ་བཞག་དགོཔ་ཐོན་ཏེ་འདུག། དེ་སྦེ་སྣུམ་འཁོར་ཚུ་ལམ་བདའ་བཞག་པའི་སྒང་ལས་སྣུམ་འཁོར་ཨརཝ་ཤོར་ནི་དང་མེདཔ་བཏང་ནི་གི་ཚ་གྱང་ཡོདཔ་མ་ཚད་འཁོར་ལམ་གྱི་གཡས་གཡོན་ལས་ཕར་སྣུམ་འཁོར་བཞག་པའི་སྐབས་སྣུམ་འཁོར་བདའ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། རང་ཨ་ལུ་ཡོད་མི་ཕམ་ཅིག་འབད་ནི་འདི་གིས་ཐེངས་ཐེངས་སྐབས་ར་ཨེ་མར་ཇེན་སི་ག་དེ་སྦེ་ཐོནམ་མས། ཨ་ནི་འབདཝ་ད་ལུ་མར་ཁྱིམ་པར་ཀིང་ཆུང་ཀུ་འདི་ནང་ལུ་ག་ར་ག་རི་འདི་ནང་པརཀ་འབད་སྦེ་བཞག། དེ་ལས་རང་གི་འདི་གདོང་ཁར་ཚུད། ཏེ་གཞན་མི་འདི་ཚུ་རྒྱབ་ཁར་ཚུད་སྦེ་འབདཝ་ད་རང་ཐེངས་ཐེངས་ཨེ་མར་ཇེན་སི་རེ་ཐོན། ཨ་ལུ་སྨན་ཁང་ནང་འབག་འགྱོ་དགོཔ་རེ་ཐོན་འབདཝ་ད་ལུ་རང་ག་རི་བཏོན་ཚུགས་ཚུགས་གནམ་མེད་ས་མེད་ཡོདཔ་ཅིག་གྷན་ཊ་གཅིག་དེམ་ཅིག་དགོ་མས། རྒྱབ་ཁར་ཁྲོམ་སྡེ་གིས་ཧེ་མ་ལས་ར་ཁྱིམ་འདི་ཚུ་རྐྱབ་ད་ལུ་པར་ཀིང་སི་པེསི་འདི་བལྟ་སྦེ་པར་ཀིང་སི་པེསི་ཨ་ཙི་སྦོམ་སྦེ་རྐྱབ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ཐོ་བཀོད་དང་འཁྲིལཝ་ད་ཐིམ་ཕུག་རྐྱངམ་གཅིག་ལུ་ར་སྣུམ་འཁོར་700,000་མ་ལངམ་ཅིག་ཡོདཔ་སྦེ་ཨིན་མས། དེ་དང་གཅིག་ཁར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མའི་ནང་སྣུམ་འཁོར་ཚུ་མི་ལམ་དང་འཁོར་ལམ་བཀལ་བ་ཏོག་འགྱོ་ས་དེ་ལས་གཞུང་ལམ་དང་ཟམ་དེ་བཟུམ་སྦེ་འཁོར་ལམ་གྱི་སྦུག་ནང་ལས་ཕར་བཞག་མ་ཆོགཔ་སྦེ་བཀོད་ནུག། ཁྲིམས་ལུགས་དེ་ལས་འགལ་བ་ཅིན་དེ་ལུ་ཉེས་བྱ་དངུལ་ཀྲམ་600ཕོགཔ་ཨིན་མས། ཧེ་མ་འབད་བ་ཅིན་ད་ཁྲོམ་སྡེ་གི་ཁ་ཐུག་ལས་ཏེ་བིལ་ཌིང་གི་ཌོ་ཡིང་དང་ཨ་ནི་ཚུ་སབ་མིཊ་འབདཝ་ད་ར་པར་ཀིང་འདི་ཚུ་ཁོང་གིས་ཨ་ནི་པར་ཀིང་སཕི་ཤེནཊ་ཡོད་ག་མེད་ག་བལྟ་སྦེ་རྐྱངམ་ཅིག་ཨ་ནི་ཨེ་པུརུབ་འབད་ནི་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ད་བིལ་ཌིང་འདི་ཚུ་རྐྱབ་པའི་སྒང་ལས་ར་ད་པར་ཀིང་འདི་ཚུ་ག་དེ་སྦེ་ཡོད་ག་མེད་ག་མ་བལྟ་བར་ཨེ་པུརུབ་འབད་བཞག། དེ་ལས་ཤུལ་ལས་ཊེ་ནེནཊ་འདི་ཚུ་གནམ་མེད་ས་མེད་ཨ་ནི་རོགས་སྡོདཔ་ད་ལུ་ཏེ་པར་ཀིང་མེད་པར་གནམ་མེད་ས་མེད་ནང་དོ་བས་ཟེར་ཞུ་ནི་ལགས། ཏེ་སྣུམ་འཁོར་བཞག་སའི་ས་གོ་ཡོད་མི་སྒྲིང་ཁྱིམ་གྱི་ཇོ་བདག་ཅིག་གིས་སླབ་མི་ནང་ཁྱིམ་གྱི་ཇོ་བདག་ལ་ལུ་ཅིག་ལུ་སྣུམ་འཁོར་བཞག་སའི་ས་གོ་བཟོ་དགོཔ་སྦེ་སླབ་སྟེ་ཡོད་རུང་ལ་ལུ་ཅིག་ལུ་མ་སླབ་པས་ཟེར་ཨིན་མས། དེ་གིས་སྦེ་ཁྲོམ་སྡེ་གིས་དེ་བཟུམ་གྱི་དབྱེ་བ་ཕྱེ་མི་དེ་དྲང་བདེན་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་སྡེ་གིས་སླབ་མི་ནང་ཁྲོམ་སྡེ་ལས་གནང་བ་མེད་པར་སྣུམ་འཁོར་བཞག་སའི་ས་གོ་མི་སྡོད་ས་དང་ཚོང་ཁང་སྦེ་བསྒྱུར་བཅོས་འབད་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཀྱིས་སླབ་མི་ནང་ཁྲོམ་སྡེའི་ཧོངས་ལས་སྣུམ་འཁོར་བཞག་སའི་ས་གོ་ལངམ་སྦེ་མེད་པ་ཅིན་ཁྱིམ་གྱི་བཟོ་བཀོད་ཆ་འཇོག་འབད་ནི་མེད་ཟེར་ཨིན་མས། དེ་བཟུམ་སྦེ་ཁྱིམ་གྱི་བདག་དབང་ལག་ཁྱེར་ལེན་པའི་སྐབས་ལུ་ཡང་ཁྱིམ་གྱི་ཇོ་བདག་གིས་སྣུམ་འཁོར་བཞག་སའི་ས་གོ་ལངམ་སྦེ་བཏོན་དགོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཞིབ་འཇུག་མང་ཤོས་ཅིག་ནང་ལུ་ར་ཏེ་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་དེ་གྱོང་སྦུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་ཏེ་སའི་བཅུད་ཡར་དྲག་བཏང་ནི་དང་ཐོན་ཤུགས་ཡང་དེ་དྲག་དོ་ཡོདཔ་ཨིན་མས། ཏེ་གྱོང་སྦུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་ཁེ་ཕན་སྦོམ་སྦེ་ར་ཡོདཔ་ལས་སྤྱི་ལོ་2020ལུ་རྩི་རང་གི་མི་སེར་སོ་ནམ་པ་ཚུ་གིས་ལུད་དེ་བཟོ་ནི་འགོ་བཙུགས་ནུག། ད་རུང་དེ་བཟུམ་གྱི་ལུད་བཟོ་སྟེ་བཙོང་མི་དེ་གིས་འོང་འབབ་ཡང་མ་ཆད་པར་བཟོ་ཚུགས་དོ་ཡོདཔ་ཨིན་མས། ད་རེས་རྩི་རང་རྫོང་ཁག་ནང་གྱོང་སྦུབ་ལག་ལེན་འཐབ་སྟེ་ལུད་བཟོ་སྟེ་ཚོང་འབྲེལ་འཐབ་མི་མི་ངོམ་བཞི་ཡོདཔ་ད་ལུད་དེ་ཡང་ནོར་གྱི་ཨ་ཝ་དང་གྱོང་སྦུབ་སླ་བསྲེ་རྐྱབ་སྟེ་བཟོཝ་ཨིན་མས། ཏེ་ནོར་གྱི་ཨ་ཝ་དང་གྱོང་སྦུབ་སླ་བསྲེ་རྐྱབ་མི་དེ་ལུད་སྦེ་བཟོ་ནི་གི་དོན་ལུ་ཟླཝ་གསུམ་དེ་ཅིག་བཞག་དགོཔ་ཨིན་མས། ལོ་གཉིས་དང་ཕྱེད་ཀ་ཡར་སོང་ཡི། ཏེ་ད་ལྟོ་གི་བར་ན་འདི་ཐོན་ཤུགས་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཏེ་མར་ལུ་ངེའི་བཙུགས་སའི་ས་གོ་ནང་ལུ་ཀླའི་མེཊ་འདི་ཚུ་ལེགས་ཤོམ་སྦེ་ཐོན་ནི་འདི་གིས་ཏེ་པྲོ་ཌག་ཤཱན་ལུ་པྲོ་ཌག་ཤཱན་འདི་ཨ་ཙི་ཧའི་སྦེ་ཐོནམ་མས་ཟེར་ཞུ་ནི་ལགས། ད་ལྟོ་འབདན་གོ་ལེ་གོ་ལེ་སྦེ་འོང་དོ་ལགས། ད་ལྟོ་སེམས་ཅན་ང་གིས་4མེ་ཊིག་ཊོན་དེམ་ཅིག་འདི་སེལ་ཡི། ད་ལྟོ་སེམས་ཅན་འདི་ཕིཌ་བེཀ་བཟུམ་ཅིག་འབད་བ་ཅིན་ལགས་བར་མི་ཀོམ་པོསཊ་འདི་གནམ་མེད་ས་མེད་པ་ཁ་འདུག་ཟེར་ལགས། ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་དེ་སྦེ་ལུད་ཚོང་འབྲེལ་འཐབ་མི་དེ་གིས་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། དེ་ཡང་ལུད་ཀེ་ཇི་རེ་ལུ་དངུལ་ཀྲམ་45དེ་ཅིག་ཐོབ་དོ་ཡོདཔ་སྦེ་ཨིན་མས། སྒྲོམ་16དེ་ཅིག་ཡོད་ལགས་ཡ། ཨ་ནི་འབད་ནི་འདི་གིས་ཏེ་འདི་ནང་ལུ་འབད་ཡི་ག་ཨིན། ཏེ་ཧེ་མ་དང་ཕྱདཔ་ད་འདི་ད་ལྟོ་འདི་ཨ་ནི་ཚོང་ཡིག་རེ་ལེགས་ཤོམ་འཐབ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཅ་ལ་འདི་བཏོན་མ་ཚུགས་པ་ཨིན་མས། བཏོན་ཚུགས་པ་ཅིན་འདི་ལུ་འདི་བཙོང་མི་ཚུགས་ཟེར་ལོ་རྒྱུས་མིན་འདུག། ད་ང་ཧ་ལམ་རྫོང་ཁག་གི་གྲོགས་རམ་གྱི་ཐོག་ལས་སྦེ་ཡོདཔ་ཅིག་ཀུན་ཊལ་30དེ་ཅིག་བཙོང་ཚར་ཡི་ལགས། ཏེ་རྫོང་ཁག་སོ་ནམ་ལས་ཚན་གྱི་ཁ་ཐུག་ལས་ཁོང་ལུད་བཟོ་མི་ཚུ་ལུ་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་འགུལ་བརྒྱུད་དེ་འཕྲུལ་རིག་དང་མ་དངུལ་གྱི་རྒྱབ་སྐྱོར་བྱིན་ནུག། ལྗང་མདོག་གི་ལུད་ཀྱི་བཅུད་འདི་ཨ་ཙི་ཅིག་ཡར་མཐོ་སུ་ཨིན་ནི་འདི་གིས་འདི་ནང་ལུ་ང་བཅས་མར་ཞིང་ནང་བླུགསཔ་ད་ལུ་ཉུང་སུ་ཙམ་ཅིག་སྦེ་བླུགསཔ་ད་ལུ་ཏེ་ང་བཅས་ཀྱི་ཚོད་བསྲེ་འདི་ཚུ་དང་ཨ་ནི་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་ཡི་གི་ཨ་ནི་ང་བཅས་ག་ར་ཞིབ་དཔྱད་རྐྱབ། དེ་ལས་ཨ་ནི་སྦེ་འབདཝ་ད་ལུ་ལྗང་མདོག་གི་ལུད་འདི་འདི་ནང་ལུ་ང་བཅས་སོ་ནམ་གྱི་ལཱ་འབདཝ་ད་ལུ་ཚོད་བསྲེ་འབད་རུང་འདྲ་ཏེ་གཞན་མི་ག་ཅི་ནང་ལུ་འདི་འབད་རུང་ར་བཅུད་འདི་ཨ་ཙི་ཅིག་ཡར་མཐོ་སུ་ཨིན་ནི་འདི་གིས་འདི་ནང་ལུ་ང་བཅས་ཕན་ཐོགས་ལེ་ཤ་འདུག་ཟེར་ཞུ་ནི་ཨིན། ཏེ་ད་ལས་ཕར་ཡང་དེ་བཟུམ་གྱི་ལུད་བཟོ་མི་མང་སུ་སྦེ་ཐོན་པ་ཅིན་ཕྱི་ལས་རྫས་སྦྱོར་ཡོད་པའི་ལུད་ནང་འདྲེན་འཐབ་མི་འདི་མར་ཕབ་འབད་ཚུགས་ནི་ཨིནམ་མ་ཚད་སྤྱི་ལོ་2035ལས་རང་བཞིན་གྱི་ཐོན་སྐྱེད་100་བཏོན་ནི་གི་རྒྱལ་ཡོངས་ཀྱི་དམིགས་ཡུལ་དེ་ཡང་འགྲུབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ལས་ཕར་རྒྱལ་ཁབ་ནང་ལུ་གནས་རྩ་ཅན་ཅིག་ཨིན་མི་ཏེ་མོང་སྒར་ཨ་ཇ་གནས་མཇལ་འོང་མི་ཚུ་གནག་དུང་ནང་ལུ་སྡོད་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་ཨ་ཇ་གནས་དང་གནས་ཀྱི་མཐའ་འཁོར་ལས་ཕར་ཡོད་མི་དགོན་ཁྱིམ་དང་གཡུས་ཚན་ཚུ་ནང་ལུ་ཀི་ལོ་ཝཊ་80འབད་མི་ཏེ་ཉིན་དྲོད་ལས་བརྟེན་པའི་གི་གློག་མེ་བཙུགས་ཏེ་ཡོད་ནི་དེ་གིས་ཨིན་མས། ཏེ་ཉིན་དྲོད་ལས་བརྟེན་པའི་གི་གློག་མེ་དེ་གིས་ཤེལ་མོ་ཧུང་རྒེད་འོག་ཨ་ཇ་གནས་ལུ་ཡོད་པའི་གི་ཁྱིམ་གུང་པ་34དེ་ཅིག་ལུ་ཕན་ཐོགས་བྱུང་སྟེ་སྦེ་འདུག། ཏེ་དེ་ཁར་ལུ་ཨ་ཇ་གནས་འདི་བྱིན་རླབས་ཅན་གྱི་གནས་རྩ་ཅན་ཅིག་འབདཝ་ལས་ལོ་ནམ་ཤར་ར་གནས་མཇལ་བར་ཏེ་མི་སྟོང་ཕྲག་ལས་ལྷག་སྟེ་འོང་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེ་མེད་པར་ཏེ་གཡུས་ཁར་སྡོད་མི་དང་གནས་མཇལ་བར་འོང་མི་ཚུ་ཐབས་ཤེས་དང་ཏེ་ས་གཏེར་ཚུ་ལག་ལེན་འཐབ་དགོཔ་ཐོན་ཏེ་ཡོད་རུང་ད་རེས་གློག་མེ་བཙུགས་ཏེ་ཡོད་ནི་དེ་གིས་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་བཤད་ཅི། ཏེ་ཉིན་དྲོད་ལས་བརྟེན་པའི་གི་གློག་མེ་ལས་འགུལ་དེ་ཡང་སྤྱི་ལོ་2021ལས་འགོ་བཙུགས་ཏེ་ཟླཝ་དག་པ་ཅིག་གི་ཧེ་མ་གྲུབ་ཅི་ར་ཨིན་མས། ཏེ་ལས་འགུལ་དེ་ཡང་Bhutan for Life དང་འབྲུག་གཞི་ཚོགས་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་ས་ཡ་31ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། བཀྲ་ཤིས་སྒང་བི་དུང་རྒེད་འོག་གི་མི་སེར་ཚུ་གིས་ད་ལྟོ་ཚུན་ཚོད་ལོ་ཐོག་ཚུ་གི་གྲས་ལས་ཏེ་རྒྱ་ཆེ་ཤོས་ཅིག་གེ་ཛ་གི་ལཱ་འདི་ལུ་གཙོ་བོ་བཏོན་ཏེ་ཡོདཔ་ཨིན། ཏེ་ཨིན་རུང་ལོ་དག་པ་ཅིག་གི་ཧེ་མ་ལས་ཅ་དགོཔ་གི་ལཱ་འདི་ཡང་ཏེ་རྒྱ་ཆེཝ་སྦེ་ར་འབད་ནི་འགོ་བཙུགས་ཏེ་ད་རེས་ཅ་དགོཔ་འདི་ཏེ་མི་སེར་སོ་ནམ་པ་ཚུ་ལུ་འོང་འབབ་ཀྱི་དོན་ལུ་ཉེན་ཐོག་ཅིག་ལུ་འགྱུར་ཏེ་སྦེ་འདུག། ད་རེས་ནངས་པ་རྡོ་གོ་རམ་གཡུས་ཁའི་མི་སེར་ཚུ་ཅ་དགོཔ་གཡུག་པའི་བསྒང་ར་འདུག། ཏེ་ཨ་རྟག་འབད་བ་ཅིན་མི་ཚུ་གིས་ཅ་དགོཔ་འདི་རང་བཟའ་ནི་གི་དོན་ལུ་ལཱ་འབད་དོ་ཡོད་རུང་ད་རེས་མི་སེར་ཚུ་གིས་གནམ་དགུན་ཡང་ཚོང་འབྲེལ་གྱི་དོན་ལས་ཅ་དགོཔ་གི་ལཱ་འབད་དེ་ལོ་དྲུག་དེ་ཅིག་ལང་དོ་ཡོདཔ་ཨིན་མས། ཅ་དགོཔ་གི་ལཱ་འདི་ཡང་རྒེད་འོག་འདི་ནང་གི་སོ་ནམ་གྱི་ལཱ་འབད་མི་100ལྷགཔ་ཅིག་ཡོདཔ་ད་ཅ་དགོཔ་གི་ལཱ་འདི་འབད་དེ་ལོ་རེ་ནང་ལུ་འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་སླབ་མི་ནང་གཞན་མི་ལོ་ཐོག་ཚུ་དང་ཕྱདཔ་ད་ཅ་དགོཔ་འདི་རི་དྭགས་སེམས་ཅན་ཚུ་ལས་སྲུང་མ་དགོ་པའི་ཁར་འོང་འབབ་ཡང་ལེགས་ཤོམ་བཟོ་ཚུགས་པས་ཟེར་བཤད་ཅི། ཡང་ཐེན་ཟུང་ཐེན་དང་ན་ཧིང་ང་གིས་ཅ་དགོཔ་ཀེ་ཇི་700དེ་ཅིག་བསྡུ་ཚུགས་ཏེ་ཡོདཔ་ད་ད་རུང་དུས་ཅི་ཡང་ན་ཧིང་དང་ཕྱདཔ་ད་མང་སུ་བསྡུ་ཚུགས་པའི་རེ་བ་ཡོད། ན་ཧིང་ཅ་དགོཔ་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་ཅི། ད་ནོང་པ་ལ་དེན་ཅུ་ཟག་པོ་ད་ནོང་པ་ལ། ཇིང་གི་ཨ་ནི་ཤོ་3 years དེ་བ་ལ་ད་རིག་ཨ་ལ་ཀམ། ང་གིས་ཅ་དགོཔ་གི་ལཱ་རྒྱ་སྦོམ་སྦེ་འབད་དེ་ལོ་གསུམ་ལང་སོ་ཡི། ཏེ་དུས་ཅི་ཐོན་ཤུགས་ལེགས་ཤོམ་ཡོདཔ་ལས་འོང་འབབ་ཡང་མང་སུ་བཟོ་ཚུགས་པའི་རེ་བ་བསྐྱེད་དོ། ང་གིས་ལོ་རེ་ནང་ལུ་ཅ་དགོཔ་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་50དང་60དེ་ཅིག་བཟོ་སྟེ་དེ་ནང་ལས་ཨ་ལུ་དང་ཁྱིམ་ནང་གི་འགྲོ་སོང་དང་ལྷག་ཐོན་མི་ཚུ་དངུལ་ཁང་ནང་བཙུགས་དོ། ཨ་ནི་ནི་སེ་བིང་ཏིག་ཏར་ཕི་ཏེ་རེ་ཤ། ད་རིག་ཀ་ཐོན་ཤུགས་ཨ་ནི་ལ་ཨོ་མ་ད་ཨུ་ཐུ། དུས་ཅི་ཅ་དགོཔ་གི་ཐོན་ཤུགས་འདི་ལེགས་ཤོམ་ཡོདཔ་བཟུམ་ཅིག་འདུག། ཁྱིམ་ཚང་ཚུ་གིས་ཡང་དེ་སྦེ་ར་སླབ་ཨིན་མས། ཨིན་རུང་ཁྲེ་ཁྲེ་རུལ་འགྱོ་དོ་ཡོདཔ་ལས་ད་ལྟོ་སླབ་མི་ཤེས་པས། ཉམ་ནིང་ཞིམ་རུང་ཨེག་པ་ཨོམ་ཅང་བར་ཀའི་མེདཔ་འགྱོ་ཅ་ནི་འོ་ནི་ཨ་ནི་ལ་ཧང་ཀེན་ཆུ་དུམ། ཏེ་ན་ཧིང་མི་སེར་ཚུ་གིས་ཅ་དགོཔ་འདི་ས་ཆ་ཨེ་ཀར་15དེ་ཅིག་ནང་ལུ་ལཱ་འབད་དེ་ཅ་དགོཔ་སྣུམ་འཁོར་ཊརཀ་གསུམ་དེ་ཅིག་གི་དོ་བཏོན་ནུག། ཅ་དགོཔ་ཚུ་ཡང་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་རྒེད་འོག་ནང་ཅ་དགོཔ་གི་ལཱ་འདི་རྒྱ་སྦོམ་སྦེ་འབད་ཚུགས་པའི་འོས་འབབ་ཡོདཔ་ལས་ཁོང་གི་ཁ་ཐུག་ལས་ཞིང་ཆུ་བཏོན་ནི་དང་ཅ་དགོཔ་སྐམ་ནི་གི་འཕྲུལ་ཆས་དེ་བཟུམ་སྦེ་ཚོང་འབྲེལ་གྱི་ཐད་ཁར་ཡང་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་ཅིག་ཕུལ་གེ། ཐིམ་ཕུག་ཁྲོམ་སྡེ་གིས་སྒྲིང་ཁྱིམ་ཚུ་ནང་ལུ་སྣུམ་འཁོར་བཞག་ས་གི་ས་གོ་མེད་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ཞིབ་འཇུག་དང་འཁྲིལཝ་ད་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་དེ་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་སའི་བཅུད་དང་ཐོན་ཤུགས་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ལུ་ནུབ་དང་བྱང་ཕྱོགས་ཁ་ཐུག་ལུ་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་14ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་རྒྱལ་ཁབ་ནང་ལུ་ཏེ་བདེ་སྲུང་ལས་འགུལ་གྱི་འགོ་འདྲེན་ཐོག་ལུ་ཏེ་རོ་ཁྱི་གི་གྱངས་ཁ་མར་ཕབ་དང་ཁྱོན་ནས་བཀག་ཐབས་ཀྱི་ལས་རིམ་གྱི་འོག་ལུ་ཏེ་ད་ལྟོ་ཚུན་ཚོད་གྲུབ་འབྲས་ཚུ་ག་དེ་སྦེ་ར་ཐོན་ཏེ་ཡོད་ག་དང་ཏེ་སྒོ་ཁྱི་ཚུ་བདག་འཛིན་འཐབ་དགོ་པའི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་དྲོ་པ་ཆུ་ཚོད་9ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨི་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 1770585 དང་ 17988046 77637657 གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐེངས་གཉིས་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་ སྡོད་བཅུད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་སྐྱེ་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་ད་ད་རིས་ཀྱི་དོན་ཚན་འདི་བཟུམ་ཅིག་འབད་བ་ཅིན་ད་ག་ར་གིས་མ་མཁྱེནམ་མེད། ཏེ་ང་བཅས་ར་ད་རེས་ཚ་གྱང་ལང་མི་གི་གཞི་ཅིག་ཨིན་མས། ཏེ་གནས་ཚུལ་ནང་ལུ་ཕར་ལས་ཐོན་དོ་ལགས། ད་རོ་ཁྱི་འདི་ཚུ་ཚོད་འཛིན་འབད་དགོཔ། དེ་ལས་ནད་བཀག་ཐབས་འབད་དགོཔ། འདི་གིས་མ་དོ་ད་རེས་ང་བཅས་རོ་ཁྱི་གི་གྱངས་ཁ་འདི་ཚུ་རྐྱབ་པའི་སྒང་ར་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་འདི་གི་དོན་ལུ་ཏེ་དམིགས་བསལ་གྱི་ལས་འགུལ་ཅིག་གཞི་བཙུགས་གནང་སྟེ་གིས་སྦེ་ཏེ་ལོ་ངོ་མང་རབས་ཅིག་ཡར་སོ་ཡི་ལགས། ཏེ་ད་རེས་ཏེ་ང་བཅས་ར་བདེ་སྲུང་གི་ཁ་ཐུག་ལས་སྦེ་ཏེ་འདི་ལས་འགུལ་འདི་གུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཏེ་ད་རེས་ནངས་པ་ཏེ་ལཱ་འདི་ཚུ་ཤུགས་བཏོན་པའི་སྒང་ར་འདུག་ཟེར་ཞུ་ནི། དེ་འབདཝ་ལས་ད་རེས་ཀྱི་དོན་ཚན་འདི་ཡང་ཏེ་ང་བཅས་ར་རྒྱལ་ཡོངས་ལུ་རོ་ཁྱི་གི་གྱངས་ཁ་ཚོད་འཛིན་ག་དེ་སྦེ་འབད་ནི་ཨིན་ན། དེ་རྐྱངམ་གཅིག་གིས་མ་དོ་བར་འབད་ཞིན་ན་ད་རོ་ཁྱི་དང་འབྲེལ་བའི་གི་སྟབས་མ་བདེཝ་དང་གནས་སྟངས་འདི་ཚུ་འདི་ནང་དོན་གཉིས་ལས་ཏེ་བྱོན་ནི་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ལས་འགུལ་གྱི་ཁ་ཐུག་ལས་ད་ལཱ་དང་ལས་རིམ་འདི་ཚུ་ག་དེ་བརྩམས་ཏེ་གིས་སྦེ་ཏེ་ལོ་མང་རབས་ཅིག་ཡར་སོ་ཡི། ད་ཧ་ལམ་ཏེ་ད་ག་ཏེ་གོ་གནས་གཞི་དང་ཚད་གཞི་འདི་ཚུ་ཅིག་ག་ཏེ་ལས་ཕར་ལྷོད་དེ་ཡོད་ག་འདི་གུ་གཞི་བཞག་ཞིན་ན་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ད་ག་ར་གིས་མཁྱེན་ས་ཨིན། ད་ང་བཅས་རོ་ཁྱི་གི་ལས་འགུལ་འདི་དང་འབྲེལ་བའི་གི་ལས་རིམ་འབདཝ་ད་ར་ཨ་རྟག་ར་ཏེ་ང་བཅས་ར་ཌོག་ཊར་ཀུན་ལེགས་རྡོ་རྗེ་ནཱ་བྱོན་དོ་ཟེར་ཞུ་ནི། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བདེ་སྲུང་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་བདེ་སྲུང་ནང་ལུ་ཏེ་རོ་ཁྱི་གི་ལས་འགུལ་གྱི་ཏེ་འཛིན་སྐྱོང་འཐབ་མི་ཅིག་སྦེ་ཏེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི། ད་རེས་འདི་བཟུམ་སྦེ་ར་ཏེ་ཌོག་ཊར་གྱིས་ཕྱག་ཞུ་སྟེ་གིས་སྦེ་ཏེ་ང་བཅས་ར་བདེ་སྲུང་གི་འགོ་འདྲེན་པ་ང་བཅས་ར་ཐིམ་ཕུག་གི་བདེ་སྲུང་གི་ཁ་ཐུག་ལས་འགོ་འདྲེན་པ་སངས་རྒྱས་མཁའ་འགྲོ་ཡང་ནཱ་བྱོན་ཏེ་ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་ང་བཅས་ཅིག་ད་ཧ་ལམ་ད་ད་རེས་ལོ་ཡང་མཇུག་བསྡུ་ཁམས་གུ་ལྷོད་ཅི། ད་དང་ཞག་ཡང་ང་བཅས་ལས་རིམ་ནང་ལུ་ད་རོ་ཁྱི་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་གནས་སྟངས་གུ་ལོ་རྒྱུས་ལེ་ཤ་སླབ་ཅི་ལགས། ད་ནཱ་ད་མཁས་མཆོག་འབད་རུང་འདྲ་ད་ནཱ་ཌོག་ཊར་ཀུན་ལེགས་ལུ་ཨ་ནི་ཞུ་ད་གེ་ལགས། ད་ད་རེས་ད་འདི་གི་ཚད་གཞི་ཅིག་དང་གནས་སྟངས་ཅིག་ག་དེ་སྦེ་ལྷོད་དེ་ཡོད་ག། ད་ང་བཅས་ར་རོ་ཁྱི་གི་གྱངས་ཁ་རྐྱབ་ནི་འབད་རུང་འདྲ་འདི་གི་ནད་བཀག་ཐབས་ཀྱི་ཨ་ནི་སྤྱིར་བཏང་ཅིག་ད་ང་བཅས་ར་མི་སེར་གྱིས་ཧ་གོ་ནི་གི་དོན་ལུ་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། དང་པ་ར། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ནང་ལུ་ང་བཅས་ར་གི་རྒྱལ་ཡོངས་རོ་ཁྱི་གྲངས་རླབས་འཛིན་སྐྱོང་དང་ཕྱུགས་ནད་བཀག་ཐབས་ལས་རིམ་གྱི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་གི་ཐད་ཀར་ནཱ་གི་དྲི་བ་འདི་གི་ལན་འདི་ང་ཕུལ་བ་ཅིན་མདོར་བསྡུས་ཏེ་ཕུལ་གེ་ལགས། ད་ང་བཅས་ལས་རིམ་འདི་འགོ་བཙུགས་ཏེ་ཉ་ཉི་དབྱིན་ཟླ་10པའི་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། 10པའི་ནང་ལས་འགོ་བཙུགས་ཏེ་འདི་ནང་ལུ་སྦྱོང་བརྡར་འབད་དེ་ང་བཅས་ཀྱི་རྒྱལ་ཡོངས་ཀྱི་གཤག་བཅོས་ཀྱི་ལས་རིམ་འདི་ཏེ་2022ཀྱི་དབྱིན་ཟླ་3པའི་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབད་དེ་ང་བཅས་ཡར་ལས་མར་འབད་འབད་འོངམ་ད་ལུ་ད་ལྟོ་གྲུབ་འབྲས་འདི་ག་དེ་ཅིག་གཤག་བཅོས་ག་དེ་ཅིག་འབད་ནུག་ཟེར་བ་ཅིན་ཏེ་ཁ་ཙ་སོ་སོ་གི་ཨིན་ལགས། ཁ་ཙ་སོ་སོ་ང་བཅས་ཅིག་གཤག་བཅོས་ཀྱི་58,887འབད་ནུག་ཟེར་ཞུ་ནི་ལགས། ལགས། འདི་དང་འདྲཝ་སྦེ་ང་བཅས་ར་གི་ད་གཅེས་པའི་རོ་ཁྱི་ལགས། པེཊ་ཌོག་ཟེར་ཞུ་མི་ཨིང་སྐད་ནང་འབད་བ་ཅིན་པེཊ་ཌོག་འདི་ང་བཅས་ཀྱིས་ཐོག་ཁར་ར་ཏེ་མའི་ཀྲོ་ཅིཔ་བཙུགས་བཙུགསཔ་ཁ་ཙ་སོ་སོ་འབདཝ་ད་ལུ་ཏེ་ཅིག་30,000ལོང་མ་ལོང་ཅིག་ཡར་སོང་ཟེར་ཞུ་ནི་ལགས། ད་ནི་ང་ཁག་ཆུང་ཀུ་ཅིག་དབྱེ་སྟེ་ཞུ་བ་ཅིན་ཏེ་ང་བཅས་གཅེས་པའི་རོ་ཁྱི་འདི་མང་ཤོས་ར་ཐིམ་ཕུག་ལུ་འདུག་ཟེར་ཞུ་ནི་ལགས། 30,000ནང་ལས་ཡོདཔ་ཅིག་7,300དེ་ཅིག་ཐིམ་ཕུག་མས་ལགས། ཏེ་ཉུང་ཤོས་འདི་འབད་བ་ཅིན་ཏེ་ལྷུན་རྩེ་རྫོང་ཁག་མས་ཟེར་ཞུ་ནི་ལགས། འདི་ནང་152ར་མས་ཟེར་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་ཏེ་མཇུག་བསྡུ་ཁམས་ཅིག་གུ་ཐལ་ཅི་ལགས། ད་ང་བཅས་ར་གི་ད་ལྟོ་རྫོང་ཁག་གཉིས་གསུམ་ཅིག་ནང་འབད་དོ་ལགས་གོང་བིང་། ད་མཇུག་ར་མར་བསམ་རྫོང་ཁག་ད་ལྟོ་ང་བཅས་སྤྲོ་ར་མ་སྤྲོ་བར་བཞག་ཡི། ལགས། སྤྲོ་ར་མ་སྤྲོ་ཟེར་ད་ད་ལྟོ་ང་བཅས་ཀྱི་མཇུག་གི་ལས་རིམ་འདི་ཨིན་ལགས། ལགས། ཧེ་མ་གི་ལས་རིམ་གཤག་བཅོས་འབད་ནི་ཁག་གཉིས་རུ་འབད་ཚར་ཡི་ལགས། ད་མཇུག་གི་ང་བཅས་ཀོམ་བིང་ཨོ་པ་རེ་ཤཱན་ཟེར་མི་ནི་ཏེ་བསམ་རྫོང་ཁག་ལུ་ད་ལྟོ་འགོ་བཙུགས་ནི་སྦེ་སྡོད་ཡི་ཟེར་ཞུ་ནི་ལགས། ད་ལྟོ་ཁྲལ་ང་བཅས་མར་བསམ་སྐྱིད་ཆུ་ཁ་མོང་སྒར་ཏེ་པདྨ་དགའ་ཚལ་ཨ་ནཱ་འབད་དེ་ར་སྡོད་ཡི་ཟེར་ཞུ་ནི་ལགས། ལགས། བདེ་སྲུངཔ་སངས་རྒྱས་མཁའ་འགྲོ་ཅིག་ཞུ་ད་ད་ནཱ་བདེ་སྲུངཔ་འགོ་འདྲེན་པ་ཅིག་ཨིན་མས། ཨ་ནི་བཟུམ་སྦེ་འབདཝ་ད་ད་ང་བཅས་ཀྱིས་དང་ཞག་ཅིག་ཁར་གནས་ཚུལ་དང་ཨ་ནི་ཚུ་ནང་ལས་ཕར་ཡང་ག་དེམ་ཅིག་མཐོང་ཡི་ལགས། ད་ང་བཅས་རོ་ཁྱི་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་གནས་སྟངས་དང་དེ་ཚུ་འབདཝ་ད་ཁྱོད་ར་བདེ་སྲུངཔ་གི་འགོ་འདྲེན་པ་ཅིག་སྦེ་བདེ་སྲུངཔ་དེ་ཚུ་འཁྱིད་ཞིནམ་ལས་སྦེ་ཏེ་འདི་ནང་ལུ་ཏེ་ང་བཅས་དངོས་གཞི་སྦེ་ལག་ལེན་འཐབ་སྟེ་ལཱ་འབདཝ་ད་གདོང་ལེན་ཅིག་ག་དེ་སྦེ་འདུག་ལགས། ང་བཅས་རོ་ཁྱི་དང་འབྲེལ་བའི་གི་འདི་ནང་ལུ་ང་བཅས་ར་རོ་ཁྱི་དང་འབྲེལ་བ་འཐབ་ནི་འབད་རུང་འདྲ། རོ་ཁྱི་གི་ཇོ་བདག་དང་འབྲེལ་བ་འཐབ་ནི་འབད་རུང་འདྲ། ད་ང་བཅས་སྤྱིར་བཏང་གི་མི་སེར་དང་གཅིག་ཁར་འབྲེལ་བ་འཐབ་ནི་ནང་ལུ་འདི་ནང་ལུ་ག་དེ་སྦེ་འདུག་ལགས། འདི་གི་གནས་སྟངས་ཅིག་ལགས་ད་རེས། ལགས་སོ། བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ད་ཅི་ནཱ་ཌོག་ཊར་ཀུན་ལེགས་ཀྱིས་ཞུ་དོ་བཟུམ་སྦེ་ལགས། ཏེ་ག་ར་གིས་དེ་ནང་ལུ་ཧ་གོཝ་ད་ལུ་རྒྱབ་སྐྱོར་མངམ་འབད་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། གྲོགས་ཀྱིས་ལན་ཞུ་གེ། ད་ང་བཅས་ར་ཇོ་བདག་ཡོད་མི་གིས་ཅིག་རང་གི་སྒོ་ཁྱི་འདི་ཚུ་ཏེ་གཅེས་པའི་རོ་ཁྱི་འདི་ཚུ་བདག་འཛིན་མ་འབད་བར་སྦེ་བཞག་སྟེ་གི་སྦེ་ཏེ་འདི་དུས་ཚོད་ཅིག་ཁར་ལུ་ཏེ་འདི་ཉེས་བྱ་བཀལ་ཏེ་གི་སྦེ་ཏེ་ཉེས་ཆད་འདི་ཚུ་བཀལ་ནི་ཏེ་ང་བཅས་གནས་ཚུལ་ནང་ལུ་ཡོད། ད་འདི་ཚར་གཅིག་འགོ་བཙུགས་ཞིནམ་ལས་ད་གྲོས་བཞག་དོ་བཟུམ་སྦེ་ད་ལོ་རྒྱུས་མེདཔ་སྦེ་ཡར་སོ་ནི། འདི་ཅིག་ག་དེ་སྦེ་ཡར་སོ་ག། སྟབས་མ་བདེཝ་ཅིག་ཐོན་སོང་པ་ཅིན་ག་དེ་སྦེ་ན་འདི་ཅིག་ལགས། ལགས་ལགས། ང་བཅས་ད་ནཱ་ལས་ཕར་འགོ་ཨ་ནི་འབད་དེ་ར་སྡོད་འོང་ཟེར་ཞུ་ནི་ལགས། ད་འགོ་ཡང་བཙུགས་ཏེ་ཡོད་སྨོ་ལགས། ད་ཨ་ནི་འབད་དགོ་མི་འདི་ཏེ་ང་བཅས་ར་གི་ཨ་ནི་ཧ་གོ་དགོ་པས་ལགས། མི་སེར་གྱིས། ང་བཅས་ར་གི་རོ་ཁྱི་ཅིག་བཞག་པ་ཅིན་རོ་ཁྱི་འདི་གིས་རོགས་མི་སྡེ་ལུ་གནོདཔ་ག་དེ་སྦེ་བཀལ་ཡོད་ན་ཨ་ནི་འདི་ང་བཅས་སྦྱིན་བདག་ཚུ་གིས་པུ་ར་ཧ་གོ་དགོཔ་འདུག་ལགས། ཏེ་ང་བཅས་ཀྱིས་ཨ་ནི་ཁྲིམས་ལུགས་འདི་བཟོ་དགོ་མི་འདི་ཨ་ནི་ཚུ་བཀག་ནི་གི་དོན་ལས་ཨིན་ལགས། ད་ནཱ་ལས་ཕར་ང་བཅས་ར་གི་སྡེ་ཚན་བཟོ་རྫོང་ཁག་ཚུ་ནང་རོགས་ཁོང་ར་གིས་འགོ་འདྲེན་འཐབ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ཨ་ནི་ནང་འགོ་འདྲེན་འཐབ་ད་ལུ་ཏེ་ཅིག་ང་བཅས་གོང་ལས་ཁུངས་ཀྱི་མས། ཅིག་བཱཕ་ར་མས། ཏེ་ཨ་ནི་ལས་ཅིག་ད་ཁྲོམ་ཁར་འབད་བ་ཅིན་ཁྲོམ་སྡེ་ནང་ལས་འཐོན་དགོ་པས་ལགས། ད་མར་རོགས་རྒེད་འོག་ནང་འབད་བ་ཅིན་ཏེ་རྒེད་འོག་ནང་ལས་འཐོན་འོང་ལགས། ཨ་ནི་འབད་ནི་འདི་གིས་ནི་ད་ལྟོ་ང་བཅས་འགོ་བཙུགས་ཏེ་ད་ནཱ་ལས་ཕར་ཐད་ཀར་ར་ཁོང་གིས་ཞིབ་དཔྱད་ནང་འགྱོ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་གདོང་ལེན་རུང་སྦོམ་སྦེ་ཐོནམ་མས་ཟེར་ཞུ་ནི་ལགས། དེ་ཚེ་ང་བཅས་འགྱོ་ཡི་ཟེར་བལྟཝ་ད་ལུ་ཏེ་ལ་ལུ་གིས་རོགས་སླབ་མས། ང་བཅས་ལུ་དུས་ཚོད་མ་བྱིན་ཟེར། ཏེ་དུས་ཚོད་རུང་མ་བྱིན་མས་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ང་བཅས་ཀྱིས་ད་རྒྱང་བསྒྲགས་ནང་ལས་གནམ་མེད་ས་མེད་ཅིག་བཏང་ཡི་ལགས། ད་ང་བཅས་ཁྲིམས་ལུགས་ཨ་ནི་སྦེ་ཡོད། ཨ་ནཱ་ལས་ཨ་ནི་ལས་ལག་ལེན་འཐབ་ཟེར། ང་བཅས་མར་ང་བཅས་ར་གི་ཀུན་གསལ་ད་གསར་ཤོག་ཚུ་ནང་ཕར་ད་ཨ་ནི་སྦེ་ཁྲིམས་ལུགས་ཡོད། རོ་ཁྱི་འདི་བདག་འཛིན་འབད་ན་མ་འབད་བ་ཅིན་ཨ་ནི་ཅིག་ཉེས་བྱ་ཨ་ནི་སྦེ་ཕོག་པས་ཟེར་ང་བཅས་ཀྱིས་འདི་གོ་བརྡ་སྤེལ་ཏེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལས་ཕར་ང་བཅས་ར་གི་སྦྱིན་བདག་ཚུ་ལགས། ད་རོ་ཁྱི་གི་སྦྱིན་བདག་ཚུ་གིས་ཏེ་སེམས་ཁར་ཐུགས་ཁར་བཞག་དགོ་མི་ནི་ཨ་ནི་བཟུམ་འདུག་ཁྲིམས་ལུགས། ད་རང་གི་རོ་ཁྱི་འདི་བདག་འཛིན་འབད་དགོ་པས། ཕྱི་ག་དེམ་ཅིག་སྦེ་ཕྱི་ཁ་ལས་ཕར་འཁྱིད་འགྱོ་དགོ་པ་ཅིན་ཏེ་ཐགཔ་བཏགས་འཁྱིད་འགྱོ་ནི་གི་ཨ་ནི་ཚུ་ཏེ་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། ལགས། ཅིག་ནཱ་བདེ་སྲུང་སེང་གེ་ཨ་ནི་ཞུ་ད་གེ་ལགས། ད་རོ་ཁྱི་ཨ་ནི་བཟུམ་སྦེ་ང་བཅས་ར་སྦྱིན་བདག་ཡོད་མི་རོ་ཁྱི་འདི་ཚུ་ཏེ་འདི་ང་བཅས་བདག་མེད་སྦེ་བཏང་བཏངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་ཉེན་ཁ་ཅིག་ག་ཅི་ཡོད་ག། ད་འདི་ཉེས་བྱ་བཀལཝ་ད་ལུ་བཀལ་ཐངས་ཀྱི་རིམ་པ་ཅིག་ག་དེ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་ང་བཅས་སྦྱིན་བདག་ཚུ་ཧ་གོ་དགོ་པས་ལགས། ད་ཡང་ཅིན་རོགས་སྦྱིན་བདག་ཚུ་ལུ་ད་ཧེ་མ་ང་བཅས་གཞུང་གི་ཁ་ཐུག་ལས་མི་རེ་རེ་གིས་རོ་ཁྱི་རེ་བདག་འཛིན་འབད་དགོ་ཟེར། ཅང་ཤེས་འདི་ཚུ་བདག་མེད་སྦེ་བཞག་མ་ད་འདི་ཤེས་སླབ། ད་ལ་ལུ་ཅིག་གིས་ད་རོགས་གཞུང་གི་བཀའ་ཨིན་མས་མནོ་རོ་ཁྱི་འདི་བདག་འཛིན་འབད་འབད་འབད་ཏེ་སྒོ་ཁར་བཞེས་སྒོ་རེ་བྱིན་འབད་འབད་ངེ་གི་ཨིན་ཟེར་སླབ། ཏེ་བདག་དབང་ཅིག་བཟུང་འབད་འབད་བཞག་བཞགཔ་ཙམ་ཅིག་མ་གཏོགས་ཅིག་ཏེ་དང་འདི་ནང་སྐོར་ལས་ར་འདི་མ་པ་གནམ་མེད་ས་མེད་ཅིག་འདི་ནང་ལུ་ཏེ་ཁོ་ར་གི་མོ་ར་འབད་རུང་ཁོ་ར་འབད་རུང་ཨིན་མི་གི་འདི་མི་འོང་མས་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ཉེན་ཁ་ག་དེ་སྦེ་ཡོད་ག་བཞག་དགོཔ་ཅིག་ག་དེ་སྦེ་བཞག་དགོཔ་ཨིན་ན། འདི་ཚུ་ཅིག་སྦྱིན་བདག་ཚུ་ལུ་ཏེ་ང་བཅས་རའི་ཁ་ཐུག་ལས་ད་འདི་ཚུ་གོ་བརྡ་སྤེལ་དགོཔ་ཁག་ཆེ་བས་ལགས། ག་དེ་སྦེ་ཡོད་ལགས་འདི་ཚུ་གི་ལམ་ལུགས་ཅིག་ལགས། ཁྲིམས་ཁ་ཐུག་ལས་རུང་ད་ད་ར་ནཱ་ཌོག་ཊར་གྱིས་འདི་ནང་ཁུངས་དག་ཏོག་ཏོ་སྦེ་ཞུ་འོང་ཟེར་ཞུ་ནི་ལགས། ཏེ་ཨིན་རུང་ང་ར་གིས་ཤེས་ཤེས་མཐོང་ཐོབ་ཅིག་ཞུ་བ་ཅིན་ཏེ་རྩ་བ་ར་ང་བཅས་ད་ཁྱི་འདི་རང་གི་ཨིན་ཟེར་བདག་འཛིན་འབད་ནི་འབད་བ་ཅིན་ཏེ་དེ་འགན་ཁུར་ཅིག་ཁ་ཕར་ཧྲིལ་བུ་སྦེ་བསྣམ་དགོ་པའི་གི་ཁྲིམས་ཀྱི་དམིགས་པ་འདི་དེ་ཨིན་པས་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་ནང་ལུ་འགན་ཁུར་འདི་མ་བསྣམ་འདྲཝ་ཅིག་སྦེ་ཏེ་ཐོ་བཀོད་འདི་རང་གི་གུ་རྐྱབ་ཡར་སོང་པ་ཅིན་ཏེ་ཉེས་བྱ་ཉེས་ཆད་འདི་ཚུ་ཡང་ཕོག། ཏེ་ཉེས་བྱ་ཉེས་ཆད་བཀལ་དགོ་མི་འདི་རྩ་བ་ར་ཏེ་ད་གཞུང་ལུ་འབག་ཁུངས་བཟོ་ནི་དང་མི་སེར་ལུ་སྟབས་མ་བདེཝ་དང་བརྡབ་གསིག་བཏང་ནི་གི་དམིགས་པ་མེན་པར་འབད་ཞིནམ་ལས་ལགས། ཏེ་རྩ་བ་ར་ང་བཅས་ཨ་ལུ་ཆུང་ཀུ་རོ་ཁྱི་གིས་སོ་བཏབ་ཞིནམ་ལས་ཏེ་ད་ང་བཅས་ཚེ་ལས་འདས་དོ་གི་གནས་ཚུལ་ཡང་མཇལ་ཡི་སྨོ་ལགས། དེ་དང་འདྲཝ་ཅིག་སྦེ་ཁ་ཙ་ཁ་ཉིནམ་ཅིག་ཁར་གང་མ་འགྱོ་ལགས། ང་བཅས་ར་ཕར་རིན་ཆེན་ཀུན་དགའི་སློབ་གྲྭ་ནང་ལུ་ཏེ་ད་སློབ་གྲྭ་གི་ཨ་ལུ་སློབ་ཕྲུག་ཆུང་ཀུ་ཅིག་ཏེ་ཁྱི་གིས་སོ་བཏབ་སྟེ་སྦེ་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཨ་ནི་སྦེ་འགྱོ་སྦེ་འབདཝ་ད་ཏེ་ད་ང་བཅས་ར་སེམས་ཅན་ལུ་ཏེ་ད་སྙིང་རྗེ་སྐྱེ་ནི་འདི་དེ་ར་མས་ལགས། ང་བཅས་ར་ནང་འདི་ཆོས་ལྡན་པའི་རྒྱལ་ཁབ་མས། ཨིན་རུང་ཏེ་དེ་དང་འདྲ་བའི་ང་བཅས་རའི་མི་སྡེ་ནང་གི་མི་ལུ་ཡང་ཏེ་ཉེན་ཁ་མེདཔ་ཚེ་སྲོག་ལུ་ཉེན་ཁ་མེདཔ་ཅིག་བཟོ་དགོཔ་འདི་ང་བཅས་ག་ར་འགན་འབག་ནི་འདི་གིས་ཏེ་ཁྲིམས་ཀྱི་དམིགས་པ་འདི་རྩ་བ་ར་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཁྱི་འདི་འགན་བསྣམ་མི་ཚུགས་པས་ཟེར་བ་ཅིན་ཏེ་ཐོ་བཀོད་མཛད་ནི་མི་འོང་ཟེར་ཞུ་ནི་ལགས། ཏེ་ཐོ་བཀོད་འདི་མ་མཛདཔ་ད་ལུ་ཏེ་ང་བཅས་སྒོ་ནོར་ལས་ཁུངས་ཁ་ཐུག་ལས་འགོ་འདྲེན་འཐབ་སྟེ་སྦེ་ཁྱི་འདི་འབག་ཞིནམ་ལས་ཏེ་གཤག་བཅོས་འབད་ནི་གི་སྨན་བཅོས་ཀྱི་ལས་རིམ་ཏེ་དེ་དང་འདྲ་བའི་གི་རོགས་འཐུ་ཞིནམ་ལས་ང་བཅས་ད་ལྟོ་ཡང་ནཱ་ཀུ་ལུ་ལུ་ཐིམ་ཕུག་སེམས་རྟོགས་ཁ་གི་གདོང་ཁ་ལུ་ཏེ་ཁྱི་བཞག་སའི་ས་གོ་ཅིག་རྐྱབ་དོ་ལགས། ཨ་ནི་བཟུམ་ནང་ང་བཅས་ཀྱིས་འཐུ་འབག་ཡར་སོང་པ་ཅིན་ཏེ་འཐུ་འབག་ནི་མེད་ལོ་ང་བཅས་ཁྱི་ཨིན་ལོ་ཟེར་སླབ་ནི་ཟེར་ནི་མེདཔ་ཅིག་ལགས། ཏེ་ང་བཅས་ཀྱི་ཨིན་ཟེར་སླབ་པ་ཅིན་ཏེ་ཐོ་བཀོད་ཅིག་གནང་ཞིནམ་ལས་ཏེ་འགན་ཅིག་ཁ་ཕར་རི་བ་སྦེ་བསྣམ་ནི་ཡོད་པ་ཅིན་ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་སྒེར་སྤྱིར་བཏང་གི་ དེ་ནང་ལུ་སེམས་ཅན་གྱི་རིག་པའི་ཁ་ཐུག་ལས་ཁྱད་ཆོས་མེད་པས། ཁྲིམས་ཀྱི་ཁྱད་ཆོས་མེདཔ་ད་ལུ་ཨ་ནི་སྦེ་བཅུད་བ་ཅིན་ཨ་ནེམ་ཅིག་སྦེ་མཇལཝ་མས་ཟེར་ཞུ་ནི། ལགས། ཌོག་ཊར་ཞུ་གེ་ལགས། ཨ་ནི་འཕྲོ་མཐུད་དེ་ར་ལགས། ད་འདི་ཚུ་ད་མདང་ཞག་ང་བཅས་ནཱ་ལས་གནས་ཚུལ་བསྡུ་ལེན་འབད་མི་ཚུ་ཡང་འགྱོ་སྦེ་འབདཝ་ད་འདི་ནང་ལུ་སྟབས་བདེཝ་མ་བདེཝ་ཇོ་བདག་འདི་ཚུ་གཅིག་ཁར་འགྲིག་མ་འགྲིག་པའི་གི་ལོ་རྒྱུས་འདི་ཚུ་ཡང་ལེ་ཤ་ཐོན་མི་གི་ལོ་རྒྱུས་གོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཨ་ནི་ང་བཅས་ཀྱིས་ད་ལ་ལུ་ཅིག་གིས་རུང་སླབ་ཡང་སླབ་མས། ད་རོ་ཁྱི་འདི་ང་འདི་ཅིག་མནོ་ལྟོ་ཅིག་ཕྱེ་ཡང་བཞག་པས། ཏེ་སྨན་ཁབ་འདི་ཚུ་དུས་ཚོད་ཁར་རྐྱབ་ཅི། གཤག་བཅོས་འབད་དེ་ཡི་ཏེ་རོ་ཁྱི་ཕྱིར་བཏང་བཞག་ད་པ་ཁྱད་མིན་ནུག་ཟེར། ད་རུང་ཏེ་གཞུང་གི་ཁ་ཐུག་ལས་གནམ་མེད་ས་མེད་ཨ་ནི་སྦེ་ཨིན་མས་ཟེར། ཨ་ནི་འབདཝ་ད་ཨ་ནི་ཚུ་ང་བཅས་ཀྱིས་ད་དེ་སྦེ་ར་ད་རུང་སྨན་ཁབ་རྐྱབ་གཤག་བཅོས་འབད་འབད་བ་ཅིན་འདི་ཏེ་སྒོ་ཁར་བཞག་ད་རུང་ཏེ་སྣང་དག་མེདཔ་བཟུམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་སོངམ་ལགས། དེ་ཚུ་མ་བཏུབ་པས་ན་ལགས། ག་དེ་སྦེ་ཡོད་ལགས། འདི་ལམ་ལུགས་ཅིག་ལགས། ལགས། ད་ལྟོ་རུང་ད་སངས་རྒྱས་ཀྱིས་ཞུ་དོ་བཟུམ་སྦེ་ལགས། ད་གལ་སྲིད་རང་རང་གི་མི་ཐོག་གུ་ལུ་ཐོ་བཀོད་རྐྱབ་རྐྱབ་ཀྱི་རོ་ཁྱི་ཅིག་ཡོད་པ་ཅིན་ནི་ཨིན་ཅི་མིན་ཅི་འགན་འཁྲི་ཅིག་འབག་དགོ་ལགས། ད་འགན་འཁྲི་འདི་ག་ཅི་སྨོ་ཟེར་བ་ཅིན་ཕར་ཕྱི་ཁར་བཏང་ནི་མེད། རང་གི་ས་གོ་ནང་བཞག་ནི། གཉིས་པ་ལུ་ཕྱི་ཁ་ལུ་བཏང་པ་ཅིན་ཨིན་ཅི་མིན་ཅི་ཐགཔ་བཏགས་ཏེ་འཁྱིད་དགོ་པས་ལགས། ད་ང་བཅས་ར་ད་ལུས་འབྲེལ་གྱི་དོན་ལས་ཝཱཀ་རེ་བྱོན་ཨ་ནི་འབད་བ་ཅིན་གཅིག་ཁར་ཐགཔ་བཏགས་ཏེ་ར་འཁྱིད། ནི་འབད་དགོ་མི་ནི་ཏེ་ཕར་མི་སྡེ་ལུ་གནོདཔ་མ་བཀལ་ནི་གི་དོན་ལས་ཨིན་ལགས། ད་ཨ་ནི་ར་འབད་ད་པ་ཅིན་ཁྱད་མེད་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ང་གིས་རོ་ཁྱི་འདི་བལྟ་མི་ཚུགས་ནི་མས། ང་གིས་ཚ་ཁ་མི་ཚུགས་ནི་མས། ང་ས་གོ་མེད་ཟེར་བ་ཅིན་ཏེ་ཐོ་བཀོད་འདི་མ་རྐྱབ་པར་བཞག་ཞིན་ན་ཏེ་རོགས་གཤག་བཅོས་འདི་ར་འབད་བཅུག། ཏེ་ང་བཅས་གཤག་བཅོས་འབདཝ་ད་ལུ་རྟགས་མཚན་ཅིག་རྣམ་ཅོ་གུ་སྟོན་ནི་ཡོད་པ་ལགས། ཆུང་ཀུ་ཅིག་བཏོག་ནི་ཡོད། ཨ་ནི་ར་འབད་ད་པ་ཅིན་ཏེ་ནི་ཅིག་ཅིག་སླབ་དགོཔ་མིན་ནུག་པ་ལགས། ད་རོ་ཁྱི་ཐམས་ཅད་ནི་གཤག་བཅོས་འབད་འོང་མས་ཟེར་ང་བཅས་ཀྱིས་ག་ཅི་མེན་པས་ལགས། ད་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་རོ་ཁྱི་སོ་བཏང་མི་ཡོད། ད་སྤྱང་ཁྱི་ལགས། ང་སྤྱང་ཁྱི་སྦེ་ཞུ་ཡི། སྤྱང་ཁྱི་སོ་བཏང་མི་ཡོད། ནཱ་བུ་གིས་ལྟོ་བྱིན་ཏེ་ཡོད་འབད་མི་ཨ་ནི་ཚུ་འབད་བ་ཅིན་ཏེ་ད་ལྟོ་ནཱ་གྲྭ་སངས་རྒྱས་ཞུ་དོ་བཟུམ་སྦེ་ང་བཅས་ནང་འཁོད་ལུ་རོ་ཁྱི་བཞག་སའི་གི་ས་གོ་ཅིག་བཟོ་དོ་ལགས། ཨ་ནཱ་ལུ་ཏེ་འཐུ་སྟེ་ཡར་ཡར་སྦེ་སོང་ནི་སྦེ་ཨ་ནི་སྦེ་ང་བཅས་འཆར་གཞི་བརྩམས་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རང་གིས་བདག་འཛིན་འབད་མ་ཚུགས་པ་ཅིན་ཐོ་བཀོད་འདི་རྐྱབ་ནི་ར་མི་འོང་ཟེར་ཞུ་ནི་ལགས། ལགས། ད་ཅིག་ཨ་ནི་ཞུ་ད་གེ་ལགས། ད་རེས་ད་ང་བཅས་མི་སེར་ཚུ་གིས་ད་ལ་ལུ་ཅིག་གིས་ད་ཧེ་མ་བཟུམ་སྦེ་ད་ཐོ་བཀོད་རྐྱབ་དགོ་པས་མནོ་འདི་ཤེས་འདི་ཐོ་བཀོད་རྐྱབ་ཡི། ད་འདི་ཉེས་བྱ་དང་ཉེས་ཁྲིམས་ཕོག་ནི་མས་མནོ་སྟེ་འཚེར་ཏེ་གིས་སྦེ་ད་འདི་ཐོ་བཀོད་འདི་ཆ་མེད་བཏང་དགོ་པ་ཅིན་ཌི་རེ་ཇིས་ཊར་འབད་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་ལགས། ང་བཅས་ར་གི་སྒྲིག་གཞི་ནང་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་འབད་དོ་ཟེར་ཞུ་ནི་ལགས། ད་ལྟོ་ལེ་ཤ་འོང་ཡི་ལགས། ཧེ་མ་འབད་ས་ཁོང་ར་ཏེ་ལ་ལུ་རུང་ཧ་ཡང་མ་གོ་བར་ཁྲོང་ཁྲོང་ང་བཅས་མར་བཀོད་ཅིག་རྐྱབ་ཐོ་བཀོད་རྐྱབ་དགོ་ཟེར་ད་རྐྱབ་བཞག། ད་ད་ལྟོ་ཨ་ནི་སྦེ་ཁྲིམས་ལུ་འོང་དགོ་ལས་ཨ་ཙི་ནོར་དོ་ནུག་པ་ལགས། ཝ་ང་བཅས་ཀྱིས་བདག་འཛིན་འབད་མི་ཚུགས་ནི་མས་ཟེར་ཨ་ནི་བཟུམ་འོང་ཡི་ལགས། ད་ཨ་ནི་ང་བཅས་ཀྱིས་ཌི་རེ་ཇིས་ཊེ་ཤཱན་རྐྱབ་དགོ་པ་ཅིན་ནི་ལུ་ཏེ་འཐུས་ཆུང་ཀུ་ཆུང་ཀུ་ཅིག་སྤྲོད་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་ཀྱིས་འགྲོ་སོང་ཅིག་བཏང་ཡི་པ་ལགས། མར་བཀོད་ཅིག། ཨ་ནི་འབདཝ་ད་ལུ་ཏེ་དངུལ་ཀྲམ་350སྤྲོད་ཞིན་ན་ཏེ་མི་ཐོག་འདི་ནང་ལས་ཆ་མེད་བཏང་ནི་ཆ་མེད་བཏང་བཏུབ་ཟེར་ཞུ་ནི་ལགས། ལགས། དེ་ཚུ་སངས་རྒྱས་ལུ་ཅིག་ཞུ་གེ་ལགས། ད་ནང་འཁོད་ལུ་ར་ཟེར་ལོ་རྒྱུས་ལེ་ཤ་ར་ཐོན་དོ། ད་ཨ་ནི་ག་ཅི་ཨིན་ན་མནོ་ང་བཅས་མི་སེར་ཚུ་གིས་ད་ནཱ་ཐིམ་ཕུག་ལུ་ད་རུང་ཏེ་རོ་ཁྱི་བཞག་སའི་ས་གོ་ཧེ་མ་ལས་མེད་མི་ལཱ་ཁག་ལོ་ག་ཅི་ལོ་ཟེར་ལེ་ཤ་ར་ཡོད། དེ་ཚུ་ནང་ལས་ཕར་ད་རོ་ཁྱི་དེ་ཚུ་ཏེ་ལམ་བདའ་ག་དེམ་ཅིག་ཏེ་སྤྱང་འཁྱམས་སྡོད་ས་མཐོངམ་མས་ལགས། ད་ད་རེས་ཀྱི་དེ་གནས་སྟངས་ཨ་ནི་བཟུམ་ཅིག་བཟོ་ནི་གི་ཨིན་ན་ཟེར་གྱི་དོགས་པ་ཡང་ཟ་ནི་མས། ག་བཟུམ་ཅིག་བཟོ་དོ་ལགས། ད་ད་རེས་ཀྱི་དེ་ད་མ་འདྲཝ་ཅིག་ཡོད་པས་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་དེ་གི་གནས་སྟངས་ཅིག་ཧ་གོ་དགོཔ་ཁག་ཆེ་ནི་མས་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་ལུ་གི་སྐོར་ལས་ཞུ་བ་ཅིན་ད་དེ་ང་བཅས་ཧེ་མ་གི་ཏེ་ད་འདས་པའི་གི་སྐབས་ལུ་འབད་འབདཝ་གི་ལཱ་དང་མ་པ་ལས་ར་མི་འདྲ་ཟེར་ཞུ་ནི་ལགས། ཏེ་དེ་ང་བཅས་ར་གི་ད་ང་ར་བཟུམ་ཅིག་འབད་བ་ཅིན་ད་རེས་ཀྱི་ལས་རིམ་ནང་ལུ་ཤོ་དང་པ་ཉམས་མྱོང་ཅིག་ཡོད་པས། འབདཝ་ད་ཧེ་མ་གི་ཡིག་ཆ་འདི་ཚུ་དང་ཏེ་ཁོང་ར་ལཱ་འབད་མི་འདི་ཚུ་དང་ཁ་སླབ་ད་འབདཝ་ད་ཏེ་གནས་སྟངས་ཨ་ཙི་མ་འདྲཝ་ཅིག་སྦེ་ར་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ས་གོ་ལས་བཅད་སོང་སྟེ་འབད་དེ་འབད་རུང་ཡར་གྱི་ནང་ལུ་ཏེ་ད་ང་བཅས་ས་ཨེ་ཀར་ལས་བཅད་དེ་འབད་འབད་ཏེ་ས་གོ་བདེ་ཏོག་ཏོ་སྦེ་ལགས། དེ་ནང་དོན་ཉིད་ལས་ཏེ་ད་ང་བཅས་ར་ཁྱི་འདི་ང་བཅས་ས་གོ་འདྲཝ་མ་འདྲཝ་ནང་ལུ་འབགཔ་ད་ལུ་ཏེ་ག་ར་གཅིག་ཁར་སྦེ་གྱངས་ཁ་མང་སུ་ཅིག་སྦེ་ལྟེབ་སྟེ་བཞགཔ་ད་ཏེ་དེ་ནང་ལུ་སོ་བཏབ་མུར་ཏེ་ནད་གཞི་སྤེལ་ནི་ཉེན་ཁ་ཡང་མངམ་སྦེ་འདུག་པ་ལགས། ཏེ་ཨ་ནི་འབདཝ་ལས་བརྟེན་དེ་ཚུ་ཧེ་མ་གི་ཉམས་མྱོང་ལུ་གཞི་བཞག་ལྷག་གི་སྦྱང་ཞིན་ན་སྦེ་ལགས། ཏེ་ད་རེས་ཀྱི་ནང་ལུ་ང་བཅས་དེ་ནང་ཏེ་ད་ས་གོ་འདི་སྦོམ་ཡོད། དེ་ནང་ན་ལུ་ར་བ་འདི་རྐྱབ། ཏེ་ར་བ་གི་ནང་ཁོ་ན་ལས་ང་བཅས་ཁྱིམ་དང་འདྲཝ་བཟུམ་སྦེ་ཁང་ཁྱིམ་བཟུམ་སྦེ་ཏེ་ལྔ་དང་དྲུག་སྦེ་བཟོ་སྟེ་ཡོད་པས་ལགས། སྒོ་ཕྱུགས་བཟུམ་སྦེ་ལགས། ཏེ་དེའི་ནང་འཁོད་ནང་ལུ་ཡང་ད་རུང་ང་བཅས་ར་ཨ་ནི་ས་མར་ལུ་རྩི་ནག་བཏང་ཞིན་ན་བཟུམ་སྦེ་ཨ་ནི་བསིལ་ཏོང་ཏོ་སྦེ་མེན་པར་འབད་ཞིན་ན་སྦེ་ཨ་རྟག་ག་ཨིན་པའི་རང་བཞིན་སྦེ་བཞག་སྟེ་ཡོད་ལགས། དེ་ནང་ལུ་རྩྭ་འདི་ཚུ་ག་ར་ཡོདཔ་སྦེ། ཏེ་དེ་ནང་ཁོང་ཆརཔ་རྐྱབ་ཉིམ་གིས་འཚིག་ བྱང་འབད་བ་ཅིན་ཏེ་ནང་ན་ཁྱིམ་ཐོག་ལྟག་ཀ་གི་ཁྱིམ་ཡང་ཡོད་ལགས། ལུག་ཁྱིམ་ཁ་ཐུག་ལས་ལགས། ཏེ་ཕྱི་ཁར་ཐོན་ཁོང་ར་ག་དགོ་པའི་ཉིམ་སྲོ་སྦེ་སྡོད་དགོ་པ་ཅིན་སྤང་ཡང་ཨ་ཙི་རྒྱོབ་རྒྱོབ་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་གཅིག་ཨ་ནི་ལགས། གཉིས་པ་འདི་དེ་ནང་ལུ་རོགས་ཅིག་ན་ཚ་འབད་བ་ཅིན་ཏེ་བཞག་ས་གི་ད་རུང་ཨའི་སོ་ལེ་ཤཱན་ཟེར་ང་བཅས་ར་སྨན་ཁང་ནང་བཟུམ་སྦེ་ར་ཏེ་དེ་ནང་སྨན་ཁང་གི་ཞབས་ཏོག་ཕུལ་ནི་གི་དོན་ལས་ཁྱི་རེ་རེ་ལུ་ཁང་ཁྱིམ་ཆུང་ཀུ་རེ། དེ་ནང་ཡང་ད་རུང་ལྕགས་ཤོག་ཡང་ཨེན་ཏ་གིས་འཐེན་ཞིན་ན་སྦེ་འཐེན་ཞིན་རྐྱབ་རྐྱབ་པའི་གི་དྲོ་ཏོག་ཏོ་སྦེ་སྡོད་དགོ་པ་ཅིན་སྡོད་བཏུབ་པས་ལགས། ཕྱི་ཁར་ཉིམ་སྲོ་དགོ་པ་ཅིན་ཉིམ་ཡང་སྲོ་བཏུབ་སྦེ་དེ་ཡང་ཡོད་ལགས། ཏེ་ཨ་ནཱ་ལུ་ང་བཅས་ར་ད་སྒོ་ནོར་གྱི་ལས་ཁུངས་ཁ་ཐུག་ལས་ཏེ་སྨན་ཁང་གི་ཞབས་ཏོག་དང་སྨན་བཅོས་ཀྱི་ཞབས་ཏོག་ཡང་སྒོ་ནོར་ལས་ཁུངས་ཁ་ཐུག་ལས་ཕུལ་དགོ་ནི་འདི་གིས། ལགས། ཏེ་སྨན་བཅོས་འདི་སྦེ་དྲག་དྲག་ཅིག་ཡར་བཞག་ནི་ཡོད་པས་ལགས། ཏེ་དེ་དང་འདྲཝ་ཅིག་སྦེ་ཏེ་ས་གོ་ནང་ལུ་ད་མི་སྡེ་དང་མཉམ་ཡང་ཐད་ཀར་གྱི་འབྲེལ་བ་ག་ནི་ཡང་མེད་པས་ལགས། ཏེ་ཨ་ནི་སྦེ་འབདཝ་ད་ད་རེས་ཀྱི་ནང་འཁོད་ལུ་གི་ཐད་ཁར་ལྷོདཔ་ད་འདི་ཏེ་ང་ར་ཁ་ཐུག་ལས་དེ་ནང་དཔེ་སྟོན་ཅིག་སྦེ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས། ཏེ་ཁོང་སེམས་ཅན་འདི་ཚུ་སྦེ་ར་ཡར་བཞགཔ་ད་ལུ་ད་ཧེ་མ་གི་བཟུམ་སྦེ་འདི་རྩ་དང་པོ་ར་མི་འོང་ཟེར་ཏེ་སེམས་ཁར་དེ་སྦེ་ར་མནོ་བྱུངམ་མས་ཟེར་ཞུ་ནི་ལགས། ལགས། ཌོག་ཊར་ལགས་ཨ་ནི་ཞུ་ད་གེ་ལགས། ད་ང་བཅས་ར་ག་ཅི་ར་འབད་རུང་འགོ་འདི་ཐིམ་ཕུག་ལུ་བཙུགས་དོ་བཟུམ་སྦེ་ཚོརཝ་མས་པ་ལགས། ད་ངེ་ཅག་ཉེས་ཁྲིམས་ཅིག་བཀལ་དགོ་དེ་འབད་རུང་ད་ང་བཅས་ཐིམ་ཕུག་ལུ་ཡོད་མི་གིས་དེ་ལས་ཐོབ་ནི་བཅའ་ནི་ཡོད་རུང་ནཱ་ཐིམ་ཕུག་དེ་བཟུམ་སྦེ་ར་ད་རེས་ཀྱི་ཨ་ནི་ནང་འཁོད་ལུ་གི་ཞབས་ཏོག་བཟུམ་འདི་རྫོང་ཁག་གཞན་ཁར་ལུ་ཕར་ཡོད་ག་ལགས། ག་དེ་སྦེ་ཡོད་ལགས། ད་རེས་ལས་འགུལ་ཁ་ཐུག་ལས་འདི་ཚུ་ཅིག་འཆར་གཞི་ག་དེ་སྦེ་བརྩམས་དོ་དེ་ལགས། ལགས་ལགས། ད་མ་པ་ང་བཅས་ལས་འགུལ་གྱིས་སྦེ་མེན་ཟེར་ཞུ་ནི་ལགས། ད་ལགས། འགོ་དང་པ་འདི་ཕར་སྤ་རོ་དུས་ཅི་རུ་དབྱིན་ཟླ་9པའི་ནང་སྦེ་ལགས། 9པའི་ནང་ལུ་ཁོང་གིས་ཕར་སྤ་རོ་ལུ་ཨ་ཙི་ཅིག་རོགས་ཅིག་ཁྲོམ་ཁ་ལུ་མང་ར་མང་མས་ཟེར། ཏེ་ནི་ནང་ཏེ་ནི་ལས་ང་བཅས་རའི་ལྟ་བཤལ་པ་འོང་རུང་འགོ་དང་པ་འདི་ར་སྤ་རོ་འོང་མས། ལགས། ཨ་ནི་ཟེར་རུང་རྫོང་ཁག་གིས་སྦེ་ཏེ་ཡར་བཟོ་ཡི་ལགས་ཁོང་གིས། སྤ་རོ་རྫོང་ཁག་ཡོདཔ་ཅིག་ད་ལྟོ་འབད་བ་ཅིན་རོགས་ཅིག་400དེ་ཅིག་འདུག་ལགས། ལགས། ཨ་ནི་འབད་ནི་ད་ལྟོ་ཕར་ང་བཅས་རའི་གི་སྤ་རོ་ཚོང་འདུས་ཁྲོམ་ལུ་བལྟ་བ་ཅིན་རོགས་ཅིག་གནམ་མེད་ས་མེད་མི་མཐོང་ལགས། རེ་རེ་གཉིས། ཏེ་ནི་ཚུ་པུ་ར་ཡར་བཙུགས་སྦེ་ཏེ་ཉིནམ་རེ་ལྟོ་ཕོར་གཉིས་གཉིས་རེ་བྱིན་དེས་ལགས། ལགས། ད་ཨ་ནི་ལྟོ་བྱིན་ནི་གི་རྒྱབ་སྐྱོར་འདི་ཏེ་ང་བཅས་ལས་འགུལ་ནང་ལས་གཏང་དོ་ཟེར་ཞུ་ནི་ལགས། ལགས། ད་རུང་ཡར་ཁྱིམ་རྐྱབ་ཨ་ནི་ས་གོ་འཚོལ་ཨ་ནི་པུ་ར་རྫོང་ཁག་བདག་སྐྱོང་གིས་འབད་ཡི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ལགས་ད་ལྟོ་འདི་ནང་ང་བཅས་ལས་རིམ་ཕུལ་ནི་དུས་ཚོད་ཨེམ་ཅིག་སྦེ་ཚང་སོང་ལགས། ད་ང་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་སྦེ་ལོག་སྟེ་གི་འཕྲོ་མཐུད་དེ་ཕུལ་གེ་ཟེར་ཞུ་ནི། ད་ད་ལྟོ་ང་བཅས་གཙོ་བོ་ར་ད་ག་ར་གིས་མ་མཁྱེནམ་མེད། ད་ང་བཅས་རྒྱལ་ཁབ་ནང་ལུ་ཏེ་གནས་སྟངས་སྟབས་མ་བདེཝ་སྦོམ་ཤོས་ཅིག་ཅང་ཤེས་ལས་བརྟེན་ཏེ་གིས་སྦེ་ཏེ་ང་བཅས་ལོ་རྒྱུས་མང་རབས་ཅིག་ཐོན་དོ། ཏེ་ཕྱི་མི་འོང་མི་ཚུ་གི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་འདི་ཏེ་ང་བཅས་ར་ཕྱི་གི་ལྟ་བཤལ་པ་ཚུ་གིས་འབད་རུང་ཏེ་ཞག་ར་ཉལ་མི་ཏེ་ཅང་ཤེས་གྱངས་ཁ་མང་ར་མངམ་ལས་བརྟེན་ཏེ་གིས་སྦེ་ཨ་ནི་འབད་ནི་འདི་གིས་ད་འདི་ཚུ་སེལ་ཐབས་ཀྱི་དོན་ལུ་ང་བཅས་ར་ཏེ་བདེ་སྲུང་གི་ཁ་ཐུག་ལས་ཀྱི་ཏེ་ལས་འགུལ་དམིགས་བསལ་གྱི་ལས་འགུལ་བཙུགས་ཏེ་གིས་སྦེ་འདི་ཏེ་འདི་ནང་ཕྱག་ལཱ་གནང་སྟེ་ད་ལོ་ཡང་ལྷགཔ་སྦེ་ཡར་སོང་ནུག། ཨ་ནི་འབདཝ་ད་འདི་ཚུ་གི་གྲུབ་འབྲས་ཀྱི་སྐོར་ལས་ཏེ་ད་རེས་གྲོས་བསྡུར་གྱི་ལས་རིམ་ཕུལཝ་ད་ཏེ་ད་ལྟོ་དུས་ཚོད་ཚང་སོ་ཡི། ད་ང་བཅས་ད་ལྟོ་ར་ཨ་ཙི་ཁ་ལས་ཏེ་གནས་ཚུལ་གྱི་བར་མཚམས་ལེན་ཚརཝ་ཅིག་ལོག་འཕྲོ་མཐུད་དེ་ཕུལ་གེ། ད་ལྟོའི་ལས་རིམ་གཟིགས་གནང་མི་ཚུ་ལུ་བཀའ་དྲིན་ཆེ་ཟེར་ཞུ་གེ། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་བསྒྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་བསྒྱུར་བཅོས་འདི་ལུ་རྒྱབ་སྐྱོར་བྱིན་མི་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་རྒྱས་ཤིང་རྒྱསཔ་དེ་དང་ཏེ་ལས་རིམ་ནང་ལུ་རྒྱལ་ཁབ་ནང་ལུ་བདེ་སྲུང་ལས་འགུལ་གྱི་ཏེ་འགོ་འདྲེན་ཐོག་ལུ་རོ་ཁྱི་གི་གྱངས་ཁ་མར་ཕབ་དང་ཏེ་ཁྱོན་ནས་བཀག་ཐབས་ཀྱི་ལས་རིམ་གྱི་འོག་ལུ་ཏེ་ད་ལྟོ་ཚུན་ཚོད་གྲུབ་འབྲས་ཚུ་ག་དེ་སྦེ་ར་ཐོན་ཏེ་ཡོད་ག་དང་ཏེ་སྒོ་ཁྱི་ཚུ་བདག་འཛིན་འཐབ་དགོ་པའི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་འཕྲོ་མཐུད་དེ་ཕུལ་འོང་། ད་དེ་ཚུ་མ་ཕུལ་བའི་ཧེ་མ་ཏེ་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་དེ་ཞུ་གེ། ཐིམ་ཕུག་ཁྲོམ་སྡེ་གི་སྒྲིང་ཁྱིམ་ཚུ་ནང་ལུ་སྣུམ་འཁོར་བཞག་ས་གི་ས་གོ་མེད་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ད་ལས་ཕར་རྒྱལ་ཁབ་ནང་ལུ་གནས་རྩ་ཅན་ཅིག་ཨིན་མི་མོང་སྒར་ཨ་ཇ་གནས་ལུ་སྡོད་མི་དང་ཏེ་གནས་མཇལ་འོང་མི་ཚུ་ལུ་གནག་དུང་ནང་ལུ་སྡོད་དགོཔ་མི་ཐོན་ནི་ཨིན་མས། ཞིབ་འཇུག་དང་འཁྲིལཝ་ད་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་འདི་ཏེ་ལྕོང་འབོབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་སའི་བཅུད་དང་ཐོན་ཤུགས་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། གནས་ཚུལ་ཁ་གསལ་དེ་ཞུ་གེ། ལོ་རིམ་ཆད་མེདཔ་སྟེ་ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་དེ་བྱུངམ་བྱུང་ས་ར་ཡོདཔ་ཨིན། དེ་གིས་སྦེ་དམིགས་བསལ་གྱིས་ཏེ་མི་སྡོད་ས་གི་སྒྲིང་ཁྱིམ་ཡོད་ས་ལས་ཕར་སྣུམ་འཁོར་བཞག་ས་གི་ས་གོ་ཐོབ་མ་ཚུགས་པའི་གི་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གི་ཁྱིམ་གྱི་ཇོ་བདག་ཚུ་གིས་ཏེ་སྣུམ་འཁོར་བཞག་ས་གི་ས་གོ་ལངམ་སྦེ་མ་བཞག་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་དེ་ཡང་ན་ཧིང་ལོ་གཅིག་གི་ནང་འཁོད་ལུ་ར་ཏེ་ཁྲོམ་སྡེའི་འགོ་དཔོན་ཚུ་གིས་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་ས་གི་ས་གོ་མ་བཟོ་མི་ལུ་བརྟེན་ཏེ་ཉེས་བྱ་དངུལ་ཀྲམ་ས་ཡ་1་དེ་ཅིག་གི་རྩིས་བསྡུ་ཡོདཔ་ཨིན་མས། ཁྲིམས་ལུགས་དང་འཁྲིལ་བ་ཅིན་ཁྱིམ་གཙོ་བོ་རེ་ལུ་སྣུམ་འཁོར་བཞག་སའི་ས་གོ་རེ་བྱིན་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་ད་རེས་སྒྲིང་ཁྱིམ་ཡོད་ས་ལས་ཕར་འགྱོ་སྟེ་བལྟ་བ་ཅིན་ཁྲིམས་ལུགས་དང་འཁྲིལ་ཏེ་སྣུམ་འཁོར་བཞག་སའི་ས་གོ་མེདཔ་འདུག། ཏེ་ཁྱིམ་གྱི་ཇོ་བདག་ཚུ་གིས་སྣུམ་འཁོར་བཞག་སའི་ས་གོ་བྱིན་མ་ཚུགས་ནི་དེ་གིས་ཁང་གླ་ཁར་སྡོད་མི་ཚུ་ཐབས་ར་མེད་པར་སྣུམ་འཁོར་ཚུ་འཁོར་ལམ་བདའ་བཞག་དགོཔ་ཐོན་ཏེ་འདུག། དེ་སྦེ་སྣུམ་འཁོར་ཚུ་ལམ་བདའ་བཞག་པའི་སྒང་ལས་སྣུམ་འཁོར་ཨརཝ་ཤོར་ནི་དང་མེདཔ་བཏང་ནི་གི་ཚ་གྱང་ཡོདཔ་མ་ཚད་འཁོར་ལམ་གྱི་གཡས་གཡོན་ལས་ཕར་སྣུམ་འཁོར་བཞག་པའི་སྐབས་སྣུམ་འཁོར་བདའ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། རང་ཨ་ལུ་ཡོད་མི་ཕམ་ཅིག་འབད་འབད་ནི་དེ་གིས་ཐེ་ཐེ་སྐབས་ར་ཨེ་མར་ཇེན་སི་ག་དེ་སྦེ་ཐོནམ་མས། ཨ་ནི་འབདཝ་ད་ལུ་མར་ཁྱིམ་པར་ཀིང་ཆུང་ཀུ་འདི་ནང་ལུ་ག་ར་ག་རི་འདི་ནང་པརཀ་འབད་འབད་བཞག། དེ་ལས་རང་གི་འདི་གདོང་ཁར་ཚུད། དེ་གཞན་མི་འདི་ཚུ་རྒྱབ་ཁར་ཚུད་འབདཝ་ད་རང་ཐེ་ཐེ་ཨེ་མར་ཇེན་སི་རེ་ཐོན། ཨ་ལུ་མེད་ཁ་ནང་འབག་འགྱོ་དགོཔ་རེ་ཐོན་འབདཝ་ད་ལུ་རང་ག་རི་བཏོན་ཚུགས་ཚུགས་གནམ་མེད་ས་མེད་ཡོདཔ་ཅིག་གྷན་ཊ་གཅིག་དེམ་ཅིག་དགོ་མས། རྒྱབ་ཁར་ཁྲོམ་སྡེ་གིས་ཧེ་མ་ལས་ར་ཁྱིམ་འདི་ཚུ་རྐྱབ་ད་ལུ་པར་ཀིང་སི་པེསི་འདི་བལྟ་སྦེ་པར་ཀིང་སི་པེསི་ཨ་ཙི་སྦོམ་སྦེ་རྐྱབ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཧེ་མའི་ཐོ་བཀོད་དང་འཁྲིལཝ་ད་ཐིམ་ཕུག་རྐྱངམ་གཅིག་ལུ་ར་སྣུམ་འཁོར་70000་མ་ལངམ་ཅིག་ཡོདཔ་སྦེ་ཨིན་མས། དེ་དང་གཅིག་ཁར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021་ཅན་མའི་ནང་སྣུམ་འཁོར་ཚུ་མི་ལམ་དང་འཁོར་ལམ་བཀལ་བ་ཏོག་འགྱོ་ས་དེ་ལས་གཞུང་ལམ་དང་ཟམ་དེ་བཟུམ་སྦེ་འཁོར་ལམ་གྱི་སྦུག་ན་ལས་ཕར་བཞག་མ་ཆོགཔ་སྦེ་བཀོད་ནུག། ཁྲིམས་ལུགས་དེ་ལས་འགལ་བ་ཅིན་དེ་ལུ་ཉེས་བྱ་དངུལ་ཀྲམ་600་ཕོགཔ་ཨིན་མས། སྔོན་མ་འབད་བ་ཅིན་ད་ཁྲོམ་སྡེ་གི་ཁ་ཐུག་ལས་ཏེ་བིལ་ཌིང་གི་ཌོ་ཡིང་དང་ཨ་ནི་ཚུ་སབ་མིཊ་འབདཝ་ད་ར་པར་ཀིང་འདི་ཚུ་ཁོང་གིས་ཨ་ནི་པར་ཀིང་སཕི་ཤེནཊ་ཡོད་ག་མེད་ག་བལྟ་སྦེ་རྐྱངམ་ཅིག་ཨ་ནི་ཨེ་པུ་རུབ་འབད་ནི་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ད་བིལ་ཌིང་འདི་ཚུ་རྐྱབ་པའི་སྒང་ལས་ར་ད་པར་ཀིང་འདི་ཚུ་ག་དེ་སྦེ་ཡོད་ག་མེད་ག་མ་བལྟ་བར་ཨེ་པུ་རུབ་འབད་བཞག། དེ་ལས་ཤུལ་ལས་ཊེ་ནེནཊ་འདི་ཚུ་གནམ་མེད་ས་མེད་ཨ་ནི་རོགས་སྡོདཔ་ད་ལུ་ཏེ་པར་ཀིང་མེད་པར་གནམ་མེད་ས་མེད་ནང་དོ་བས་ཟེར་ཞུ་ནི་ལགས། ཏེ་སྣུམ་འཁོར་བཞག་སའི་ས་གོ་ཡོད་མི་སྒྲིང་ཁྱིམ་གྱི་ཇོ་བདག་ཅིག་གིས་སླབ་མི་ནང་ཁྱིམ་གྱི་ཇོ་བདག་ལ་ལུ་ཅིག་ལུ་སྣུམ་འཁོར་བཞག་སའི་ས་གོ་བཟོ་དགོ་པས་སླབ་སྟེ་ཡོད་རུང་ལ་ལུ་ཅིག་ལུ་མ་སླབ་པས་ཟེར་ཨིན་མས། དེ་གིས་སྦེ་ཁྲོམ་སྡེ་གིས་དེ་བཟུམ་གྱི་དབྱེ་བ་ཕྱེ་མི་དེ་དྲང་བདེན་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་སྡེ་གིས་སླབ་མི་ནང་ཁྲོམ་སྡེ་ལས་གནང་བ་མེད་པར་སྣུམ་འཁོར་བཞག་སའི་ས་གོ་མི་སྡོད་ས་དང་ཚོང་ཁང་སྦེ་བསྒྱུར་བཅོས་འབད་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཀྱིས་སླབ་མི་ནང་ཁྲོམ་སྡེའི་ཧོངས་ལས་སྣུམ་འཁོར་བཞག་སའི་ས་གོ་ལངམ་སྦེ་མེད་པ་ཅིན་ཁྱིམ་གྱི་བཟོ་བཀོད་ཆ་འཇོག་འབད་ནི་མེད་ཟེར་ཨིན་མས། དེ་བཟུམ་སྦེ་ཁྱིམ་གྱི་བདག་དབང་ལག་ཁྱེར་ལེན་པའི་སྐབས་ལུ་ཡང་ཁྱིམ་གྱི་ཇོ་བདག་གིས་སྣུམ་འཁོར་བཞག་སའི་ས་གོ་ལངམ་སྦེ་བཏོན་དགོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་གི་བཟོ་རིག་འགོ་དཔོན་ཏེ་བཀྲ་ཤིས་ཕུན་ཚོགས་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་ད་ལྟོ་གི་གནས་ཚུལ་ནང་བཟུམ་ཅིག་འབད་བ་ཅིན་ཏེ་ད་རྒྱལ་ས་ལྟེ་བ་ཐིམ་ཕུག་ལུ་ཏེ་སྒྲིང་ཁྱིམ་རྐྱབ་མི་གི་གྱངས་ཁ་འདི་ལོ་རིམ་བཞིན་མེད་པར་ཡར་སེང་འགྱོ། ཏེ་ཨ་ནི་འབདཝ་ད་ད་འདི་ནང་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་དང་ཏེ་རང་ས་སྡོད་ས་གི་ཁྱིམ་གྱི་སྦོ་ལོགས་ཁ་ལུ་ཏེ་སྣུམ་འཁོར་བཞག་ས་མེད་པའི་གི་ས་གོ་གི་དཀའ་ངལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ཏེ་དཀའ་ངལ་འདི་ག་ཅི་ལས་བརྟེན་ཏེ་ཐོན་སོཔ་ཨིན་ན། ཡང་ཅིན་ད་ནཱ་ཁྲོམ་སྡེ་གི་ཁ་ཐུག་ལས་ཏེ་ཁྱིམ་མ་རྐྱབ་པའི་སྒང་ལས་ར་ད་ཇོ་བདག་འདི་ཚུ་ལུ་ཏེ་ལམ་ལུགས་འདི་ཚུ་ཨ་ནེ་སྦེ་ཡོད་ཟེར་ཏེ་ཡང་ལམ་ལུགས་སྒྲིང་སྒྲིང་ཅིག་བཟོ་སྟེ་མེདཔ་ཨིན་ན་ག་དེ་སྦེ་ཨིན་ན། དང་པ་ར་ཨ་ནི་སྐོར་ལས་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་གི་འདི་ང་བཅས་ར་ག་རི་བཞག་ས་ས་གོ་མེད་པའི་གི་སྟབས་མ་བདེཝ་འདི་ཚུ་གི་སྐོར་ལས་ཨིན་པས་ཞུ་ནི་ལགས། ད་མ་པ་མང་ཤོས་ཀྱིས་ཐེ་ཚོམ་མེད་ཟེརཝ་ཨིན་པས། ཏེ་ད་ཁྲིམས་ཅིག་མེདཔ་ཨིན་ན་ཟེར་ནི་ཚུ། ཏེ་ཨིན་རུང་ད་ང་ར་གིས་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ཁྲོམ་སྡེའི་འཆར་གཞི་གི་ཨམ་འདི་ཏེ་དབྱིན་ལོ་2004་ལས་བཟོ་སྟེ་ཡོད་པའི་ཁར་ལུ་ཏེ་འདི་ནང་ཚུད་དེ་ཡོད་པའི་ཁར་ལུ་འདི་ནང་ལས་བརྒྱུད་དེ་སྦེ་ཡོད་མི་གི་ཏེ་ཁྲིམས་ལུ་མ་ཞུགས་ན་ར་ཏེ་ག་རི་གི་ས་གོ་བཞག་དགོཔ་འདི་ཏེ་ཁྱིམ་རིམ་པ་བཞིན་དུ་ལུ་ཏེ་སྨན་ཁང་འབད་རུང་ཏེ་དེ་དང་འདྲ་བའི་གི་སི་ཀུལ་ཏེ་ག་ཅི་ར་འབད་རུང་ལུ་འདི་ནང་ལུ་ཏེ་ག་རི་བཞག་ས་གི་ས་གོ་འདི་དགོཔ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་འདི་ནང་ལས་དཀའ་ངལ་རེ་དེ་སྦེ་ར་ཐོན་ཏེ་སྡོད་ནུག་ཟེར་ཞུ་ནི་ཨིན་ལགས། ད་དཀའ་ངལ་ནང་ལས་ཏེ་ད་ང་གིས་ཅིག་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་འདི་ག་ང་བཅས་ར་འགོ་ཐོག་ལུ་བཟུམ་ཅིག་འབད་བ་ཅིན་ཏེ་ད་ད་ལྟོ་བྱིན་མི་ཡོད་མི་གི་པར་ཀིང་གི་ཏེ་ཐོག་ཨ་ནི་བེསི་མེནཊ་དང་སི་ཊིལཊ་པར་ཀིང་ཕོ་ལོར་ཟེར་མི་འདི་མ་རྐྱབ་མི་སྒང་ཏེ་ང་བཅས་ཀྱིས་ཏེ་ཁྱིམ་གྱི་གདོང་ཁ་ལུ་སྦེ་བཞག་བཅུག་ནུག་ཟེར་ཞུ་ནི་ཨིན་ལགས། ད་ཁྱིམ་གྱི་གདོང་ཁ་ལུ་བཞགཔ་ད་ལུ་མ་གཞི་མང་ཤོས་ཀྱིས་འདི་ནང་ལུ་ཏེ་ག་རི་འདི་ལེགས་ཤོམ་སྦེ་ཤོངམ་སྦེ་བཞག་སྟེ་ཡོད་པའི་ཕྱི་རུ་ར་ཏེ་ལ་ལུ་ཅིག་འདི་ནང་ལུ་ཏེ་ད་ས་གི་དབྱིབས་ཀྱི་སྟབས་མ་བདེ་ཏེ་དེ་ལས་ཏེ་ད་ཁྱིམ་གྱི་སྦྱིན་བདག་ཚུ་གིས་ཏེ་ཁོང་ར་གི་བིལ་ཌིང་གི་ཏེ་ཁྱིམ་གྱི་ཀ་བ་རེཇ་འདི་མར་ཕབ་ནི་ལས་ཨ་ཙི་ཅིག་ཏེ་འདི་ནང་ལུ་ངོས་ལེན་ཅིག་མེད་འབདཝ་ད་ལུ་ཏེ་དེ་ལས་སེཊ་བེཀ་ཅིག་གིས་མ་ལང་སྦེ་འབདཝ་ད་ལུ་ཏེ་ག་རི་གི་རྒྱུ་འདི་ཚུ་ཏེ་ཨ་ཙི་རེ་མར་གཞུང་ས་ནང་ཐོན་འགྱོ་སྦེ་ཏེ་འདི་ག་སྣང་དག་མེད་པར་སྦེ་བཀལ་བཞག་ནུག་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ལུ་ད་ང་བཅས་ར་ཏེ་ནཱ་ལས་མར་མི་ལམ་རེ་བཟོ་ཏེ་ག་རི་ལམ་རེ་བཟོ་འབདཝ་ད་ད་དེ་གི་སྟབས་མ་བདེཝ་ཅིག་དེ་ལས་བརྟེན་ཐོན་སོང་ནུག་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་བེསི་མེནཊ་ཟེར་བྱིན་ཏེ་ཡོད་ལགས། ག་རི་གི་ ལྔ་40་དེ་ཅིག་གིས་ཏེ་སྟབས་བདེ་སྦེ་ཏེ་འབུམ་10་དེ་ཅིག་ཏེ་ཏི་རུ་འདི་ནང་ལུ་བསྡུ་སྟེ་ཡོད། ལགས། ཏེ་གཞན་མི་ཚུ་གིས་བཏང་འོང་ཟེར་མནོ་བའི་རེ་བ་ཡོད། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ཨ་ནི་ཚུ་ག་ར་ང་བཅས་ཞབས་ཏོག་དང་བརྒྱུད་དེ་སྦེ་བཞག་སྟེ་ཤུལ་མ་ག་ཅི་ར་ཞབས་ཏོག་ཞུ་རུང་ཁོང་ཏེ་ཧེ་མ་ར་ཨ་ནི་གནས་ཆ་འདི་ཚུ་སྤྲོད་སྦེ་འབད་དགོཔ་ཨིན་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ལགས། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། བཀྲ་ཤིས་སྒང་བིས་ཐུང་རྒེད་འོག་གི་མི་སེར་ཚུ་གིས་ཏེ་ད་ལྟོ་ཚུན་ཚོད་ལོ་ཐོག་ཚུ་གི་གྲས་ལས་རྒྱ་ཆེ་ཤོས་ཅིག་ཏེ་གེ་ཛ་གི་ལཱ་འདི་ལུ་གཙོ་བོ་བཏོན་ཏེ་ཡོདཔ་ཨིན། ཨིན་རུང་ལོ་དག་པ་ཅིག་གི་ཧེ་མ་ལས་ཏེ་ལྕགས་སྒོགཔ་གི་ལཱ་འདི་ཡང་རྒྱ་ཆེཝ་སྦེ་ར་འབད་ནི་འགོ་བཙུགས་ཏེ་ཏེ་ད་རེས་ལྕགས་སྒོགཔ་འདི་མི་སེར་སོ་ནམ་པ་ཚུ་གི་ཏེ་འོང་འབབ་ཀྱི་དོན་ལུ་གནས་ཐོག་ཅིག་ལུ་འགྱུར་ཏེ་སྦེ་འདུག། ད་རེས་ནངས་པ་རྡོ་གོ་རམ་གཡུས་ཁའི་མི་སེར་ཚུ་ལྕགས་སྒོགཔ་གཡུག་པའི་བསྒང་ར་འདུག། ཏེ་ཨ་རྟག་འབད་བ་ཅིན་མི་ཚུ་གིས་ལྕགས་སྒོགཔ་འདི་རང་བཟའ་ནི་གི་དོན་ལུ་ལཱ་འབད་དོ་ཡོད་རུང་ད་རེས་མི་སེར་ཚུ་གིས་གནམ་དགུན་ཡང་ཚོང་འབྲེལ་གྱི་དོན་ལས་ལྕགས་སྒོགཔ་གི་ལཱ་འབད་དེ་ལོ་དྲུག་དེ་ཅིག་ལང་དོ་ཡོདཔ་ཨིན་མས། ལྕགས་སྒོགཔ་གི་ལཱ་འདི་ཡང་རྒེད་འོག་འདི་ནང་གི་སོ་ནམ་གྱི་ལཱ་འབད་མི་100་ལྷགཔ་ཅིག་ཡོདཔ་ད་ལྕགས་སྒོགཔ་གི་ལཱ་འདི་འབད་དེ་ལོ་རེ་ནང་ལུ་འོང་འབབ་དངུལ་ཀྲམ་50000་ལས་འབུམ་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་སླབ་མི་ནང་གཞན་མི་ལོ་ཐོག་ཚུ་དང་ཕྱདཔ་ད་ལྕགས་སྒོགཔ་འདི་རི་དྭགས་སེམས་ཅན་ཚུ་ལས་སྲུང་མ་དགོ་པའི་ཁར་འོང་འབབ་ཡང་ལེགས་ཤོམ་བཟོ་ཚུགས་པས་ཟེར་བཤད་ཅི། ཡང་ཐེན་བཟུང་ཐེན་དང་ན་ཧིང་ང་གིས་ལྕགས་སྒོགཔ་ཀེ་ཇི་700་དེ་ཅིག་བསྡུ་ཚུགས་ཏེ་ཡོདཔ་ད་ད་རུང་དུས་ཅི་ཡང་ན་ཧིང་དང་ཕྱདཔ་ད་མང་སུ་བསྡུ་ཚུགས་པའི་རེ་བ་ཡོད། ན་ཧིང་ལྕགས་སྒོགཔ་བཙོང་སྟེ་འོང་འབབ་དངུལ་ཀྲམ་70000་དེ་ཅིག་བཟོ་ཚུགས་ཅི། ད་ནོང་པ་ལགས། ཏིན་ཅུ་ཛག་པོ་ད་ནོང་པ་ལགས། ཇིང་གི་ཨ་ནི་ཤོ་3་ཡརསི་ཏེ་ཡོད་ལགས། ད་རིས་ཨ་ལ་ཀམ། ང་གིས་ལྕགས་སྒོགཔ་གི་ལཱ་རྒྱ་སྦོམ་སྦེ་འབད་དེ་ལོ་གསུམ་ལང་སོ་ཡི། ཏེ་དུས་ཅི་ཐོན་ཤུགས་ལེགས་ཤོམ་ཡོདཔ་ལས་འོང་འབབ་ཡང་མང་སུ་བཟོ་ཚུགས་པའི་རེ་བ་བསྐྱེད་དོ། ང་གིས་ལོ་རེ་ནང་ལུ་ལྕགས་སྒོགཔ་བཙོང་སྟེ་འོང་འབབ་དངུལ་ཀྲམ་50000་དང་60་དེ་ཅིག་བཟོ་སྟེ་དེ་ནང་ལས་ཨ་ལུ་དང་ཁྱིམ་ནང་གི་འགྲོ་སོང་དང་ལྷག་ཐོན་མི་ཚུ་དངུལ་ཁང་ནང་བཙུགས་དོ། ཨ་ནི་ནི་སེ་ཝིང་ཏིག་ཏར་ཕི་ཏེ་རེ། ད་རིས་ཀ་ཐོན་ཤུགས་ཨ་ནི་ལགས། ཨོ་མ་ད་ཨུ་ཐུ། དུས་ཅི་ལྕགས་སྒོགཔ་གི་ཐོན་ཤུགས་འདི་ལེགས་ཤོམ་ཡོདཔ་བཟུམ་ཅིག་འདུག། ཁྱིམ་ཚང་ཚུ་གིས་ཡང་དེ་སྦེ་ར་སླབ་ཨིན་མས། ཨིན་རུང་ཁྲེ་ཁྲེ་རུལ་འགྱོ་དོ་ཡོདཔ་ལས་ད་ལྟོ་སླབ་མི་ཤེས་པས། ནམ་ནིང་ཞིམ་རུང་ཨེག་པ་ཨོམ་ཅང་བར་ཀའི་མེདཔ་འགྱོ་ཅ་ནི་འོ་ནི་ཨ་ནི་ལགས་ཧང་ཀེན་ཆུ་དུམ། ཏེ་ན་ཧིང་མི་སེར་ཚུ་གིས་ལྕགས་སྒོགཔ་འདི་ས་ཆ་ཨེ་ཀར་15་དེ་ཅིག་ནང་ལུ་ལཱ་འབད་དེ་ལྕགས་སྒོགཔ་སྣུམ་འཁོར་ཊརཀ་གསུམ་དེ་ཅིག་གི་མདོག་བཏོན་ནུག། ལྕགས་སྒོགཔ་ཚུ་ཡང་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་རྒེད་འོག་ནང་ལྕགས་སྒོགཔ་གི་ལཱ་འདི་རྒྱ་སྦོམ་སྦེ་འབད་ཚུགས་པའི་འོས་འབབ་ཡོདཔ་ལས་ཁོང་གི་ཁ་ཐུག་ལས་ཞིང་ཆུ་བཏོན་ནི་དང་ལྕགས་སྒོགཔ་སྐམ་ནི་གི་འཕྲུལ་ཆས་དེ་བཟུམ་སྦེ་ཚོང་འབྲེལ་གྱི་ཐད་ཁར་ཡང་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ལས་ཕར་རྒྱལ་ཁབ་ནང་ལུ་གནས་རྩ་ཅན་ཅིག་ཨིན་མི་ཏེ་མོང་སྒར་ཨ་བྱག་གནས་ལུ་སྡོད་མི་དང་གནས་མཇལ་བར་འོང་མི་ཚུ་ཏེ་གནག་དུང་ནང་ལུ་སྡོད་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་ཨ་བྱག་གནས་དང་གནས་ཀྱི་མཐའ་འཁོར་ལས་ཕར་ཡོད་མི་ཏེ་དགོན་ཁྱིམ་དང་གཡུས་ཚན་ཚུ་ནང་ལུ་ཏེ་ཀི་ལོ་ཝཊ་80་འབད་མི་ཉུང་འགྲུལ་ལས་བརྟེན་པའི་གི་གློག་མེ་བཙུགས་ཏེ་ཡོད་ནི་དེ་གིས་ཨིན་མས། ཉུང་འགྲུལ་ལས་བརྟེན་མི་གློག་མེ་དེ་གིས་ཤར་མོང་རྒེད་འོག་ཨ་བྱག་གནས་ལུ་ཡོད་པའི་ཁྱིམ་གུང་པ་34་དེ་ཅིག་ལུ་ཕན་ཐོགས་བྱུང་སྟེ་སྦེ་འདུག། དེ་ཁར་ཨ་བྱག་གནས་འདི་བྱིན་རླབས་ཅན་གྱི་གནས་རྩ་ཅན་ཅིག་འབདཝ་ལས་ལོ་ནམ་ཤར་ར་གནས་མཇལ་བར་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེ་མེད་པར་གཡུས་ཁར་སྡོད་མི་དང་གནས་མཇལ་བར་འོང་མི་ཚུ་ཐབས་ཤེས་དང་ས་ཏི་ཚུ་ལག་ལེན་འཐབ་དགོཔ་ཐོན་ཏེ་སྦེ་འདུག། ང་བཅས་ད་ལྟོ་ཚུན་ཚོད་ལཱ་ཚུ་གནག་དུང་ནང་ར་འབད་དགོཔ་ཐོན་ཡི། ད་གློག་མེ་འདི་ལྷོད་དེ་ཕྱི་རུ་ཉིམ་ཤར་དོ་བཟུམ་སྦེ་བཟོ་གནང་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད། གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་གི་ལགས། ལའིཊ་མེད་ཨ་ནི་འབདཝ་ད་ལུ་ཕར་ཕྱི་ཁར་ཀུག་འབད་དགོ་མས་ལགས། ཚལ་དང་ལྟོ་ཤ་ཨ་ནི་ཕ་ཡར་ཝུཌ་ནང་བཙོ་ཨ་ནི་འབདཝ་ད་ཨ་ཙི་ཅིག་སྟབས་མི་བདེ་ལགས། First thing is like we are ཨ་ཙི་ཅིག་ཧེལཐ་གི་ཀོན་ཤཱས་ཡོད་མས་པ། ཨ་ནི་ཝུཌ་གིས་འབད་ཨ་ནི་བཟུམ་འབདཝ་ད་ལུ། And then the other thing is like ཨ་ཙི་ཅིག་སི་ཊེནཌ་འབད་and then ཕྱི་ཁར་སྡོད་ད་ཨ་ཙི་ཅིག་མས་ལགས། This solar PV plant is used for lighting. ཉུང་འགྲུལ་གྱི་གློག་མེ་འདི་མེ་བཏེག་ནི་དང་བཞེས་སྒོ་འབད་ནི་དེ་ལས་གློག་ཆས་དང་འབྲེལ་བའི་འཕྲུལ་ཆས་ཚུ་གི་འཕྲུལ་རྟོག་བསྐྱར་གསོ་འབད་ནིའི་དོན་ལུ་ཨིན། དེ་གིས་སྦེ་ཨ་བྱག་གནས་ལུ་སྡོད་མི་དང་གནས་མཇལ་བར་འགྱོ་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས། Who visit Ajane will benefit through this solar PV plant. ཉུང་འགྲུལ་གློག་མེ་འདི་གི་དོན་ལུ་ས་གོ་གསུམ་ནང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ད་དེ་ནང་ལས་གཡུས་ཁའི་མི་ག་ར་ལུ་གློག་མེ་བཀྲམ་ཨིན་མས། ལས་འགུལ་འདི་བུམ་ཐང་གླིང་རི་དྭགས་སེམས་ཅན་སྲུང་སྐྱོབ་ས་གོ་ནང་ལུ་ཚུད་དེ་ཡོདཔ་ལས་ས་གོ་དེ་ནང་གི་ནགས་ཚལ་ལུ་གནོད་པ་མ་ཕོགཔ་འབད་ནིའི་དོན་ལས་གློག་མེ་བཙུགས་ནི་གི་ལཱ་ཚུ་སླར་འབྱུང་ནུས་ཤུགས་ལས་ཁུངས་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འགོ་འདྲེན་འཐབ་ནུག། ཏེ་དེ་སྦེ་གློག་མེ་བཙུགས་མི་དེ་གིས་ཐབས་ཤེས་ལག་ལེན་འཐབ་མི་དེ་མར་ཕབ་འབད་ཚུགས་ནི་ཨིནམ་མ་ཚད་མི་སྡེ་ནང་སྐྱེ་ལྡན་ལྟ་བཤལ་ལུ་བརྟེན་ལཱ་གཡོག་གི་གོ་སྐབས་ཡང་བཟོ་ཚུགས་པའི་རེ་བ་འདུག། ཉིན་དྲོད་ལས་བརྟེན་པའི་གློག་མེ་ལས་འགུལ་དེ་ཡང་སྤྱི་ལོ་2021ལས་འགོ་བཙུགས་ཏེ་ཟླཝ་དག་པ་ཅིག་གི་ཧེ་མ་གྲུབ་ཅི་ར་ཨིན་མས། ཏེ་ལས་འགུལ་དེ་ཡང་Bhutan for Life དང་འབྲུག་གཞི་ཚོགས་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་གྱིས་ས་ཡ་31ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཞིབ་འཇུག་མང་ཤོས་ཅིག་ནང་ལུ་ར་ཏེ་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་འདི་ཏེ་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་ཏེ་སའི་བཅུད་ཡར་དྲག་བཏང་ནི་དང་ཐོན་ཤུགས་ཡང་འདི་དྲག་དོ་ཡོདཔ་ཨིན་མས། ཏེ་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་ཁེ་ཕན་སྦོམ་སྦེ་ར་ཡོདཔ་ལས་སྤྱི་ལོ་2010ལུ་རྩི་རང་གི་མི་སེར་སོ་ནམ་པ་ཚུ་གིས་ལུད་འདི་བཟོ་ནི་འགོ་བཙུགས་ནུག། ཏེ་དོ་རུང་དེ་བཟུམ་གྱི་ལུད་བཟོ་སྟེ་བཙོང་མི་དེ་གིས་ཏེ་འོང་འབབ་ཡང་མ་ཆད་པར་བཟོ་ཚུགས་དོ་ཡོདཔ་ཨིན་མས། ད་རེས་རྩི་རང་རྫོང་ཁག་ནང་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་སྟེ་ཚོང་འབྲེལ་འཐབ་མི་མི་ངོམ་བཞི་ཡོདཔ་ད་ལུད་དེ་ཡང་ནོར་གྱི་ཨ་ཝ་དང་ཅོང་འབུབ་སླ་བསྲེ་རྐྱབ་སྟེ་བཟོཝ་ཨིན་མས། ཏེ་ནོར་གྱི་ཨ་ཝ་དང་ཅོང་འབུབ་སླ་བསྲེ་རྐྱབ་མི་དེ་ལུད་སྦེ་བཟོ་ནི་གི་དོན་ལུ་ཟླཝ་གསུམ་དེ་ཅིག་བཞག་དགོཔ་ཨིན་མས། ལོ་གཉིས་དང་ཕྱེད་ཀ་ཡར་སོང་ཡི། ཏེ་ད་ལྟོ་གི་བར་ན་འདི་ཐོན་ཤུགས་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཏེ་མར་ལུ་ངེའི་བཙུགས་སའི་ས་གོ་ནང་ལུ་ཀ་ལའི་མེཊ་འདི་ཚུ་ལེགས་ཤོམ་སྦེ་ཐོན་ནི་འདི་ཏེ་པྲོ་ཌག་ཤཱན་ལུ་པྲོ་ཌག་ཤཱན་འདི་ཨ་ཙི་ཧའི་སྦེ་ཐོནམ་མས་ཟེར་ཞུ་ནི་ལགས། ད་ལྟོ་འབདན་གོ་ལེ་གོ་ལེ་སྦེ་འོང་དོ་ལགས། ད་ལྟོ་སེམས་ཅན་ང་གིས་4མེ་ཊིག་ཊོན་དེམ་ཅིག་འདི་སེལ་ཡི། ད་ལྟོ་སེམས་ཅན་འདི་ཕིཌ་བེཀ་བཟུམ་ཅིག་འབད་བ་ཅིན་ལགས་བར་མི་ཀོམ་པོསཊ་འདི་གནམ་མེད་ས་མེད་པ་ཁ་འདུག་ཟེར་ལགས། ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་དེ་སྦེ་ལུད་ཚོང་འབྲེལ་འཐབ་མི་དེ་གིས་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། དེ་ཡང་ལུད་ཀེ་ཇི་རེ་ལུ་དངུལ་ཀྲམ་45དེ་ཅིག་ཐོབ་དོ་ཡོདཔ་སྦེ་ཨིན་མས། སྒྲོམ་16དེ་ཅིག་ཡོད་ལགས་ཡ། ཨ་ནི་འབད་ནི་འདི་གིས་ཏེ་འདི་ནང་ལུ་འབད་བའི་སྒང་ཨིན། ཏེ་ཧེ་མ་དང་ཕྱདཔ་ད་འདི་ད་ལྟོ་འདི་ཨ་ནི་ཚོང་ཡིག་རེ་ལེགས་ཤོམ་འཐབ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཅ་ལ་འདི་བཏོན་མ་ཚུགས་པ་ཨིན་མས། བཏོན་ཚུགས་པ་ཅིན་འདི་ལུ་འདི་བཙོང་མི་ཚུགས་ཟེར་ལོ་རྒྱུས་མིན་འདུག། ད་ང་ཧ་ལམ་རྫོང་ཁག་གི་གྲོགས་རམ་གྱི་ཐོག་ལས་སྦེ་ཡོདཔ་ཅིག་ཀུན་ཊལ་30དེ་ཅིག་བཙོང་ཚར་ཡི་ལགས། ཏེ་རྫོང་ཁག་སོ་ནམ་ལས་ཚན་གྱི་ཁ་ཐུག་ལས་ཁོང་ལུད་བཟོ་མི་ཚུ་ལུ་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་འགུལ་བརྒྱུད་དེ་འཕྲུལ་རིག་དང་མ་དངུལ་གྱི་རྒྱབ་སྐྱོར་བྱིན་ནུག། ལྗང་མདོག་གི་ལུད་ཀྱི་བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ང་བཅས་མར་ཞིང་ནང་བླུགསཔ་ད་ལུ་ཉུང་སུ་ཙམ་ཅིག་སྦེ་བླུགསཔ་ད་ལུ་ཏེ་ང་བཅས་ཀྱི་ཚོད་བསྲེ་འདི་ཚུ་དང་ཨ་ནི་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་ནི་གི་ཨ་ནི་ང་བཅས་ག་ར་ཞིབ་དཔྱད་རྐྱབ། དེ་ལས་ཨ་ནི་སྦེ་འབདཝ་ད་ལུ་ལྗང་མདོག་གི་ལུད་འདི་དེ་ནང་ལུ་ང་བཅས་སོ་ནམ་གྱི་ལཱ་འབདཝ་ད་ལུ་ཚོད་བསྲེ་འབད་རུང་འདྲ་ཏེ་གཞན་མི་ག་ཅི་ནང་ལུ་འདི་འབད་རུང་ར་བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ང་བཅས་ཕན་ཐོགས་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ཡང་དེ་བཟུམ་གྱི་ལུད་བཟོ་མི་མང་སུ་སྦེ་ཐོན་པ་ཅིན་ཕྱི་ལས་རྫས་སྦྱོར་ཡོད་པའི་ལུད་ནང་འདྲེན་འཐབ་མི་འདི་མར་ཕབ་འབད་ཚུགས་ནི་ཨིནམ་མ་ཚད་སྤྱི་ལོ་2035ལས་རང་བཞིན་གྱི་ཐོན་སྐྱེད་བརྒྱ་ཆ་ལས་100བཏོན་ནི་གི་རྒྱལ་ཡོངས་ཀྱི་དམིགས་ཡུལ་དེ་ཡང་འགྲུབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་ཅིག་ཕུལ་གེ། ཐིམ་ཕུག་ཁྲོམ་སྡེ་གིས་སྒྲིང་ཁྱིམ་ཚུ་ནང་ལུ་སྣུམ་འཁོར་བཞག་ས་གི་ས་གོ་མེད་མི་ཚུ་ལུ་ཁྲིམས་ལུགས་དང་འཁྲིལ་ཏེ་ཉེས་བྱ་བཀལ་ནི་འགོ་བཙུགས་ནུག། ད་ལས་ཕར་རྒྱལ་ཁབ་ནང་ལུ་གནས་རྩ་ཅན་ཅིག་ཨིན་མི་མོང་སྒར་ཨ་ཇ་གནས་ལུ་སྡོད་མི་དང་གནས་མཇལ་བར་འོང་མི་ཚུ་གནག་དུང་ནང་ལུ་སྡོད་དགོཔ་མི་ཐོན་ནི་ཨིན་མས། ཞིབ་འཇུག་དང་འཁྲིལཝ་ད་གཡུས་ཁ་ལུ་རང་ལུགས་ཀྱི་ལུད་བཟོ་མི་དེ་བ་འདི་ཅོང་འབུབ་ལག་ལེན་འཐབ་སྟེ་ལུད་བཟོ་མི་དེ་གིས་སའི་བཅུད་དང་ཐོན་ཤུགས་ཡར་དྲག་བཏང་ཚུགས་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་ནུབ་དང་བྱང་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་དེ་གི་ཤུལ་ལས་ར་ལས་རིམ་ནང་ལུ་རྒྱལ་ཁབ་ནང་ལུ་བདེ་སྲུང་ལས་འགུལ་གྱི་འགོ་འདྲེན་ཐོག་ལུ་ཏེ་རོ་ཁྱི་གི་གྱངས་ཁ་མར་ཕབ་དང་ཁྱོན་ནས་བཀག་ཐབས་ཀྱི་ལས་རིམ་གྱི་འོག་ལུ་ད་ལྟོ་ཚུན་ཚོད་ཏེ་གྲུབ་འབྲས་ཚུ་ག་དེ་སྦེ་ར་ཐོན་ཏེ་ཡོད་ག་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ཨིན་ན། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་ མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་རྒྱུ་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡནམ་སྦེ་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུནམ་སྦེ་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་འགྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོ་བྱད་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགས་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་གནས་ཚུལ་གྱི་ཧེ་མ་གི་འདི་ནང་ལུ་ཏེ་གཙོ་བོ་ར་ང་བཅས་ར་རྒྱལ་ཁབ་ནང་ལུ་ད་རོ་ཁྱི་གི་གྱངས་ཁ་འདི་ཚུ་ཚད་འཛིན་ག་དེ་སྦེ་འབད་ནི་ཨིན་ན། དེ་ལས་འདི་དང་འབྲེལ་བའི་གི་ཏེ་ཆེད་ནི་བཀག་ཐབས་ཀྱི་ཏེ་ལས་འགུལ་འདི་ཚུ་གི་ཏེ་ད་རེས་ཏེ་གནས་ཚད་ཅིག་ག་ཏེ་ལྷོད་དེ་ཡོད་ག། ད་ཨ་ནི་རོ་ཁྱི་དང་འབྲེལ་བའི་གི་སྟབས་བདེཝ་མ་བདེཝ་གུ་ང་བཅས་ཀྱིས་ཏེ་ད་རེས་གྲོས་བསྡུར་ཕུལཝ་ད་ལུ་ཏེ་འདི་ཚུ་ཚངམ་ལས་བརྟེན་ཏེ་གིས་སྦེ་ད་ད་ལྟོ་འདི་ནང་ང་བཅས་འཕྲོ་མཐུད་ཕུལ་ད་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ངེ་གི་སྐུ་མགྲོན་འདི་ཚུ་ལོགས་སུ་སྦེ་ངོ་སྤྲོད་ཞུ་དགོཔ་མེད་ལགས། ད་ཅི་ལས་ཞུ་ཚར་ཡི། ད་ཕྲང་ཕྲང་ས་ར་ང་བཅས་དུས་ཚོད་གནམ་མེད་ས་མེད་འཕྲོ་བརླག་མ་བཏང་བར་འབད་ཞིནམ་ལས་ད་ལོག་སྟེ་ར་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ལོག་ད་རུང་ར་ནཱ་ཌོག་ཊར་ཀུན་ལེགས་ལུ་ར་ཞུ་གེ་ལགས། ད་ཨ་ནི་ད་ཅི་ང་བཅས་གློག་གི་འཕྲོ་ཨིན་མས། ད་ནཱ་ཀུ་ལུ་བཟུམ་གྱི་ཏེ་ང་བཅས་རོ་ཁྱི་བཞག་སའི་གི་ས་གོ་ནང་ལུ་ད་ནཱ་ང་བཅས་རོ་ཁྱི་འདི་ཏེ་གཞུང་གིས་སྦེ་ཏེ་དམ་དུ་རྐྱབ་སྟེ་གིས་སྦེ་ཏེ་ང་བཅས་ར་ནཱ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་སྦེ་འབག་ནི་ན་ཡང་ཅིན་ད་རུང་ཕྱི་ཁ་གི་ང་བཅས་མི་སྡེ་ནང་ལས་ད་རོ་ཁྱི་འདི་ཚུ་སྟབས་མ་བདེཝ་འདུག། ང་བཅས་ནཱ་རོ་ཁྱི་གྱངས་ཁ་མང་སྦེ་ཨ་ནི་ཚུ་བཟུང་སྟེ་བསྐྱལ་བ་ཅིན་བསྐྱལ་ད་ཆོགཔ་སྦེ་ཡོདཔ་ཨིན་ན། འདི་ཚུ་གི་ལམ་ལུགས་ཅིག་ག་དེ་སྦེ་ཡོད་ལགས། འདི་ཡང་བསྐྱལ་ཐངས་ཀྱི་ལགས། ལགས་ལགས། ད་ཨ་ནི་ང་བཅས་ཀྱི་ཡར་གྱི་རོ་ཁྱི་བཞག་ས་འདི་གྲུབ་ཞིནམ་ཏེ་ང་བཅས་ཀྱི་གཞུང་གིས་སྦེ་བདག་འཛིན་མེན་པས་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་རུང་ཨ་ནི་རོ་ཁྱི་ལུ་དགའ་མི་འདུག་པ་ལགས། ཁོང་མི་ལགས། ཨ་ནི་ཚུ་རུབ་སྟེ་སྦེ་མི་སྡེ་ལགས། མི་སྡེ་ལས་བཟོ་ཁོང་གིས་སྦེ་ཏེ་བདག་འཛིན་འབད་བཅུག་ནི་ལགས། ད་ཨ་ནི་བདག་འཛིན་འབདཝ་ད་ལུ་ཏེ་ཁོང་ར་ང་བཅས་ཀྱི་སྒོ་ནོར་ལས་ཁུངས་ཀྱི་ཧོངས་ལུ་ཏེ་གན་རྒྱ་ཅིག་ང་བཅས་ར་བཟོ་དགོཔ་ཅིག་ཡོད་ལགས། ཏེ་ནཱ་ལས་ཕར་ག་མ་ཚུ་རོ་ཁྱི་འདི་ད་ཡར་བཙུགས་ཁ་ལས་པུ་ར་གཤག་བཅོས་རྐྱབ་རྐྱབ་འབད་ནི་གི་ནི་ཕར་ལོ་གནམ་མེད་ས་མེད་མི་སྡོད་པ་ལགས། ད་མཐོ་རུ་མཐོ་རུ་མཐོ་རུ་ཡོདཔ་ཅིག་ལོ་10 11ཨ་ནི་ཅིག་དེ་ཅིག། ཏེ་ཨ་ནི་གི་དོན་ལས་ང་བཅས་ཁོང་ནས་པུ་གན་རྒྱ་ཅིག་ཏེ་བཟོ། ཏེ་ཨ་ནི་ལས་ལོ་གཉིས་གཉིས་ཀྱི་རྒྱབ་ལས་ཏེ་གན་རྒྱ་འདི་ད་རུང་གསརཔ་བཟོ། ཨ་ནི་སྦེ་བསྒྱུར་བཅོས་འབད་དགོ་པས། ཨ་ནི་སྦེ་མནོ་བསམ་བཏང་ཡི་ལགས། ད་ཡར་ལུ་བཙུགསཔ་ད་ལུ་ཡང་ང་བཅས་ཀྱི་རོ་ཁྱི་ཆ་མཉམ་ནཱ་ཐིམ་ཕུག་ཡར་མི་ཤོང་ལགས། ཡར་ལུ་ང་བཅས་ཀྱི་བཟོ་མི་འདི་ཡོདཔ་ཅིག་མཐོ་རུ་མཐོ་བ་ཅིག་500དེ་ཅིག་ཤོངམ་ཅིག་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རོ་ཁྱི་རུང་མི་སྡེ་ལུ་གནོདཔ་ག་ནི་ཡོདཔ་ཨིན་ན་ཨ་ནཱ་གི་རོ་ཁྱི་ཚུ་འཐུ་བཙུགས་ནི་ལགས། ད་ལ་ལུ་ལས་ང་བཅས་ལུ་བརྒྱུད་འཕྲིན་ཡང་འོངམ་མས་ལགས། ཨ་ནི་ས་གོ་ནང་ལས་རོ་ཁྱི་འཐུ་འབག་ན་ང་བཅས་ལུ་སོ་བཏབ་མི་རྒྱགས་ཚད་ཡོད་པས་ཟེར་ཨ་ནི། ཨ་བཟུམ་གྱི་ས་གོ་ནང་ལས་ང་བཅས་འཐུ་ཡར་བཙུགས་ནི་ལགས། ད་ཨ་ནི་འབདཝ་ད་ཡར་མི་སྡེ་ལས་ཚོགས་ཀྱི་ཁོང་གིས་འགོ་འདྲེན་འཐབ་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་ནཱ་ལས་ང་བཅས་ལུ་བརྒྱུད་འཕྲིན་རེ་འོང་ཨ་ནི་འབད་བ་ཅིན་ཏེ་ང་བཅས་ཀྱི་རོ་ཁྱི་འདི་བཟུང་ཞིནམ་ཨ་ནི་ཁོང་གིས་ལེན་དགོཔ་ཨིན་ལགས། ཡར་ལུ། ཏེ་ང་བཅས་ཡར་རྩིས་སྤྲོདཔ་ད་ལུ་རུང་ཁོང་ཏིག་ཏིག་ད་ཡར་ལུ་རོ་ཁྱི་ཚུ་ཡང་ང་བཅས་ཀྱིས་བཟུང་སྟེ་བཙུགས་ཅི་འོང་ལགས། འགོ་བཙུགསཔ་ད་ལུ། ད་མཇུག་ལས་རུང་ཏེ་ད་ཨ་ནི་སྟབས་མ་བདེཝ་ས་གོ་ནང་ལས་ཐོནམ་ད་ལུ་ཏེ་བཙུགས་དགོཔ་ཐོན་འོང་ལགས། ཏེ་དང་པ་ཐེངས་པོ་ཅིག་འདི་རུང་ང་བཅས་ཀྱིས་ག་ནང་ག་ནང་གི་ས་གོ་གི་འཐུ་བཙུགས་དགོཔ་ཨིན་ན་ཨ་ནི་ཚུ་པུ་ར་ང་བཅས་ངོས་འཛིན་འབད་བཞག་ཡི་ཟེར་ཞུ་ནི་ལགས། ལགས། ཅིག་ང་ར་གི་དོགས་པ་བཟུམ་ཅིག་ལགས། ཨ་ནི་བཟུམ་སྦེ་བཞག་འབདཝ་ད་ལུ་ཏེ་རོ་ཁྱི་གཅིག་གཅིག་གིས་བཟའ་མུར་ཨ་ནི་སྦེ་སོ་བཏབ་ཨ་ནི་མེད་པས་ག་ལགས། ཨ་ནི་ཉེན་ཁ་མེད་ག་ལགས། ག་དེ་སྦེ་ཡོད་ལགས་དེ་ཅིག་ལགས། ད་ཨ་ནི་གི་དོན་ལས་ང་བཅས་ཀྱི་ཧེ་མ་གི་ཉམས་མྱོང་ད་ཅི་རུང་བཀྲ་ཤིས་སངས་རྒྱས་ཀྱིས་ལེགས་ཤོམ་སྦེ་ཞུ་དེས་ལགས། ཧེ་མ་མེ་མེ་ལ་ཁ་ལུ་2008ལུ་ལགས། ལགས། ཨ་ནཱ་གི་ཉམས་མྱོང་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། ལགས། ནི་གོ་ཡར་ཁྲོམ་སྡེ་གི་ས་གོ་བཟོཝ་ད་ལུ་ཏེ་ས་གོ་སྦོམ་སྦེ་ཏེ་རོགས་ཅིག་རྐྱབ་སྦེ་ཏེ་ནི་ནང་རྫས་བཙུགས་ཁ་ལས་ཏེ་པུ་ར་སླ་བསྲེ་སྨོ་ལགས། ཏེ་སྦོམ་གྱི་ཆུང་ཀུ་ཚུ་ལྟོ་ཟ་མ་སྟེར། ཨ་ནི་བཟུམ་གྱི་ཉམས་མྱོང་ཐོབ་ནི་གིས་ད་རེས་ང་བཅས་ནཱ་ཀུ་ལུ་གི་འདི་ང་བཅས་བཅད་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས། ལགས། ཟེར་ང་བཅས་བཞག་ས་འདི་བཅད་ལྔ་ཡོད་ཟེར་ཞུ་ནི་ལགས། ད་ཨ་ནི་བཅད་ལྔ་ནང་ཏེ་མཐུན་རྐྱེན་གནས་ཁུངས་དགོ་མི་ང་བཅས་ཀྱི་ མངམ་འབད་མི་ཚུ་ལགས། ཁོང་ར་རོགས་ཁོང་གི་ཐོབ་ཐང་ཅིག་འདུག་པ་ལགས། ས་གོ་རོ་ཁྱི་ཅིག་ལུ་ས་གོ་སྦོམ་ཆུང་ཨ་ནེ་ཅིག་དགོ་ཟེར་ཨ་ནི་ར་བྲིས་ཏེ་བཙུགས་ནི་གི་འཆར་གཞི་ཨིན་ལགས། ཨ་ནི་འབདཝ་ད་ང་བཅས་ཀྱིས་ད་དཔེར་ན་མུ་ཐང་ལས་ཐུབ་པ་ཅིན་མུ་ཐང་གི་འདི་ཡོདཔ་ཅིག་ཨ་ནི་ས་གོ་ནང་ར་ས་གོ་ཅིག་ནང་ཨ་ནི་སྦེ་སླབ་མ་ཚུགས་པ་ལགས། ཏེ་འདི་དང་འདྲཝ་སྦེ་ང་བཅས་ར་གི་རོགས་ད་ཅི་གྲྭ་སངས་རྒྱས་ཞུ་དོ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ནད་པ་རེ་ཐོན་འབད་བ་ཅིན་ཏེ་ནད་བཞག་ས་སོ་སོ་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས་ལགས། ནཱ་བདེ་སྲུངཔ་སངས་རྒྱས་ལུ་ཨ་ནི་ཞུ་ད་གེ་ལགས། ད་རེས་ད་རོ་ཁྱི་དང་འདི་ཚུ་གི་ལས་འགུལ་ནང་ལུ་ཏེ་འགོ་འདྲེན་པ་ཅིག་སྦེ་ནཱ་གིས་ཕྱག་ཞུ་མི་ཨ་ནི་འབདཝ་ད་ད་ཅི་ནཱ་ཌོག་ཊར་གྱིས་གསུངས་ཡོད་གསུངས་ཏེ་ད་རོ་ཁྱི་གི་གྱངས་ཁ་འདི་གནམ་མེད་ས་མེད་ཨིན་མས་ཟེར། ཐིམ་ཕུག་ད་ང་བཅས་ཁྲོམ་སྦོམ་ཚུ་ཚུ་ནང་ལུ་ཕར་ད་འདི་ང་བཅས་ཀྱིས་བལྟ་འབད་བ་ཅིན་རོ་ཁྱི་འདི་ཚུ་གནམ་མེད་ས་མེད་འཇམ་ཏོང་ཏོ་སྦེ་བདག་འཛིན་ནི་བཟུམ་སྦེ་མི་མཐོང་པས། དེ་ལས་སྒོ་ཁྱི་འདི་ཚུ་ང་བཅས་ར་ཏེ་བདག་འཛིན་འབད་བཞག་མི་ཅིག་ཏེ་ཁྲོམ་སྦོམ་ས་སྦེ་འབདཝ་ད་ལུ་ཁྲོམ་ཁ་ལས་ཕར་ག་ར་ཏེ་ཁྱིམ་གཅིག་ནང་ལུ་ཏེ་ཧ་ལམ་ཏེ་གཙོ་བོ་ཁེབས་སྦེ་སྡོད་མི་འདུག་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་ནང་ལུ་ཕར་སྟབས་བདེཝ་མ་བདེཝ་ཐོན་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས་ལགས། ད་ཨ་ནི་འབདཝ་ད་ད་ང་བཅས་སྦྱིན་བདག་ཚུ་ལུ་ཁ་སྐད་བསླབ་བྱ་འདི་ཚུ་རྐྱབ་དགོ་པའི་ཁག་ཆེ། དེ་ལས་ཏེ་རོ་ཁྱི་འདི་ཚུ་བདག་འཛིན་འབད་ནི་གི་ནང་ལུ་ཡང་ཏེ་ཁོང་ལུ་སློབ་སྦྱོང་འབད་རུང་ཏེ་སྦྱང་བ་ཨ་ཙི་རེ་ཆུང་ཀུ་རེ་བྱིན་དགོཔ་འདི་ཚུ་ཁག་ཆེ། འདི་ཚུ་གི་ཅིག་ནཱ་བུའི་ཁ་ཐུག་ལས་ཨ་ནི་བཟུམ་གྱི་འགོ་འདྲེན་འཐབ་དོ་ལགས། ག་དེ་སྦེ་ཡོད་ལགས། འདི་ཚུ་ཁོང་ལུ་གོ་བརྡ་གི་ལས་རིམ་འདི་ཚུ་ག་དེ་སྦེ་འབད་དོ་ལགས། བཀའ་དྲིན་ཆེ། ཨ་ནི་ད་ང་བཅས་ལས་འགུལ་གྱི་འགོ་བཙུགས་པའི་ནམ་དུས་ལས་ར་ད་ང་བཅས་དང་པ་ར་ང་བཅས་བདེ་སྲུངཔ་ཆ་ཁྱབ་འདི་ནང་ལུ་ཕྱག་ཞུཝ་ད་ལུ་ཏེ་འདི་ནང་ང་བཅས་ཚན་རིག་རོགས་འདི་ནང་དོན་ཉིད་ལས་སེམས་ཅན་གྱི་ཚན་རིག་ཁ་ཐུག་ལས་ཀྱི་ཏེ་སྦྱོང་བརྡར་འབད་འབདཝ་གང་མིན་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ཅིག་ང་བཅས་ར་འདི་ཁ་ཐུག་ལས་ཀྱི་ཕར་རྒྱབ་ཁུངས་ལགས། གཉིས་པ་ཅིག་ལུ་ད་རོགས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཀྱི་སྲིད་བྱུས་འབདཝ་ལས་བརྟེན་ཏེ་འདི་གི་སྲིད་བྱུས་དང་སྲིད་བྱུས་ཀྱི་དམིགས་པ་གི་སྐོར་ལས་ཧ་གོ་ཐངས། ཏེ་འདི་ཚུ་ག་ར་ང་བཅས་OJT ཟེར་སྦྱོང་བརྡར་བེ་ག་ནང་ལས་སྦེ་འགོ་བཙུགས་ཅི་ཟེར་ཞུ་ནི་ལགས། བེ་ག་ནང་ལས་སྦེ་ཤོ་དང་པམ་གཉིས་པམ་གསུམ་པམ་སྦེ་འགོ་བཙུགས་ཞིནམ་ལས་ཏེ་དེ་ལས་ང་བཅས་རྫོང་ཁག་ཁག་ལས་ཡར་ཤར་ནང་ལུ་སྤེལ་ཞིནམ་ལས་སྦེ་ངུ་ཆུང་ངུ་ཆུང་སྦེ་འབད་ཡི་ཟེར་ཞུ་ནི་ལགས། ཏེ་འདི་ཚུ་ནང་ག་ར་ང་བཅས་བདེ་སྲུངཔ་ཆ་ཁྱབ་སྦྱོང་བརྡར་འདི་ད་ཁྱི་འདི་བཟུངམ་ད་ཁྱི་བདག་འཛིན་འབད་ནི་ཁྱི་འདི་སྨན་བཅོས་འབད་བའི་སྐབས་ལུ་ང་བཅས་ཀྱིས་ཤེས་དགོཔ་ག་ཅི་ཨིན་ན། ཏེ་རོགས་གཤག་བཅོས་དང་སྨན་བཅོས་ཐད་ཁར་ཡོདཔ་ད་སྒོ་ནོར་གྱི་ཁྱད་ཆོས་ཀྱིས་མཛེས་པས་ལགས། ད་ཨ་ནི་འབད་བའི་སྐབས་ལུ་ང་བཅས་ཀྱིས་སྒོ་ཕྱེ་སྟེ་སྦེ་འགྱོ་བའི་སྐབས་ལུ་དང་པ་ཅིག་ང་བཅས་ཀྱིས་ཁྱི་ག་དེམ་ཅིག་ཡོད་ག་ཐོ་བཀོད་རྐྱབ་ནི་གི་ལས་འགུལ་འགོ་བཙུགས་ཡི་པ་ལགས། རྒྱལ་ཡོངས་ཀྱི་ཐོ་བཀོད་བཟུམ་ཅིག་སྦེ་འབད་ཡི་ལགས། ད་ཨ་ནཱ་འབད་དེ་འབད་རུང་སྒོ་ཕྱེ་སྟེ་སྦེ་ག་ར་སྒོ་ཕྱེ་འགྱོ་འབདཝ་ད་ལུ་དེ་ནང་ལུ་ཁྱི་ཇོ་བདག་དང་ང་བཅས་མི་སེར་འདི་ཚུ་ལུ་དེ་འབད་དགོ་པའི་དམིགས་པ་འདི་ག་ཅི་ཨིན་ན་ག་ཅི་ཐོ་བཀོད་རྐྱབ་དགོ་པས་ན་བཟུམ་སྦེ་དེ་ནང་ང་བཅས་ཀྱིས་ད་གོ་བརྡ་སྤེལ་ནི་གི་ད་ཨ་ནཱ་ལས་ར་འགོ་བཙུགས་ཡི་ཟེར་ཞུ་ནི་ལགས། གཉིས་པ་ཅིག་ལུ་ང་བཅས་ད་གཤག་བཅོས་འདི་འབད་བའི་སྐབས་ལུ་ད་ཨ་ནི་ག་ཁོང་བཟུང་པར་འགྱོཝ་ད་ལུ་ཏེ་མི་འདི་ཚུ་དང་མཉམ་ག་དེ་དྲག་དྲག་ང་བཅས་ཀྱིས་བཟུང་དགོ་པའི་ཁུངས་འདི་ག་ཅི་ཨིན་ན། ག་ཅི་སྨོ་ཟེར་བ་ཅིན་ཁ་ཐུག་ལས་ང་བཅས་ཁྱི་ལེན་པར་འོངམ་ད་མི་གི་རྣམ་རྟོག་ཡང་ལངམ་མས་ལགས། ཏེ་སེམས་ཁ་ལུ་དོགས་པ་འདྲཝ་མ་འདྲཝ་རེ་ཤར། ད་ཨ་ནི་འདི་ཚུ་ཡང་ང་བཅས་སེལ་དགོཔ་གལ་ཆེཝ་ལས་བརྟེན་ཏེ་ང་བཅས་སྦྱོང་བརྡར་ནང་ལུ་ཡང་ཨ་ནི་གོ་བརྡ་སྤེལ་དགོཔ་གི་སྐོར་ལས་རོགས་སྒོ་ནོར་ལས་ཁུངས་ཁ་ཐུག་གི་ཁྱད་ཆོས་ཁ་ཐུག་ལས་དེ་ར་གསུངམ་མས་པ་ལགས། ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དེ་ར་སྤེལ་ཡི་ཟེར་ཞུ་ནི་ལགས། གསུམ་པ་ཐད་ཁར་ལྷོདཔ་ད་ཏེ་ཁྲ་ཤབ་ཟེར་སླབ་མི་ཨ་ནི་ཐོ་བཀོད་རྐྱབ་ཞིནམ་ལས་མའི་ཀྲོ་ཅིབ་བཙུགས་མི་འདི་ལགས། ཨ་ནི་བཙུགས་པར་འོངམ་ད་ཁྱི་ཇོ་བདག་འདི་ཚུ་ཁྱི་འབག་སྟེ་ར་ཁོང་ར་ར་འོང་དགོ་པ་ལགས། ཏེ་འོང་མི་སྐབས་ལུ་ཡང་ད་མ་མི་འདི་འོངམ་ཅིག་ད་དེ་སྒང་འབདན་ང་བཅས་ནད་ཡམས་ཡོདཔ་ལས་བརྟེན་ད་ཨ་ནི་སི་ཀེན་རྐྱབ་ནི་ལས་འགོ་བཙུགས་འབྲུག་ཊེསཊ་དང་དེ་ལས་མར་ཁྱི་ཐོ་བཀོད་རྐྱབ་ནི་ཏེ་ཨ་ནི་ཆ་རོགས་འབད་ནི་འདི་ཚུ་ང་བཅས་བདེ་སྲུང་གིས་འབད་ནི་འདི་གིས་ལགས། ཨ་ནཱ་ལུ་ཡང་ང་བཅས་ཀྱིས་གོ་བརྡ་སྤེལ་ནི་གི་དེ་ནང་ཡང་འབད་ཡི་ཟེར་ཞུ་ནི་ལགས། ཏེ་མཇུག་ར་ད་གོ་བརྡ་འདི་ལས་འགུལ་ཁ་ཐུག་ལས་འདི་ཏེ་ད་ང་བཅས་ར་ནཱ་འབྲུག་རྒྱང་བསྒྲགས་བཟུམ་ཅིག་འབད་དེ་འབད་རུང་འདྲ་གསར་ཤོག་འདི་ཚུ་ནང་འབད་དེ་འབད་རུང་འདྲ་དེ་བཟུམ་སྦེ་ང་བཅས་མི་སྡེ་གི་བརྡ་བརྒྱུད་ཕེསི་བུཀ་དང་ཊུའི་ཊར་དང་ཡོད་པས་ལགས། ཨ་ནཱ་ལུ་ཕར་ཏེ་དེ་བཟུམ་སྦེ་ང་བཅས་ར་བི་ཌི་ཡོ་ཐུང་ཀུ་ཐུང་ཀུ་བཟོ་སྟེ་གློག་བརྙན་ཐུང་ཀུ་བཟོ་སྟེ་བཀྲམ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ག་ར་ང་བཅས་རྩ་བ་ར་དམིགས་པ་འདི་ཏེ་ད་ལས་འགུལ་འདི་ག་ཅི་གི་དོན་ལས་ཨིན་ན་དམིགས་པ་འདི་ག་ཅི་ཨིན་ན་རིམ་པ་དང་ག་ཅི་ག་ཅི་ཡོདཔ་ཨིན་ན། ཏེ་ཁྲིམས་ཁ་ཐུག་ལས་ཀྱི་ཁྱབ་བསྒྲགས་འབད་ལགས། ཁྲིམས་ཀྱི་འདི་ད་དེ་ནང་ང་བཅས་བསྒྱུར་བཅོས་རྐྱབ་དགོཔ་རྐྱབ་ཞིནམ་ལས་གོ་བརྡ་སྤེལ་ནིའི་དོན་ལས་ཏེ་ང་བཅས་འབད་བ་ཅིན་ང་བཅས་ནཱ་ཅིག་དབྱིན་ཟླ་བདུན་པ་དེ་ཅིག་ནང་ལས་ཏེ་ཁྲིམས་ཀྱི་བསྒྱུར་བཅོས་འདི་ཚུ་ཡང་གྲ་སྒྲིག་ཡར་སོ་ཡི་ཟེར་ཞུ་ནི། ཨིན་རུང་ཏེ་དེ་འཕྲོ་ལས་ཕར་ཁྲིམས་འདི་ལག་པས་ལག་ལེན་འཐབ་སྦེ་འགྱོཝ་ད་ལུ་ཅིག་འབད་ཏེ་མི་གིས་གོ་བརྡ་ཤེས་དགོཔ་འདི་གལ་ཆེ། ཏེ་མི་སེར་ལུ་ཡང་གྲ་སྒྲིག་འབད་ནིའི་དོན་ལས་དུས་ཚོད་དགོ་པས། ཏེ་དེ་བཟུམ་སྦེ་ང་བཅས་ར་ལས་འགུལ་འབད་རུང་གྲ་སྒྲིག་འབད་ནི་གི་དུས་ཚོད་དགོ་པས་ཟེར་ཞིནམ་ལས་ཏེ་ང་བཅས་ད་རེས་ཚུན་ཚོད་ད་11ཚུན་ཚོད་ང་བཅས་ཀྱིས་ཁྱབ་བསྒྲགས་ཚར་ལེ་ཤ་འབད་ཁར་མཇུག་ར་ཏེ་དབྱིན་ཟླ་11པའི་ནང་འབད་ཞིནམ་ལས་ཏེ་ད་རེས་འགོ་དང་པ་འགོ་བཙུགས་མི་འདི་ཅིག་ཨ་ནི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་ཕར་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་སྒོ་ནོར་ལས་ཁུངས་ཀྱི་འགོ་དཔོན་འདུག། ཏེ་ཁོང་ཆ་ཁྱབ་ཁ་ཐུག་ལས་སེམས་ཅན་འདི་ཚུ་ཡང་སྨན་ཁང་ནང་འབག་སྟེ་སྦེ་ཏེ་སྨན་བཅོས་རྐྱབ་པར་འོངམ་ད་ལུ་གོ་བརྡ་འདི་སྤེལ་ཏེ་ར་འདུག་ལགས། ཏེ་ཁྲ་ཤབ་རྐྱབ་ནི་ཐད་ཁར་ལྷོད་རུང་ཁོང་ཁྲ་ཤབ་རྐྱབ་པར་འོངམ་ད་ར་ད་རུང་ཨ་ནི་གོ་བརྡ་འདི་ཚུ་སྤེལ་ཏེ་ར་བཏང་སྟེ་ཡོད་ཟེར་ཞུ་ནི་ལགས། ད་གོ་བརྡ་ཁ་ཐུག་ལས་ག་དེ་དྲག་དྲག་ང་བཅས་ཧེ་མ་ཡང་འབད་ད་ལྟོ་ཡང་ནཱ་ལས་ཕར་འཕྲོ་མཐུད་དེ་ར་འབད་འགྱོ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ཌོག་ཊར་ཨ་ནི་ཞུ་གེ་ལགས། ད་ལྟོ་ང་ནཱ་བདེ་སྲུངཔ་སངས་རྒྱས་ལུ་ཞུ་མི་འདི་ཨ་ནི་ལགས། ད་ཅི་ང་བཅས་ཁྲོམ་སྦོམ་ས་ལས་ཕར་འབད་འབདཝ་ད་ལུ་ད་ཁྱིམ་གཅིག་ནང་ལུ་ཕར་འདི་ནང་ལུ་ད་གཙོ་བོ་མང་ར་མང་། ཨ་ནི་འབདཝ་ད་ཏེ་ད་ནཱ་ལས་ག་དེམ་ཅིག་ར་མེད་རུང་ཏེ་གཙོ་བོ་སྔ་དྲོ་ད་ཅིག་གི་རོ་ཁྱི་སྦེ་བདག་འཛིན་འཐབ་མི་དང་ཨ་ནི་ཚུ་རོ་ཁྱི་ལུ་དགའ་མི་འོང་མས་པ་ལགས། ཨ་ནི་འབདཝ་ད་ད་རེས་ད་རོ་ཁྱི་ཚུ་ཨ་ནི་སྦེ་སྨན་ཁབ་འདི་ཚུ་རྐྱབ་སྟེ་སྦེ་བདག་མེད་སྦེ་བཞག་པ་ཅིན་གཞུང་གི་ཁ་ཐུག་ལས་ཉེས་བྱ་དང་ཉེས་ཁྲིམས་ཅིག་ཕོག་ར་ཕོག་ནི་མས། ཨ་ནི་འབདཝ་ད་ལུ་ད་འདི་ང་བཅས་ར་ཆ་མེད་བཏང་རུང་བཏང་ཐག་ཆོད་པའི་དུས་ཨིན་རུང་ད་ད་ཅི་སླབ་དོ་བཟུམ་སྦེ་ང་བཅས་རོ་ཁྱི་བཞག་སའི་གི་ས་གོ་ནང་ལུ་ད་ཨ་ནི་བཟུམ་གྱི་ང་བཅས་སྒོ་ཁྱི་འདི་ཚུ་ཁོང་ར་གིས་ད་ང་བཅས་ནཱ་ས་གོ་མིན་ནུག་ད་ཡར་བཞག་ནི་ཨིན་ཟེར་བ་ཅིན་འདི་ཚུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། འདི་ཚུ་ཡང་བཞག་ཐག་ཆོད་པའི་ལམ་ལུགས་ཅིག་ཡོད་ག་ཟེར་ཨ་ནི་ཞུ་ད་ནི་སྦེ་ཨིན་ལགས། ལགས་ལགས། མ་པ་ཡར་གྱི་རོགས་ས་གོ་ནང་ཤོང་སྦེ་ར་ཡོད་པ་ཅིན་རུང་གོ་སྐབས་ཡོད་ལགས། ད་ང་བཅས་ཀྱིས་འགོ་དང་པ་ཐོབ་ད་ཏེ་ཨ་ནི་ལས་མི་སྡེ་ལུ་གནོདཔ་མ་བཅུག་ནི་གི་དོན་ལས་ཏེ་ས་གོ་ག་ལས་ཕར་ཁག་ཆེ་ག་ང་བཅས་ཀྱིས་ཨ་ནི་བལྟ་འོང་ལགས། ད་ང་བཅས་ཡར་ལུ་འཐུ་འབག་འགྱོཝ་ད་ལུ་ཆ་མཉམ་སྦེ་ཨ་ནི་སྦེ་ཤོག་གཅིག་ལུ་མི་འཐུ་ལགས། ལགས། གང་ག་གན་གི་ཚུ་ཡར་བཙུགས་ཏེ་ཁུངས་མེད་ལགས། ལགས། ག་སྨོ་ཟེར་བ་ཅིན་ཡར་རོགས་ཀྱིས་འདྲོག་སྦེ་སྨོ་ལགས། ནི་འོང་ནང་ར་བཞག། ད་ཡོདཔ་ཅིག་ཨ་ནི་སྒྲིང་སྒྲིང་གཞོནམ་གནམ་མེད་ས་མེད་སོ་ལྟ་མི་ཡོད་པ་ཅིན་ཨ་ནི་ཚུ་བཙུགས། ཏེ་ཨ་ནི་ཚུ་བཙུགས་པ་ལས་ཡར་ལྟེམ་ཏེ་གོང་འགྱོ་བ་ཅིན་ཏེ་ལེན་ནི་གི་ཐབས་ལམ་མིན་ནུག་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་ཡར་མང་སུ་སྦེ་བཙུགས་བཏང་པ་ཅིན་ཏེ་རོགས་ཡར་གྱི་ང་བཅས་ར་གི་སེམས་ཅན་གྱི་ཕན་བདེ་ལུ་ཏེ་ད་རུང་ཐོ་ཕོག་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཡར་གྱི་ས་གོ་ར་ཁྲིད་དེ་གིས་གྱངས་ཁ་བཞག་ནི་མ་གཏོགས་ཅིག་ཚད་ལས་བརྒལ་ཏེ་རུང་མི་བཞག་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ཁོང་ཨ་ནི་བཟུམ་གྱི་ཐོན་པ་ཅིན་ཏེ་རེ་རེ་གཉིས་གཉིས་རུང་ཤོང་ལགས། ནི་ནང་དོན་ཉིད་ལས་ཡར་གྱི་རྐྱངམ་ཅིག་འབད་མི་དགོ་ལགས། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་གི་ད་རུང་མི་སྡེ་ལས་ཚོགས་བྱང་ས་འདུག་ནཱ་ལུ་མར་RSPCA འདུག། ལགས། དེ་ལས་ད་རུང་བཱག་ཟེར་Bhutan Animal Rescue Centre ཟེར་འདུག། ལགས། ཏེ་ཁོང་ནང་བསྐྱལ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས། ལགས། ལགས་སོ། ལོ་རྒྱུས་ཞུ་ད་གེ་ལགས། ད་ནཱ་གི་འགོ་འདྲེན་གྱི་ཐོག་ལས་འབདཝ་ད་ཧ་ལམ་རོ་ཁྱི་གི་གྱངས་ཁ་འབད་རུང་འདྲ། དེ་ལས་འདི་རོ་ཁྱི་གཤག་བཅོས་རྐྱབ་ནི་འབད་རུང་འདྲ། འདི་ཚུ་ད་རྫོང་ཁག་ཁལ་གཅིག་ག་ཏེ་ད་འགོ་འདྲེན་འཐབ་སྟེ་ཡོད་མས། ད་འདི་གི་གནས་ཚད་ཅིག་ག་དེ་སྦེ་ལྷོད་དེ་ཡོད་ལགས། ད་འདི་ཚུ་ཅིག་ད་དང་ཞག་ཅིག་ང་བཅས་ནཱ་ཌོག་ཊར་ཀུན་ལེགས་ཅིག་འབདཝ་ད་ལུ་ད་འདི་ད་དུས་ཅི་ལོ་མཇུག་བསྡུ་ཁམས་ལས་ག་ར་ད་རྫོང་ཁག་ཚུ་གི་ཁ་ཐུག་ལས་འདི་ཚུ་ག་ར་ད་མཇུག་བསྡུ་སྟེ་གིས་སྦེ་ཏེ་འདི་མཐའ་དཔྱད་ཀྱི་སྙན་ཞུ་འདི་ཚུ་ཕུལ་དགོཔ་སྦེ་དེ་སྦེ་ལོ་རྒྱུས་ཅིག་ང་གིས་ཨ་ནི་གོ་ཡི་ལགས། ཨ་ནི་འབདཝ་ད་ད་རེས་གནས་སྟངས་ཅིག་ག་དེ་སྦེ་ལྷོད་དེ་ཡོད་ལགས། ད་དངོས་གཞི་སྦེ་ཏེ་མར་ལག་ལེན་འཐབ་མི་ནཱ་འབད་མི་ག་དེ་སྦེ་འགྱོ་དོ་ལགས། འདི་ཚུ་ཅིག་ལགས། ལགས་བཀའ་དྲིན་ཆེ། ད་ཨ་ནི་ཐད་ཁར་ལྷོདཔ་ད་ད་ལྟོ་ར་མ་པ་ཌོག་ཊར་གིས་ཞུ་ནི་འོང་ལགས། ཁ་སྐོང་ང་བཅས་གནས་ཚུལ་གནམ་མེད་ས་མེད་ཏེ་ལེགས་ཤོམ་ཅིག་ཡོད་ཟེར་ཞུ་ནི་ལགས། ཏེ་ལེགས་ཤོམ་ཡོད་ཟེར་ཞུ་དགོ་མི་འདི་ད་ང་བཅས་ར་རྫོང་ཁག་ཁལ་གཅིག་ག་ར་ནང་ལུ་ཏེ་ད་ལཱ་འདི་འགོ་བཙུགས་ཏེ་ད་ལོ་སྦེ་ཧ་ཡར་སོང་སྦེ་འབདཝ་ད་ཏེ་དེ་ནང་ང་བཅས་ད་མིག་མཐོང་ལག་བཟུང་གི་ཏེ་སྤྱང་ཀི་གི་རིགས་བཏབ་ཀྱི་ཏེ་ང་བཅས་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་ཚར་ཡི་ཟེར་དམིགས་ཡུལ་འདི་རྒྱལ་ཡོངས་ཀྱི་དམིགས་ཡུལ་འདི་ཨ་ནི་ཟེར་ཞུ་ནི་ལགས། ལས་འགུལ་འགོ་བཙུགས་པའི་སྒང་ལས་ར། ད་ཨ་ནི་སྦེ་འབདཝ་ད་ད་བརྒྱ་ཆ་ལས་བརྒྱ་ཆ་གྲུབ་ཅི་ཟེརཝ་ད་ལུ་ཏེ་དེ་གི་ཕར་མཐའ་དཔྱད་ཀྱི་ལམ་ལུགས་འདི་ག་དེ་སྦེ་ཨིན་ན་ཟེར་གྱི་དྲི་བ་ཅིག་བྱུང་ནི་མས་པ་ལགས། ཏེ་དེའི་ཐད་ཁར་ལྷོདཔ་ད་ང་བཅས་ར་ད་ང་བཅས་ར་ཚོགས་ཆུང་ཅིག་ཡོད་ལགས། ད་ཌོག་ཊར་དང་ང་བཅས་ཆ་ཁྱབ་ང་བཅས་བདུན་བརྒྱད་ཅིག་འབད་མི་ཅིག་ཅིག་ནང་ཕྱག་ཞུ་ཡོད། ཏེ་ཨ་ནཱ་ལུ་ང་བཅས་ཀྱིས་བློ་སླབ་ཞིནམ་ལས་ག་ར་དེ་སྦེ་བརྩམས་འགྱོ་ཡི་ཟེར་ཞུ་ནི་ལགས། འཆར་གཞི་དང་སྲིད་བྱུས་འཆར་གཞི་ཏེ་མ་པ་རོགས་ཡར་ལྷན་ཁག་ནང་ལས་ཆ་འཇོག་གྲུབ་ཅི་ཞུ་ཅི་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནཱ་ལུ་སྦེ་འགྱོཝ་ད་ལུ་དང་པ་ཅིག་ང་བཅས་ད་ཨ་ནི་ང་བཅས་ཚོགས་ཆུང་གིས་སྦེ་ཏེ་སྒོ་ནོར་ལས་ཁུངས་དང་ང་བཅས་བདེ་སྲུང་གིས་སྦེ་བསྡོམས་ཏེ་སྦེ་འབདཝ་ད་ཏེ་ད་ཐེངས་དང་པ་གཉིས་པ་གསུམ་པ་རྐྱབ་ཚརཝ་ཅིག་ཏེ་དེ་ནང་ད་ཨ་ནི་གི་འགན་འཁྲི་གི་རྩིས་སྤྲོད་ཅིག་ཡོད་པས་ལགས། བགོ་བཤའ་བཟུམ་སྦེ། ད་ནཱ་ལས་འགུལ་གྱི་འགན་ཁུར་ཅིག་དང་ཏེ་ཕར་ས་གནས་གཞུང་གི་འགན་ཁུར་ཅིག་གཉིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལྷོདཔ་ད་ལུ་ང་བཅས་ད་ལས་རིམ་འདི་མཇུག་བསྡུ་ཡི། ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་གྲུབ་ཅི་ཟེར་ཏེ་ཁྱབ་བསྒྲགས་འབད་ནི་གི་ད་ངོས་འཛིན་འབད་ནི་གི་འདི་དང་འདོད་འདི་ཁོང་རྫོང་ཁག་ཁ་ཐུག་ལས་སྦེ་བཀོད་དགོ་ཟེར་ཞུ་ནི་ལགས། ལགས། ད་ང་བཅས་ཚར་ཅི། ད་ང་བཅས་འབད་ཚར་ཅི་ཟེར་ལགས། ད་ཨ་ནི་ཁོང་ཁ་ཐུག་ལས་ཀྱི་དང་འདོད་འདི་ང་བཅས་ནཱ་ལུ་ལྷོདཔ་ཅིག་ཏེ་ང་བཅས་ནཱ་ལས་སྦེ་ད་ཡར་རྒྱལ་བཙུན་པའི་ཡིག་ཚང་ཁ་ཐུག་ལས་སྦེ་ཕུལ་ཞིནམ་ལས་ཏེ་ཡར་ལས་སྦེ་ང་བཅས་བདེ་སྲུང་གི་ཡིག་ཚང་ཁ་ཐུག་ལས་ད་བདེ་སྲུང་འབདཝ་ད་ཨ་ནཱ་ལུ་ང་བཅས་ད་ལྟོ་ནཱ་ཡོད་མི་གི་བདེ་སྲུང་གི་འགོ་འདྲེན་པ་གཉིས་དེ་ནང་གྲལ་ཁར་མེད་ཟེར་ཞུ་ནི་ལགས། ལགས། ཏེ་རོགས་སོ་སོ་སྦེ་ཏེ་ལགས། འབྲེལ་གཏོགས་མེདཔ་སྦེ་ཏེ་ད་གང་ཟག་གསུམ་པ་གི་ཁ་ཐུག་ལས་བཟུམ་ཅིག་སྦེ་ཨིན་པས་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ཁོང་གིས་ཕར་བཀའ་གནང་ཞིནམ་ལས་ཏེ་བདེ་སྲུང་བཙུགས་ཞིནམ་ལས་ཉིན་གྲངས་10གྱི་ནང་འཁོད་ནང་ལུ་ཏེ་རྫོང་ཁག་གཅིག་གི་ནང་འཁོད་ནང་ཁྱབ་བསྒྲགས་འབད་དགོ་མནོ་མི་དང་འདོད་བཀོད་མི་གིས་འདི་ཉིནམ་10གྱི་ནང་འཁོད་ནང་ག་ར་ས་གོ་ནང་ཏེ་ཁོང་ག་ཏེ་ག་ཏེ་ལུ་རོ་ཁྱི་ཡོད་ག་བལྟ་བར་ཁྲལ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 ་ར་བཏང་ཞིནམ་ལས་ཞིབ་དཔྱད་རྐྱབ་ཞིབ་དཔྱད་ལགས་འོང་ལགས། ལགས། ཏེ་ཞིབ་དཔྱད་འདི་རྐྱབ་ཞིནམ་ལས་ཉིནམ་10གྱི་མཇུག་ལུ་ཏེ་སྤྱང་ཀི་གི་རིགས་བཏབ་ལག་བཟུང་མིག་མཐོང་གི་ཁ་ཐུག་ལས་ཏེ་ཁྱི་རྣམ་ཅོ་མ་གཏོགས་པར་ལུས་ལུསཔ་གཤག་བཅོས་མ་འབདཝ་ཅིག་མེདཔ་སྦེ་ངོས་འཛིན་ཐོན་ཡར་སོང་པ་ཅིན་ཏེ་ད་རེས་ཧཱ་དང་བཀྲ་ཤིས་གཡང་རྩེ་གཉིས་ཐོན་ཡར་སོང་ཟེར་ཞུ་ནི་ལགས། ལགས། ཏེ་ཨ་ནེ་སྦེ་ཡར་སོང་པ་ཅིན་ཏེ་མིན་འདུག་ཟེར་གྱི་གནས་ཚུལ་ཅིག་ང་བཅས་ལུ་ཐོབ་ད་ལུ་ཏེ་དེ་ལས་ང་བཅས་ཀྱི་ཚོགས་ཆུང་ནང་ལུ་ལྷོད། ཏེ་ཚོགས་ཆུང་ཁ་ཐུག་ལས་སྦེ་ཏེ་ད་ཨ་ནི་འདི་ང་བཅས་དམིགས་ཡུལ་གྲུབ་ཅི་ཟེར་གྱི་ཏེ་ཁྱབ་བསྒྲགས་འབད་ནི་གི་གནས་སྟངས་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནཱ་འཁྲིལ་ཏེ་སྦེ་ད་བཀྲ་ཤིས་གཡང་རྩེ་དང་ཧཱ་གི་རྫོང་ཁག་གཉིས་འདི་ཏེ་ཁོང་བརྒྱ་ཆ་ལས་བརྒྱ་ཆ་གྲུབ་སྦེ་ཁོང་དང་འདོད་ཅིག་བཀོད། ཏེ་ང་བཅས་ཀྱིས་ནཱ་ལས་ཕི་སི་ས་གོ་ནང་ཕུལ་ཞིནམ་ལས་ཏེ་ཕར་ཞིབ་དཔྱད་འབད་དགོཔ་སྦེ་ཏེ་ཞིབ་དཔྱད་ནང་ལས་ད་ཁུངས་ལེགས་ཤོམ་སྦེ་ཐོན་ཡར་སོང་སྦེ་ཏེ་ཁ་ཙ་ཁ་ཉིནམ་ང་བཅས་ཏེ་གནས་ཚུལ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ད་ཏེ་རྫོང་ཁག་གཉིས་འདི་ཏེ་བརྒྱ་ཆ་ལས་བརྒྱ་ཆ་ཡར་སོང་སོང་གི་ཏེ་ཁྱབ་བསྒྲགས་འབད་ནི་གི་ཏེ་ད་གནམ་མེད་ས་མེད་སྤྲོ་སྣང་གི་ཐོག་ལས་སྦེ་སྒུག་སྟེ་ཡོད་ཟེར་ཞུ་ནི་ལགས། ད་རྫོང་ཁག་18་སོ་སོ་འདི་ཏེ་ད་དེ་དང་གཅིག་ཁར་སྦེ་རིགས་བསྒྲིགས་ཏེ་སྦེ་ཏེ་རིམ་པ་སྦེ་ཐོན་འོང་ཟེར་མནོ་བསམ་བཏངམ་མས། ལགས་ལགས། དྲུང་ཆེན་ཁ་ཐུག་ལས་འདི་ཁ་སྐོང་ཡོད་ག་ལགས། ད་ལྟོ་ཁ་སྐོང་ཆུང་ཀུ་ཅིག་ཞུ་གེ། ལགས། རོགས་ད་ལྟོ་གྲྭ་སངས་རྒྱས་ཀྱིས་ཞུ་དོ་བཟུམ་སྦེ་ང་བཅས་ར་སེམས་དགའ་ཡི་ལགས། རྫོང་ཁག་གཉིས་ཁ་ཉིནམ་ཏེ་ཨ་ནེ་སྦེ་གནས་ཚུལ་སྙན་ཏོང་ཏོ་ཅིག་སྨོ་ལགས། ལགས། རོགས་བདེ་སྲུང་ཕར་ཞིབ་དཔྱད་རྐྱབ་མི་གི་ཧང་ཐོག་ལས་ད་ཨ་ནི་བཟུམ་ཡང་རྩི་ར་ཏེ་ཧ་འདི་ད་རོགས་བརྒྱ་ཆ་ལས་བརྒྱ་ཆ་བཀལ་ད་ནུག་ཟེར་གནས་ཚུལ་ཐོབ་ད་ལུ་གནམ་མེད་ས་མེད་སེམས་དགའ་ཏོག་ཏོ་ཅིག་མས་ལགས། ཨ་ནི་འབདཝ་ལས་ད་ང་བཅས་ཀྱི་ལམ་ལུགས་འདི་ད་ལྟོ་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ད་ཁྱབ་བསྒྲགས་འབད་ནི་ཨིན་ལགས། དེ་ནང་ལས་ཁོང་ལུ་ལོག་སྟེ་ལས་ང་བཅས་ཀྱིས་ལག་ཁྱེར་ཅིག་ལགས། ད་རོགས་ཨ་ནི་རྫོང་ཁག་འདི་བརྒྱ་ཆ་ལས་བརྒྱ་ཆ་གྲུབ་སོང་ནུག་ཟེར་བའི་ལག་ཁྱེར་ཅིག་ཕུལ་དགོ་ནི་གི་ནེམ་ཡོད་ལགས། ལགས། ཨ་ནི་འབདཝ་ད་ད་ཨ་ནི་བཟུམ་སྦེ་རྫོང་ཁག་ད་ང་བཅས་ར་18་འདུག་ལགས། ད་ལྷག་འགྱོ། ད་ཨ་ནི་ཚུ་ད་ད་ཅི་གྲྭ་སངས་རྒྱས་ཀྱིས་ཞུ་དོ་བཟུམ་སྦེ་རིམ་པ་བཞིན་དུ་སྦེ་གཅིག་གི་ཤུལ་ལས་གཅིག་ཐོན་འོང་ནི་ཏེ་ང་བཅས་རེ་བ་ཨ་ནི་བསྐྱེད་དོ་ཟེར་ཞུ་ནི་ལགས། ལགས། འདི་དང་རིགས་བསྒྲེས་ཏེ་དྲི་བ་ང་ར་གི་དོགས་པ་ཅིག་ཨིན་ལགས། ད་ང་བཅས་རྫོང་ཁག་ཆུང་ཀུ་འབད་མི་མི་རློབས་ཉུང་སུ་ཅིག་འབད་ས་ས་གོ་ཆུང་སུ་ཅིག་འབད་མི་འདི་ཚུ་འདི་སྟབས་བདེ་བ་ལགས། དེ་སྦེ་ད་ད་རེས་ནཱ་གཞུང་གི་ཁ་ཐུག་ལས་ལག་ཁྱེར་འདི་ཚུ་ཡང་གནང་། ད་རྫོང་ཁག་སྦོམ་ཁྲོམ་སྦོམ་ཏེ་ང་བཅས་ར་ས་མཚམས་དང་འབྲེལ་བ་ཡོད་མི་ཚུ་འབད་བ་ཅིན་འདི་ཚུ་ཏེ་འདི་བརྒྱ་ཆ་ལས་བརྒྱ་གྲུབ་ཚུགས་པ་ལས་ལཱ་ཁག་བཏང་ནི་བཟུམ་སྦེ་ང་ར་གིས་ཨ་ནི་ཚོརཝ་མས་ལགས། ཨ་ནི་འབདཝ་ད་ལུ་ད་ཁོང་དོ་འགྲན་འབད་མི་ཚུ་ནི་གི་ཨ་ནི་བཟུམ་ཅིག་འདུག། ག་དེ་སྦེ་ལགས། འདི་ཚུ་གིས་ཨ་ཙི་ཙི་ད་ཁོང་གི་དེ་ལས་ལམ་སོ་སོ་ཅིག་ཡོད་ག་ལགས། ལགས་ལགས། ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་ལགས། མར་རྫོང་ཁག་ས་མཚམས་དང་ཏེ་ཡོད་མི་ལགས། ང་བཅས་ར་གི་ད་མར་ཟམ་ཅིག་མས། ཆུ་ཁ་ཕར་དར་དཀར་ན་གསར་སྤང་པདྨ་དགའ་ཚལ་ཏེ་ཟམ་རྫོང་ཁག་ཏེ་ཡ་ཨི་ཝན་ང་བཅས་འབད་བ་ཅིན་བཀྲ་ཤིས་གཡང་རྩེ་ར་བཀྲ་ཤིས་སྒང་གི་ས་མཚམས་ཡོད་ལགས། ད་ཨ་ནཱ་ལུ་ང་བཅས་ཀྱི་ཨ་ནི་ཨིན་ལགས། ད་ཁོང་མ་པ་ར་ཁོང་གིས་མར་ལུ་ལཱ་འདི་འབདཝ་ད་ཅིག་ཨ་ནི་ར་ང་བཅས་ལུ་ཨ་ནི་སླབ་པས་ལགས། ང་བཅས་ཀྱིས་རུང་བརྒྱ་ཆ་ལས་བརྒྱ་ཆ་གྲུབ་ཚུགས་པའི་གི་ནེམ་འོས་འབབ་ཅིག་མ་མཐོང་ཟེར། ལགས། ཏེ་ནི་ཚ་གྱང་ལང་མི་དགོ་ཟེར་ཞུ་ནི་ལགས། ང་འབད་བ་ཅིན་ད་ང་བཅས་ར་ད་རེས་ང་བཅས་ཀྱིས་འབད་དེ་ར་འགྱོ་ཞིན་ན་ཉིནམ་གཅིག་ལུ་གཅིག་མེདཔ་འགྱོཝ་མས་ལགས། ད་ཨ་ནི་ཚུ་ང་བཅས་ཀྱིས་གྲུབ་ཅི་ཟེར་ཁོང་ར་གིས་མར་ལས་སྙན་ཞུ་འབད་ནི་ར་ཨིན་ལགས། ལགས་ལགས། ད་ལོག་སྟེ་ལས་འོང་པ་ཅིན་ཏེ་གཅིག་ཐངས་གཅིག་འདི་ར་གཤག་བཅོས་རྐྱབ། གཉིས་ཐངས་གཉིས་འདི་ར་བཟུང་གཤག་བཅོས་རྐྱབ། ཨ་ནི་སྦེ་ར་ཏེ་ཁོ་འཕྲོ་མཐུད་དེ་སྦེ་སྡོད་དགོ་པས་ལགས། ད་དེ་ཚུ་ང་བཅས་ཀྱིས་ཨ་ནི་པུ་ར་སྒུག་སྡོད་པ་ཅིན་མར་ར་རོ་ཁྱི་ཕར་ཚུར་རྒྱུག་རྒྱུག་ས་སྡོད་འོང་མས་ལགས། ལགས། ཨ་ནི་འབད་ནི་འདི་གིས་ཏེ་རོགས་ཁོང་ར་གིས་འབད་དེ་ར་ད་ཞིན་ན་ད་མེན་ད་ང་བཅས་ཀྱིས་ཅིག་མི་མཐོང་མས་ཟེར་སླབ་ཅི། ཏེ་ནི་ནང་ལས་ཁོང་ར་གིས་ཨ་ནི་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་འབད་དེ་ཟེར་ཏེ་གྲུབ་འབྲས་སྙན་ཞུ་འདི་ནཱ་ཕུལ་ནི་ར་ཨིན་ལགས། ལགས་ལགས། ཨ་ནི་ ལགས། ནཱ་དེ་སོང་ཙང་ངེ་ལུ་ཅིག་ཞུ་ད་གེ། ད་དངོས་གཞི་སྦེ་ལག་ལེན་འཐབ་མི་ནང་འབདཝ་ད་ལུ་ས་མཚམས་མཐའ་འདི་གི་ད་དེ་ཚུ་ཆ་རོགས་ཚུ་གི་ཁ་ཐུག་ལས་ཉོགས་བཤད་བཀོད་མི་ཐོནམ་མས་ག་ལགས། ཨ་ནི་བཟུམ་སྦེ་སྟབས་མ་བདེ་བའི་གནས་སྟངས་འདུག་ཟེར། ད་རོ་ཁྱི་ཚུ་མ་འོངམ་ད་ཕར་འགྱོ་འགྱོ། ཏེ་ཁོང་ར་རྒྱབ་ཐེབས་ཅིག་ད་རུང་ཕར་ལས་ལོག་ཚུར་འཛུལ་སྦེ་ཨ་ནི་བཟུམ་གྱི་འདུག་ག་ལགས། ག་དེ་འདུག་ལགས་འདི། ད་ཐད་རི་བ་རི་ཨིན་ཟེར་ཞུ་ནི། ད་ཅི་ནཱ་ཌོག་ཊར་གྱིས་ཞུ་དོ་བཟུམ་སྦེ་ད་ང་བཅས་བདེ་སྲུངཔ་འབད་དེ་འབད་རུང་འདྲ། ཁོང་མར་སྒོ་ནོར་གྱི་འགོ་དཔོན་འགན་ཁུར་འབག་མི་ཆ་ཁྱབ་འབད་དེ་འབད་རུང་འདྲ། ཏེ་དེ་ནང་འབྲེལ་བ་བཏབ་མི་སོ་སོ་ཡང་ལེ་ཤ་ཡོད་ལགས། ང་བཅས་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་ཁ་ཐུག་ལས་འབད་རུང་ཏེ་ཁོང་ཁ་ཐུག་ལས་འབད་རུང་དོགས་པ་འདི་ར་ཨིན་མས་ལགས། ཏེ་ཨིན་དེ་འབད་དེ་རུང་མ་པ་ཏེ་གདོང་ལེན་ཅིག་འདི་རྫོང་ཁག་སོ་སོ་དང་ཕྱད་པ་ཅིན་གདོང་ལེན་ཅིག་སོ་སོ་ཐེབས་སྦེ་ར་འདུག་ཟེར་ཞུ་ནི་ལགས། ཨིན་དེ་འབད་དེ་འབད་རུང་ད་དེ་ནང་ང་བཅས་ཨ་ནི་ཁྱབ་བསྒྲགས་འབད་བའི་གི་ལམ་ལུགས་ནང་ལུ་ལགས། ས་གོ་འདི་ནང་ལུ་ད་ང་བཅས་མིག་མཐོང་ལག་བཟུང་གི་ཏེ་སྤྱང་ཀི་གི་རི་དྭགས་ཀྱི་རྣམ་ཅོ་མ་གཏོགས་ཅིག་མེད་ཟེར་མཐོང་དགོ་མི་བཙུགས་དགོ་མི་འདི་ར་རྩ་བ་ར་ད་ང་བཅས་དཔེར་ན་བསམ་རྩེ་བཟུམ་ཅིག་མས་སྨོ་ལགས། བསམ་རྩེ་རྫོང་ཁག་ཏེ་ཁོང་མར་སྒོ་ནོར་གྱི་སྡེ་ཚན་ཁ་ཐུག་ལས་ད་ལཱ་འབད་དགོཔ་ག་ར་འབད་ཚར་ཡི། ད་ང་བཅས་བརྒྱ་ཆ་ལས་གྲུབ་ཡི་ཟེར་མནོ་བསམ་བཏང་མི་འདི་ད་དེ་ཚེ་ཉིནམ་གཅིག་ང་བཅས་ད་ཨ་ནི་མཇུག་བསྡུཝ་ད་ལུ་ཁོང་མི་བཙུགས་ཞིན་ན་ད་རེས་ཚར་བཤལ་བཏང་འོང་མས་ལགས། ཏེ་དེ་ཚེ་ཁོང་ཁྱི་ཅིག་མ་མཐོང་པ་ཅིན་ཏེ་ཁྱི་འདི་མ་མཐོང་སོང་ཅིག་ཁོང་གིས་མར་ལས་དང་འདོད་འདི་ཁོང་གིས་བསྐྱལཝ་མས་ལགས་ང་བཅས་ལུ། ཏེ་བཏང་ཞིན་ན་ལས་ཏེ་མར་ཞིབ་དཔྱད་འདི་འབད་བར་འགྱོ་མི་གི་དུས་ཚོད་སྐབས་ལུ་ཏེ་ད་ལྟ་བའི་ཚེ་འདི་དེ་ཚེ་ལུ་ཁྱི་འདི་རྣམ་ཅོ་མ་གཏོགས་ཅིག་མ་མཐོང་པ་ཅིན་ཏེ་བརྒྱ་ཆ་གྲུབ་སྦེ་འགྱོ་ནི་མས་པ་ལགས། ཏེ་ག་དེམ་ཅིག་སྦེ་ཅིག་མཐོང་ཆི་བ་ཅིན་ཏེ་ང་བཅས་དུས་ཚོད་འཕྲོ་བརླག་མ་བཏང་ནིའི་དོན་ལས་མཐོངམ་ཅིག་མཐོངམ་ཅིག་ར་དེ་ནང་ར་པར་བཏབ། ས་གོ་འདི་ག་ཏེ་ཡོདཔ་ཨིན་ན་དེ་འཕྲོ་ལས་ར་ང་བཅས་ར་མར་ས་གོ་ནང་བཏང་དགོཔ་ཡོདཔ་ཨིན་ལགས། བཏངམ་ཅིག་དེ་འཕྲོ་ལས་ར་ང་བཅས་དེ་ནང་ལུ་ང་བཅས་ར་གི་སྒོ་ནོར་དང་ང་བཅས་ཀྱི་བདེ་སྲུངཔ་དེ་ནང་ཁྱི་གཤག་བཅོས་འབད་མི་གི་སྡེ་ཚན་འདི་གྲ་སྒྲིག་འབད་དེ་འོང་ལགས། ཁྱི་འདི་ཨ་ནཱ་ས་ཚུ་ནང་མཐོང་ཅི། ཨ་ནི་སྦེ་པར་བཏབ་བཏངམ་ཅིག་ར་ཨ་ནི་ཁྱི་འདི་ལས་བརྟེན་ཏེ་སྦེ་ད་ཁོང་དང་འདོད་ཡོད་མི་འདི་བཅའ་འགྲོ་འགྱོ་ནི་མས་པ་ལགས། དེ་འབདཝ་ད་ང་བཅས་ཀྱི་སྡེ་ཚན་འདི་གིས་དེ་འཕྲོ་ལས་ར་ཕར་སོང་། ཁྱི་འདི་དེ་འཕྲོ་ལས་ར་བཟུང་། དེ་འཕྲོ་ལས་ར་དེ་གཤག་བཅོས་འབད་འབདཝ་ཨིན་ན་མ་ཨིན། དང་པ་ཅིག་དེ་གཤག་བཅོས་འབད་འབདཝ་ཨིན་ན་མ་འབདཝ་ཨིན་ན་ཅིག་བལྟ་དགོ་པ་ལགས། ལ་ལུ་གཤག་བཅོས་འབད་དེ་འབད་རུང་རྣམ་ཅོ་མ་བཏུབ་མི་ཐོན་འདུག་པ་ལགས། ཏེ་གལ་སྲིད་ག་དེམ་ཅིག་སྦེ་གཤག་བཅོས་མ་འབད་མི་གཤག་བཅོས་འབད་འབདཝ་རྣམ་ཅོ་མ་བཏུབ་ཨིན་པ་ཅིན་རྣམ་ཅོ་མ་བཏུབ་ཨིན་མི་གཤག་བཅོས་འབད་ཡི་ཟེར་གྱི་ཁུངས་དེ་བཀལ་ད་པ་ཅིན་ཏེ་དེ་བརྒྱ་ཆ་ལས་བརྒྱ་ཆ་6གི་ཁོངས་སུ་ཡར་འགྱོ་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་དེ་རྣམ་ཅོ་ཡང་མ་བཏུབ་གཤག་བཅོས་མ་འབད་མི་ཨིན་པས་ཐོན་ཡར་སོང་པ་ཅིན་དེ་གཤག་བཅོས་འབད་གཤག་བཅོས་འབད་ཚར་བ་ཅིན་དེ་གི་གྲུབ་འབྲས་དེ་ཚུ་ད་རུང་ཨ་ནི་ཞིབ་དཔྱད་འབད་མི་གི་སྡེ་ཚན་ལུ་ཏེ་ཁོང་བསམ་རྫོགས་སོང་པ་ཅིན་ཏེ་སྐྱོན་དེ་གཅིག་ལས་བརྟེན་ཏེ་མི་སྐྱོན་དེ་བསལ་ད་པ་ཅིན་ཏེ་དེ་ཁྱབ་བསྒྲགས་ནང་ཚུདཔ་སྦེ་ཡར་འགྱོ་ཟེར་ཞུ་ནི་ལགས། ཏེ་དེ་ཁྱབ་བསྒྲགས་དེ་འབད་དགོ་གི་ཉིནམ་ལས་འགོ་བཙུགས་ཞིནམ་ལས་འབདན་ཏེ་ལཱ་འབད་ཐངས་དེ་དེ་ནང་ལུ་རྫོང་ཁག་གཞན་ཁར་དང་ཕྱད་པ་ཅིན་ཏེ་འགན་ཁུར་ཐེབས་ཅིག་འདུག་ལགས། ཨིན་དེ་འབད་དེ་འབད་རུང་ཏེ་ད་རུང་ནཱ་ད་ཅི་ཏེ་ཌོག་ཊར་གྱིས་ཞུ་མི་ལུ་འཕྲོ་མཐུད་ཞུ་བ་ཅིན་ཏེ་ད་སྨན་རྫས་ཁ་ཐུག་ལས་འབད་རུང་ལག་ཆ་ལས་ཁ་ཐུག་ལས་འབད་དེ་འབད་རུང་ཐེབས་སྦེ་བྱིན་ནི་གི་འཆར་གཞི་ཡོད་པ་ལགས། ཏེ་ཤུལ་མ་ལས་ཕར་ལས་ཁྱི་གཅིག་འཛིན་གཅིག་གཉིས་འཛིན་གཉིས་ར་ཏེ་སྨན་རྐྱབ་ནི་དེ་ལས་དཀྲོག་ད་འབད་རུང་ཏེ་ད་ཅི་གོང་ཡང་སྦོམ་ཨིན་པས་ལགས། སྨན་ཁབ་ཀྱིས་དཀྲོག་ད་ལགས། ཏེ་ཨ་ནི་འབདཝ་ད་དེ་ནང་ལུ་མར་ས་མཚམས་ཀྱི་འདི་ཨ་ཙི་ཅིག་ཏེ་འགན་ཁུར་ཐེབས་ཕོགཔ་མས། ཏེ་ཉེན་ཁ་ཡང་མར་ཆེ་ཟེར་ཞུ་ནི་ལགས། ཞུ་དགོ་མི་འདི་མཆོད་གནས་ཀྱི་ས་གོ་འདི་ད་རོགས་རྒྱལ་ཁབ་ནང་ལུ་ལས་འགུལ་ང་བཅས་ནཱ་བཟུམ་སྦེ་དམིགས་པ་སྦོམ་སྦེ་བསྐྱེད་དེ་སྦེ་མ་མཛད་པས་པ་ལགས། ད་ཨ་ནི་འབདཝ་ད་མཆོད་གནས་ཀྱི་ཉེན་ཁ་འདི་མར་ལྷོ་མཚམས་ཁ་ཐུག་ལས་འོང་ནི་གི་ཉེན་ཁ་ཡང་མངམ་སྦེ་ར་འདུག། ད་ཨ་ནི་འབདཝ་ད་ང་བཅས་མར་གྱི་འདི་ད་ཨ་རྟག་ཐེབས་སྦེ་འགྲེམས་སྟོན་འདི་ར་འཕྲོ་མཐུད་སྦེ་ར་ལཱ་འབད་དགོ་ནི་མས་པ་ལགས། ཁྱིམ་ཚང་རྒྱལ་ཁབ་ནང་ལུ་ད་མཆོད་གནས་མེད་ཟེར་ཁྱབ་བསྒྲགས་ཐོན་སོང་པ་ཅིག་འབད་བ་ཅིན་ཏེ་ང་བཅས་ཨ་ཙི་ཡང་འཕྲོ་མཐུད་བཏང་ནི་མས་ལགས། དེ་མེན་ཅིག་ཚུན་ཚོད་ཏེ་ད་རེས་ང་བཅས་མར་ས་མཚམས་ནང་ལུ་གཞན་དང་གཞན་ནི་འགན་ཁུར་ཐེབས་འབག་དོ་བཟུམ་སྦེ་ཏེ་དེ་སྦེ་ར་འབག་ལོང་ཟེར་ཞུ་ནི་ལགས། ལགས། ད་ཧ་ལམ་ད་ང་བཅས་ནཱ་འབྲུག་རྒྱལ་ཁབ་ནང་འཁོད་ཀྱི་རོ་ཁྱི་ཚུ་ར་འདི་ད་དང་ཞག་ང་ཚ་ཞུ་ཡི། ད་དེ་སྦེ་གཤག་བཅོས་རྐྱབ་སྟེ་འབད་བ་ཅིན་རབས་ཆད་ནི་ཉེན་ཁ་ཡང་འདུག་ཟེར། ཨ་ནི་འབདཝ་ད་ལུ་ད་ཕར་ལས་ཚུར་ལས་ང་བཅས་རྫོང་ཁག་གཅིག་གཅིག་ནང་ལུ་དེ་ལས་ཕྱི་རྒྱལ་ཁབ་ལས་ནང་འདྲེན་འབད་ནི་དང་ཨ་ནི་བཟུམ་གྱི་དེ་ཚུ་ཅིག་འབད་ཆོག་མ་ཆོག་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་ག་དེམ་ཅིག་ལ་ལུ་ཅིག་གིས་ཏེ་ཡིབ་སྟེ་གི་སྦེ་འབག་འོང་ནི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ལུ་དེ་ཚུ་ཅིག་ག་དེ་སྦེ་ཡོད་ལགས། ལགས་སོ། ད་ནང་འདྲེན་འབད་ནི་འདི་འབད་ཆོག་ཟེར་ཞུ་ནི་ལགས། རོགས་ནི་ང་བཅས་ར་གི་མི་གི་དང་འདོད་མས་ལགས། ད་ཁོང་ར་རོ་ཁྱི་ཅིག་ཕྱི་རྒྱལ་ཁབ་ལས་འབག་འོང་དགོ་ཟེར་བ་ཅིན་ཏེ་ནད་པ་ལམ་ལུགས་ར་འཁྲིད་དགོ་ལགས། ལགས། ཏེ་ལམ་ལུགས་འདི་ཨིན་ཅི་མིན་ཅི་ཕར་ལས་འབག་འོང་ཆོག་པའི་ལག་ཁྱེར་ཅིག་བཏོན་དགོ་ལགས། བཱ་ཕྲ་ནང་ལས། ལགས། ཏེ་རོགས་བཱ་ཕྲ་ལས་ཨ་ནི་ར་བཏོན་ད་པ་ཅིན་ཏེ་འབག་འོང་ནི་གི་རོགས་འབག་འོང་ཆོག་ཟེར་ཞུ་ནི་ལགས། ད་ཨ་ནི་རབས་ཆད་ནི་ཟེརཝ་ད་ལུ་ང་བཅས་ཨ་ནི་སྐོར་ལས་ཆུང་ཀུ་ཅིག་ཞུ་དགོ་ལགས། ད་རྐྱང་ཁྱི་འདི་ཨ་ནི་རབས་ཆད་འོང་ཟེར། གལ་སྲིད་ང་བཅས་བརྒྱ་ཆ་ལས་བརྒྱ་ཆ་འབད་ད་པ་ཅིན་ཨ་ནི་རབས་ཆད་མནོ་སྟེ་ར་ང་བཅས་ཀྱིས་ཏེ་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་ཅིག་རྐྱབ་དོ་ཟེར་ཞུ་ནི་ལགས། ནི་ང་ཏེ་ཚེ་ནངས་པ་གནངས་ཚེ་གི་ཟླཝ་ནང་ར་ཚར་ནི་འོང་ཟེར་ཞུ་ནི་ལགས། ཨ་ནཱ་ལུ་ང་བཅས་རོ་ཁྱི་རྫོང་ཁག་སོ་སོ་ནང་ལས་འཐུ་སྟེ་ཡོད་ལགས། འཐུ་སྟེ་སྦེ་འཐུ་སྟེ་ཡར་ཡོདཔ་ཅིག་ད་50 60 དེ་ཅིག་ཡོད་ལགས། ཨ་ནི་འདི་ད་ལྟོ་ཞིབ་དཔྱད་རྐྱབ་དགོ་ཨིན་ཟེར་ཞུ་ནི་ལགས། ཁོང་གི་ཁྲག་འདི་ཨ་ནི་DNA་ཟེར་ཞུཝ་མས་ལགས། རྐྱང་ཁྱི་ངོ་མ་ར་ཨིན་ན་གཞན་རོ་ཁྱི་གི་ཏེ་ཁྲག་ར་ཨ་ནི་DNA་མེད་ག་ཟེར་ཞིབ་དཔྱད་རྐྱབ་ཞིནམ་ཏེ་ང་བཅས་རྐྱང་ཁྱི་ངོ་མ་རྐྱངམ་ཅིག་བཞག་ཞིནམ་ཨ་ནི་ཕྱི་གུ་ཏེ་བཏོན་ཏེ་བཞག་ནི་ཟེར་ཞུ་ནི་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། ད་ཨ་ནི་འབདཝ་ད་ལུ་ད་ནཱ་བདེ་སྲུངཔ་སངས་རྒྱས་མཁའ་འགྲོ་ཅིག་ད་ང་ར་གི་དྲི་བ་ཟེར་ད་སྤྱིར་བཏང་ཚར་ཅིག་སྦེ་ད་ད་རེས་ཨ་ནི་བཟུམ་གྱི་ལས་འགུལ་ནང་ལུ་ད་ང་བཅས་ཀྱི་དང་ཞག་གི་ལོ་རྒྱུས་གོ་དོ་བཟུམ་སྦེ་ང་བཅས་མི་སྡེ་ནང་ལས་འབད་རུང་འདྲ་ཏེ་ཁྱིམ་ཕྱིའི་ཇོ་བདག་ཚུ་འབད་རུང་འདྲ་ཨ་ནི་ཚུ་ཁ་ཐུག་ལས་གནམ་མེད་ས་མེད་ཅིག་ད་རེས་ངོས་ལེན་ལེགས་ཤོམ་ཅིག་སྦེ་ར་གནང་མ་བཏུབ་བཟུམ་གྱི་ཚོར་སྣང་ཅིག་ང་ར་གིས་ཨ་ནི་འབདཝ་ད་འདི་ཚུ་ལས་ཏེ་རྒྱབ་སྐྱོར་དང་འདི་ཚུ་དགོཔ་ད་ཏེ་ནཱ་ཁ་ཐུག་ལས་གསུང་དགོཔ་རེ་ཨ་ནི་ཚུ་ཡོད་པ་ཅིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དེ་ནང་ང་བཅས་ལས་འགུལ་འདི་འགོ་བཙུགས་ད་གྲུབ་འབྲས་ད་ང་བཅས་རའི་ཁ་ཐུག་ལས་འདི་ད་ག་དེ་དྲག་དྲག་འབདཝ་ད་གྲུབ་འབྲས་འདི་ཏེ་ད་བསམ་རྫོགས་ཏོག་ཏོ་ས་ཅིག་སྦེ་ཐོན་འགྱོ་ཡི་ཟེར་མནོ་ཡི་ལགས། ཐད་ཀར་གྱི་འདི་ལགས། ད་རེས་ཚེ་འཕྲལ་ཅིག་གི་འདི་ལགས། ཏེ་དེ་འབདཝ་ད་ད་ལྟོ་གི་གྲུབ་འབྲས་ཐོན་མི་འདི་ང་བཅས་ཡུན་བརྟན་སྦེ་ཏེ་འབད་ཚུགསཔ་ང་བཅས་མི་སྡེ་ལུ་ཕན་ཐོགས་དགོ་པ་ཅིན་ཏེ་ཨ་ནི་འདི་ང་བཅས་ལོ་ལེ་ཤ་ཅིག་ར་ཏེ་ཐང་ཐད་མ་ཤོར་བར་སེམས་བག་ཡངས་མ་ཤོར་བར་སྦེ་འཕྲོ་མཐུད་དེ་འགྱོ་དགོ་ནི་མས་པ་ལགས། ཏེ་ཨ་ནི་འཕྲོ་མཐུད་འགྱོ་ནི་གི་དོན་ལས་ཏེ་རོགས་སྒོ་ནོར་ལས་ཁུངས་ཁ་ཐུག་ལས་ཀྱི་ཕྱག་ལཱ་འདི་ཧེ་མ་ཡང་གནང་སྟེ་འདུག། ནཱ་ལས་ཕར་ཡང་གནང་བཞུགས་ནི་ཨིན་པས། དེ་འབདཝ་ད་ང་བཅས་ར་ཁྱི་ཇོ་བདག་ཁ་ཐུག་ལས་ཆ་ཁྱབ་ཀྱིས་འབད་བ་ཅིན་ཏེ་ད་ཁྲིམས་ལུ་ཏེ་ད་ཐུགས་ཀྱི་དོགས་པ་མ་བཞེས་པར་འབད་ཞིནམ་ལས་ཏེ་ག་དྲག་དྲག་དྲག་ང་བཅས་ར་བདག་འཛིན་འཐབ་ད་པ་ཅིན་ཏེ་ད་རེས་ཟད་འགྲོ་མ་ཧེ་བཟོཝ་དང་ག་ར་གིས་རྩ་འགེངས་འབད་མི་འདི་ཏེ་ང་བཅས་ཀྱིས་འཕྲོ་བརླག་མི་འགྱོ་ཟེར་ཞུ་ནི་ལགས། གཉིས་པ་ཅིག་ལུ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཡང་མི་སྡེ་ནང་ལུ་ཏེ་ད་རྒྱབ་སྐྱོར་མེད་པའི་ཁ་ཐུག་ལས་སྦེ་བཏང་ཡར་སོང་པ་ཅིན་མེད་དོ་བཟུམ་སྦེ་མཇལཝ་མས། ཏེ་ཨིནམ་ད་གྲུབ་འབྲས་མ་ཧེ་བཟོཝ་སྦེ་ཐོན་མི་འདི་རྒྱབ་སྐྱོར་སྦོམ་ཡོད་པའི་གི་ཁོངས་སུ་ར་བརྩི་དགོ་པས་མནོ་བཏངམ་མས་ལགས། ད་ཨ་ནི་འབདཝ་ད་ཏེ་ད་ད་ལྟོ་ཚུན་ཚོད་རྒྱབ་སྐྱོར་ཡོད་མི་འདི་ཚུ་གིས་འཕྲོ་མཐུད་མཛད་ནི་ཅིག་དང་ཏེ་ད་མ་མཛད་མི་འདི་ཏེ་ལ་ལུ་ཅིག་མ་མཁྱེན་མ་ཤེས་པར་སྦེ་ཏེ་འགྱོ་དོ་འོང་ཟེར་མནོ་བཏངམ་མས་ལགས། ཨ་ནི་འབདཝ་ད་ ཏེ་རང་རྐྱང་གི་མནོ་བསམ་མེན་པར་འབད་ཞིན་ན་སྦེ་རྒྱལ་ཡོངས་ཀྱི་གནས་སྟངས་ལུ་ཏེ་ཐུགས་རྗེ་གནང་སྟེ་སྦེ་མཛད་ད་པ་ཅིན་ཏེ་ང་བཅས་ཨ་ནི་གོ་བདེ་ཏོག་ཏོ་འགྱོ། ཏེ་ལཱ་གི་གྲུབ་འབྲས་འདི་ལོ་དག་པ་ཅིག་འཕྲོ་མཐུད་དེ་ཡར་སོང་པ་ཅིན་དེ་ལས་འབདན་ཏེ་ང་བཅས་ར་ད་གསེར་ཁྲི་ཁ་ཐུག་ལས་འབད་རུང་ཐུགས་ཀྱི་དགོངས་གཞི་འདི་ཨ་ནི་མས་པ་ལགས། དྲོ་པ་ཕྱི་རུ་ནམ་ར་འབད་དེ་འབད་རུང་ང་བཅས་མི་ལོ་རྒན་གཞོན་ག་ར་འབད་དེ་འབད་རུང་ཏེ་ལམ་བདའ་འགྱོ་ག་ཏེ་འགྱོ་སྟེ་འབད་རུང་ཝའི་ཁྱི་གིས་སོ་བཏབ་མི་ད་ག་ཁྱི་གིས་མུར་མི་ད་ག་ཁྱི་གིས་སྐད་ས་བཀལ་མི་ད་ག་ཏེ་དེ་མེན་མི་གི་མི་ནག་པའི་གཡུས་ཁར་འབད་དེ་འབད་རུང་ཝའི་ངེ་གི་ནོར་སེམས་ཅན་བུ་ཅུང་གཡག་ག་ར་ཁྱི་གིས་འཆུ་ནི་གི་སོ་བཏབ་སྟེ་སྦེ་ཤི་སོ་ཡི། ད་ང་བཅས་ད་ཁོ་ཐལ་བར་བརླག་བཏང་ཡི་ཟེར་སླབ་ནི་མེདཔ་ཅིག་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཏེ་ག་ཏེ་ད་རུང་འགྱོ་རོགས་སི་སི་ཁམས་ལོག་སི་སི་མེད་མི་གི་ཏེ་འབྲུག་རྒྱལ་ཁབ་ཅིག་ཨ་ནི་བཟུམ་ཅིག་ང་བཅས་ཀྱིས་ཉིནམ་གཅིག་གི་ཚེ་དགའ་ཏོག་ཏོ་སྦེ་སྡོད་ཚུགས་ཚུགས་ཀྱི་དམིགས་གཏད་བསྐྱེདཔ་མས། ཏེ་ཨ་ནི་འདི་ང་བཅས་ཀྱིས་སྒྲུབ་ནི་གི་དོན་ལས་རྩ་ག་ར་གིས་འགན་འགན་ཏེ་ཏེ་ཨ་ནི་འགན་དགོ་པ་ཅིན་ཏེ་ང་བཅས་ཨ་ནི་སྦེ་དགོ་པ་ཅིན་ཏེ་འདི་ག་ར་གིས་འགན་བསྣམ་དགོ་པས་ཟེར་ཞུ་ནི་ལགས། ད་མཇུག་ར་ལགས་ནཱ་ཌོག་ཊར་ཁ་ཐུག་ལས་ལགས། ད་མཇུག་ར་ད་ངེའི་གསོལ་འདེབས་འདི་ཏེ་ང་བཅས་རའི་སྒོ་ཁྱི་གི་སྦྱིན་བདག་ཚུ་ལུ་ལགས། ད་ང་བཅས་ལུ་ནཱ་བུ་གིས་རྒྱབ་སྐྱོར་ཅིག་ལེགས་ཤོམ་སྦེ་གནང་ཚུགས་པ་ཅིན་ཏེ་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་རང་གི་རོ་ཁྱི་འདི་ཕྱི་ཁར་མ་དགོ་པ་ཅིན་ཏེ་གཤག་བཅོས་ཅིག་འབད་གནང་ཟེར་ཞུ་ནི་ལགས། གཉིས་པ་སོངམ་ད་ལུ་རང་གི་རོ་ཁྱི་སྦེ་བཞག་ནི་ཨིན་ཟེར་བ་ཅིན་ཐོ་བཀོད་ཅིག་རྐྱབ་མའི་ཀྲོ་ཅིབ་རྐྱབ། འདི་དང་འཁྲིལ་འཁྲིལ་གྱི་ཏེ་ང་བཅས་ཀྱི་སྒྲིག་གཞི་དང་འཁྲིལ་ཏེ་ཏེ་ཕྱག་ལཱ་གནང་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར། ལགས། ཨ་ནི་ཅིག་གསོལ་འདེབས་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ཏེ་གིས་སྦེ་ད་ང་བཅས་ར་རོ་ཁྱི་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འབྲུག་རྒྱལ་ཁབ་ནང་ལུ་འདི་ནང་དོན་ཉིད་ལས་ད་ང་བཅས་སྒྲིག་གཞི་ལམ་ལུགས་འདི་ཚུ་གུ་བཀལ་ཏེ་གིས་འབད་བ་ཅིན་འདི་སྟབས་བདེ་ཧིང་ག་དེ་སྦེ་འགྱོ་ག་འདི་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་མེད། ད་ད་རེས་ད་ང་བཅས་ར་ཨ་ནེམ་ཅིག་ད་ལས་འགུལ་མ་ཧེ་བཟུམ་ཅིག་གཞི་བཙུགས་གནང་སྟེ་གིས་སྦེ་ཟད་འགྲོ་མ་ཧེ་བཟུམ་ཅིག་བཏང་སྟེ་འབད་མི་འདི་ལུ་ད་ང་བཅས་མི་སྡེའི་ཁ་ཐུག་ལས་འབད་རུང་ད་རྒྱབ་སྐྱོར་ག་དེ་དྲག་དྲག་གནང་ཞིནམ་ལས་སྦེ་ད་ང་བཅས་ར་རྒྱལ་ཁབ་འདི་ཕྱི་ལས་བལྟ་སྟེ་འབད་རུང་བྱ་ཞིང་ནང་རང་སྡོད་དེ་འབད་རུང་བློ་བདེ་ཏོག་ཏོ་སྦེ་ད་བདེ་ཏོག་ཏོ་སྦེ་འགྱོ་ནི་གི་དོན་ལུ་གྲོགས་རམ་མཛད་དགོཔ་འདི་ག་ཅི་དེ་ཅིག་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་བསལ་གྲུབ་མི་ཚུ་དྲོ་པ་ཆུ་ཚོད་9ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 17705 དང་ 17988046 77637657 ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 0232260000 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཀྲམ་སྟོང་ཕྲག་20སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་དེ་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་ Kuzuzangpo, I'm Chuni Zuk Selden with the news in English. In the headlines. Thimphu Thromde collects a million ngultrum as fines from building owners converting parking area into residential and commercial spaces. Ajane in Mongar receives power supply through solar powered system. And making vermicompost becoming a lucrative business for farmers in Tsirang. Every year, more and more buildings are built in the capital. Along with it comes the ever-growing number of vehicles. This has resulted in a lack of parking space, especially residential parking for tenants. The issue has been on the rise despite the Thimphu Thromde implementing rules and penalizing building owners for not having adequate parking space. The Thromde office has collected about a million ngultrum in fines from building owners in 2022 alone. Thromde rule has it that a parking space has to be provided for every unit of the building. But seems like this rule is only on the papers, going by the situation on the ground. With no designated parking space, tenants have no choice but to park on the roads, which poses risks of vehicle vandalism and damage. Some have even been fined by the Traffic Division Police for parking along the roadside. རང་ཨ་ལུ་ཡོད་མི་ཕམ་ཅིག་འབད་འབད་ནི་དེ་གིས་ཏེ་སྐབས་ར། We do have parking spaces, but we have 32 tenants and each tenant owns a vehicle. Being a mother, I often face medical emergencies because of my children, but then my vehicle would be in front of another vehicle and getting it out would take about an hour. If Thimphu Thromde could include a bigger parking space while approving the building design, it would really benefit us. ད་སྦེ་པར་ཀིང་སི་པེ་སི་ཨ་ཙི་སྦོམ་སྦེ་རྐྱབ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་ནི་མས་ཟེར་ཞུ་ནི། As per record with erstwhile Road Safety and Transport Authority, Thimphu alone has close to 70,000 vehicles. The Road Safety and Transport Regulation 2021 prohibits parking vehicles on the footpath, pedestrian crossings, along expressways or multiple lane roads, on bridges, blind curves, or in between another vehicle or the center of the road. Violators could be fined 600 ngultrum. སྔོན་མ་འབད་བ་ཅིན་ད་ཁྲོམ་སྡེ་གི་ཁ་ཐུག་ལས་ཏེ་བིལ་ཌིང་གི་ཌོ་ཡིང་དང་། Before, the Thromde would only approve the building design if the drawing shows sufficient parking space. But now they don't even investigate whether residential parking is included. This later on affects the tenants a lot. བིལ་ཌིང་འདི་ཚུ་རྐྱབ་པའི་སྒང་ལས་ར་ད་པར་ཀིང་འདི་ཚུ་ག་དེ་སྦེ་ཡོད་ག་མེད་ག་མ་བལྟ་བར་ཨེ་པུ་རུབ་འབད་བཞག། Meanwhile, a building owner who has residential parking says that some were instructed to build a parking space while some were not. He felt that these actions or lack thereof was unfair and with no justifiable reasons provided by Thromde. On the other hand, the Thromde says they have started penalizing those who had converted parking space into residential or commercial space without approval, but still there are some violators clearly visible today. Thimphu Thromde's chief engineer said the office do not approve the drawings unless it shows adequate parking space. The building owners are required to show that they have adequate parking while obtaining occupancy certificate. Currently, landowners pay annual fines in huge amounts for converting parking spaces into residential or commercial spaces. Tsering Deki for BBS News. According to the Thimphu Thromde, the Thimphu Structure Plan implemented in 2004 mandates building owners to have designated parking area for the tenants. It has been almost 20 years since the inception of the plan. So what went wrong, as the issue is still pertinent? To elaborate more on this, we have Tashi Phuntsho, the chief engineer with Thimphu Thromde, with us in the studio. Thank you so much for joining us. So my first question, why do we still have issues with parking? Yes, thank you ལགས། I understand that this is a growing issue ལགས, parking spaces for the buildings and also those roadside parkings which are obstructing the vehicles plying through the road. But at the same time, I would like to mention that we do have a regulation in place ལགས, that derived from the Thimphu Structure Plan, Development Control Regulation of the Thimphu Thromde is there, which clearly reflects the requirement of parking spaces for the every unit in a building ལགས, for every unit in a building. And accordingly, the designers, they actually submit the drawings clearly showing all the parking spaces in the parking layout plan ལགས. So, however, the issues have still have come up after even being very strict with this enforcements ལགས. So, initially, I think it started with the parking of the cars in front of the building ལགས. So that was more convenient. So people started even applying for the drawings with the cars being parked in the front setback ལགས. Yes. But that actually worked for those where the space was enough to park the car, whereas many actually couldn't get that length ལགས, the setback ལགས. to park the car, and then thereby the cars protruding towards the beyond their plot la, so towards the government land, in fact. So that way, when government actually developed the footpaths and the roads, it actually obstructed the pedestrians and also the cars plying through the road la. Yes. So that was one initial issues that has come up from that la. The other one is the basement la, that is also in the regulation, very clear there, to be given as a parking floor la. So the basement, which is under the ground, which is defined as the floor under the ground, was also being approved by Thromde la. So that is given for parking purpose, and people have actually used it as approved in the drawing la. But also, for many, they also had faced the issue of actually getting the turning radius and the space to maneuver in the basement la. So that was actually not very feasible at the site as approved in the drawing. So that way, from there, we even started giving the stilt floors la. Yes. That is the floor, normal floor, just like the other floors, but we give it above the ground level la. Yes. So that was also given as a parking floor, for the parking purpose la, purely for the parking purpose la. Since it was not very feasible for some to park the car in the basement. So the issue came up when people started converting, people who actually are comfortable parking their cars in the stilt or the basement, they started converting those floors into commercial uses or residential units la. Yes. So there, the actual issue and the problems came up from there, ཟེར་ཞུ་ནི་ཨིན་ལགས། So from there on, the issue actually is because that they were relying more on the adjacent plots, vacant plots nearby, or the roads along the adjacent to the plots la. So there's where the actual issue came up la, converting those stilt parking floors and then parking their cars somewhere along the road or in the vacant plots or the government or the private plots la. Yes. So that was where actually the issues came up la. So, Sorry la, just to say that the one another issue, important reason for the increase in the parking issue is the number of vehicles that the family owns la. So as of now, our regulation says about one car per unit, which we are reviewing, but we can still see that the family owns more than two to three cars la. Yes, la. So that is also a major issue that we are facing. So I think that is one of those issues, that's a different issue, more like the rising number of cars in the capital. So what is Thromde doing then? We have recognized the problem. What is Thromde doing? Yes, la. Of course, not very new, but we are being very aggressive with what we have already in the regulations la. We are being very stricter with what is in the regulation. So the designers, when they submit the drawing, I think somewhere in the past, we actually overlooked on the feasibility part la. Although it's shown in the drawing, it was not very feasible at the site when we actually do the construction la, due to the, I think there's also this consideration of the plot sizes and the plot topography la, plot profiles la. Yes. Given the very size of the plot sizes in Thimphu, it is quite difficult to actually park the car or when we have those basements and all la. So we are looking at that la, making sure that it is very practical at site as well la. And we are also looking at the, I mean, the occupancy certificate la, which is given after the completion of the building la. So amongst many checklists, when we actually, when we give the occupancy certificate, we have this parking slot, whether they have adequate parking as in the approved drawing or not la. Yes. So that is a very important verification that the building inspectors need to do. Yes. So upon that, qualifying that criteria, then they get the occupancy certificate la. The other thing is the issue that we faced la, that I mentioned earlier on the front, people opting to park their car in the front setback la. So now we are making sure that they have at least 5-meter setback there to park the car comfortably and not to protrude towards the footpath or the roads la. Yes. And also the other thing that we are doing is the imposing of the fines la, those who have converted the basement and the stilt la. So that is where we are heading now, and quite challenging for us as well. But we are imposing annual fine for that ཟེར་ཞུ་ནི་ཨིན་ལགས། So maybe one time when people think that they do not have parkings, or when government turn all those, develop all those roads and then mark for parking fee, then people would think that maybe we need to park here. Yes. But as of now, we don't encourage to do that as well la. Yes. So we are fully into imposing the fines and telling them not to convert it la. So to reduce those parking issues la. I see. Okay, one final question. What are some of the challenges Thromde faces while making sure that there is the provision that they're given in the drawing is actually being practiced and it's there? Thank you la. From the very beginning, our building inspectors are there at the site la. So they are there to see that they have kept this provision or not la. So initially they start with the layout where they see the setbacks, if the cars are to be parked in the front setback or back. So they see that whether it is adequate or not. So they are there throughout la, until the end, the building inspectors la. But at the same time, once the occupancy certificate is given, the building owners tend to convert it right away after that la. So, and we know that we can't have our inspectors after them throughout. So they happen to convert those floors into other uses la. But we are informing people that we will be doing that. We will be looking into this while we renew their occupancy certificate or during, we will be tying this up with other services that Thromde provides la. Yes. So that way, we are in fact hopeful that those people who haven't paid the fines will be paying soon, because everything is tied up with the services and other clearances that Thromde will be giving la. Yes. Yes, thank you so much la. Thank you so much for joining us. Thank you for your time la. Moving on, people visiting Aja-Ney in Mongar, a sacred pilgrimage site, will now have a better experience. This is because the monastery, guest houses and villages are electrified with an 80 kilowatt solar photovoltaic system, which converts sunlight into electricity. Aja-Ney sees over 1,000 visitors every year. The solar PV system will benefit some 34 households in Aja-Ney in Sherimong Gewog. Visitors have to walk about 6 hours from the nearest road point to reach the sacred site. Until now, without electricity, the villagers and visitors have been using firewood and lamps for cooking and lighting purpose. Till now, we have been doing all the work in the dark. Now, with the electricity, we felt like the sun has risen for us. We are deeply thankful to everyone who made this possible for us. Without electricity, we had to cook outside using firewood. It is not very good for health because of the smoke. This solar PV plant is used for lighting, cooking, heating, and also charging the electronic gadgets. Therefore, the communities of Aja-Ney and also the pilgrimage who visit Aja-Ney will benefit through this solar PV plant. Solar panels were installed in three areas, which will supply electricity to whole village. Such a system is the first of its kind in the country. Department of Renewable Energy and Bhutan Ecological Society implemented the project as it is located within the core zone of the Bumdeling Wildlife Sanctuary. Being a protected area, the officers constructed solar plants to reduce the impact on the forest, as it does not require electric poles. Through this project, it will not only reduce the dependency on firewood and traditional lamps, but will also create employment opportunities through ecotourism in the community. The construction of the solar PV system, which started in 2021, was completed a few months ago. Bhutan for Life, Bhutan Foundation and Global Environment Facility Small Grants Program under UNDP funded the project with over 31 million ngultrum. Namgay Dema for BBS News. For years, the villagers of Bidung Gewog in Trashigang have been growing just maize, that too for self-consumption. But in recent years, they have switched their cropping pattern and started growing different varieties of crops for commercial purposes. Among the many crops, garlic has become one of the main cash crops for many farmers there. These days, the farmers of Dogaram village in Bidung Gewog are busy weeding. It has been about 6 years since the farmers started making use of the fields, even during winter. When many farmers across the country leave the land fallow during winter, farmers in Bidung are working hard to earn some cash. The fields are filled with garlic saplings, which will be ready for harvest by March. About 100 villagers grow garlic on a commercial scale in Bidung Gewog. Farmers said besides earning a good income, it is easy to grow garlic as animals do not attack the crop. Every year, a farmer earns up to 100,000 ngultrum. Before last year, I harvested 500 kilograms of garlic, and last year it came to around 600 to 700 kilograms. This year, I'm expecting more because I've planted more this time. Last year, I earned more than 70,000 ngultrum. This is my third year growing garlic on a large scale. This year's production seems to be good and I am expecting more this time. Every year I get around 50,000 to 60,000 ngultrum. I have to meet my children's expenditures and other expenses from that amount, and I get to save the remaining. This year, everyone is saying that the production looks promising looking at the quality of garlic, but sometimes it gets damaged, so we cannot say just now. For now, the production looks good. Last year, the farmers here cultivated garlic on 15 acres of land and produced about 27 metric tons. They sold it in nearby towns and Thimphu. According to the Gewog Agriculture Extension Officer, the Gewog has the potential to grow garlic on a large scale, and they plan to provide water supply, drying facilities, and facilitate access to market. For Sonam Dargye in Trashigang, Kinzang Lhadon, BBS News. A number of studies have proved that vermicompost is better than the traditional farmyard manure in terms of improving soil fertility and increasing yield of crops because of its higher nutrient content. Considering the advantages, starting 2020, farmers in Tsirang have started making vermicompost, and today it has become an alternative source of income for the farmers there. Vermicompost is a product of the decomposition process using earthworms to make organic wastes into manure. Currently, four farmers in the district make vermicompost for commercial purpose. It is prepared by mixing earthworm with cow dung. It takes about 3 months for the mixture to turn into manure. It has been two and a half years since I ventured into making vermicompost. Due to favorable climatic condition, the production has been good so far. Production that's high with him is Initially, the production wasn't really good, but now it has increased drastically. I have sold around 4 metric tons so far. I have been receiving good feedbacks from customers. Farmers are able to earn a good income by selling vermicompost. A kilogram of the manure fetches them 45 ngultrum. ཧ་ལམ་སྒྲོམ་16 དེ་ཅིག་ཡོད་ལགས་ཡ། Currently, I am producing vermicompost in 16 composting pits, and there is no marketing issue as of now. I am having a difficult time meeting demand because customers buy all I produce. I sold around 3,000 kilograms of manure with support from the district agriculture sector. ཀུན་ཊལ་30 དེ་ཅིག་བཙོང་ཚར་ཡི་ལགས། The district agriculture sector provided technical support and financial assistance through the National Organic Flagship Program in setting up vermicomposting plants. ལྗང་མདོག་གི་ལུད་ཀྱི་བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ Compared to other organic manure, vermicompost has higher nutrient content. Therefore, it has a greater impact even if we spread thinly on crops and vegetables. So vermicompost is better over other farmyard manure. བཅུད་འདི་ཨ་ཙི་ཅིག་ཡར་མཐོ་སུ་ཡོད་ནི་འདི་གིས་དེ་ནང་ལུ་ང་བཅས་ཕན་ཐོགས་ལེ་ཤ་འདུག་ཟེར་ཞུ་ནི་ཨིན། If more farmers start venturing into vermicomposting, it will help the country reduce import of chemical fertilizers and achieve the target of 100% organic production by 2035. For Pema Tshewang in Tsirang, Tshering Zam, BBS News. State media in China has reportedly played down the severity of a surge of COVID-19 infections ahead of an expected briefing on Tuesday by its scientists to the World Health Organization. The UN Health Agency is hoping for a detailed discussion on the evolution of the virus. Reuters reported that China's foreign ministry labeled travel entry curbs imposed by some countries as unreasonable, saying they lacked scientific basis. The foreign ministry's spokeswoman reportedly told reporters in Beijing that they are willing to improve communication with the world. According to Reuters, as the virus spreads unchecked, funeral parlors have reported a spike in demand for their services, and international health experts predict at least 1 million deaths in China this year. China reported three new COVID deaths yesterday, taking its official death toll since the pandemic began to 5,253. Earlier today, the People's Daily, the Communist Party's official newspaper, cited Chinese experts as saying the illness caused by the virus was relatively mild for most people. However, according to Reuters, its witnesses reported emergencies area at the Zhongshan Hospital in Shanghai was packed with patients today. The World Health Organization has urged Chinese health officials to regularly share specific and real-time data information on the outbreak. Analysts have warned that China is entering the most dangerous weeks of the pandemic. Mobility data suggested that economic activity was depressed nationwide and would likely remain so until infections subside. Experts predict that infections will have peaked in many places later this month during the Lunar New Year holiday. Devika Pradhan, BBS News. Reminder of the headlines now. Thimphu Thromde collects a million ngultrum as fines from building owners converting parking area into residential and commercial spaces. Ajane in Mongar receives power supply through solar-powered system. And making vermicompost becoming a lucrative business for farmers in Tsirang. And now the weather forecast from the National Center for Hydrology and Meteorology. Mostly sunny to partly cloudy weather is in forecast across the country for the next three days. Gusty wind is likely over northern and isolated places of western parts of the country during the next 48 hours. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Bhutan Broadcasting Service would like to inform that the viva interview for the post of Assistant ICT Officer will be held on 6th of January 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date and time. For further information, please log on to our website at www.bbs.bt. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents, lower cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes la. It's just a joke mo la. But it's still fake news. But right? How is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem, because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or the another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we were growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? Sure, yeah. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, we, like, we work we target the same audience. So that's how it is. And then the parliamentarians also likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, can they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do and then they, oh, and some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་CSI་གོང་འཕེལ་དངུལ་ཁང་ཚོད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚོད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད། དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Royal University of Bhutan requests all the class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02336454. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kitchu, on BBS News. Kuzuzangpo, I'm Chuni Zuko Selden with the news in English. In the headlines. Thimphu Thromde collects a million ngultrum as fines from building owners converting parking area into residential and commercial spaces. Ajane in Mongar receives power supply through solar powered system. And making vermicompost becoming a lucrative business for farmers in Tsirang. Every year, more and more buildings are built in the capital. Along with it comes the ever-growing number of vehicles. This has resulted in a lack of parking space, especially residential parking for tenants. The issue has been on the rise despite the Thimphu Thromde implementing rules and penalizing building owners for not having adequate parking space. The Thromde office has collected about a million ngultrum in fines from building owners in 2022 alone. Thromde rule has it that a parking space has to be provided for every unit of the building. But seems like this rule is only on the papers, going by the situation on the ground. With no designated parking space, tenants have no choice but to park on the roads, which poses risks of vehicle vandalism and damage. Some have even been fined by the Traffic Division Police for parking along the roadside. རང་ཨ་ལུ་ཡོད་མི་ཕམ་ཅིག་འབད་འབད་ནི་དེ་གིས་ཐེ་ཐེ་ཁ། We do have parking spaces, but we have 32 tenants and each tenant owns a vehicle. Being a mother, I often face medical emergencies because of my children, but then my vehicle would be in front of another vehicle and getting it out would take about an hour. If Thimphu Thromde could include a bigger parking space while approving the building design, it would really benefit us. ད་སྦེ་པར་ཀིང་སི་པེ་སི་ཨ་ཙི་སྦོམ་སྦེ་རྐྱབ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་ནི་མས་ཟེར་ཞུ་ནི། As per record with erstwhile Road Safety and Transport Authority, Thimphu alone has close to 70,000 vehicles. The Road Safety and Transport Regulation 2021 prohibits parking vehicles on the footpath, pedestrian crossings, along expressways or multiple lane roads, on bridges, blind curves, or in between another vehicle or the center of the road. Violators could be fined 600 ngultrum. སྔོན་མ་འབད་བ་ཅིན་ད་ཁྲོམ་སྡེ་གི་ཁ་ཐུག་ལས་ཏེ་བིལ་ཌིང་གི་ཌོ་ཡིང་དང་ Before, the Thromde would only approve the building design if the drawing shows sufficient parking space. But now they don't even investigate whether residential parking is included. This later on affects the tenants a lot. བིལ་ཌིང་འདི་ཚུ་རྐྱབ་པའི་སྒང་ལས་ར་ད་པར་ཀིང་འདི་ཚུ་ག་དེ་སྦེ་ཡོད་ག་མེད་ག་མ་བལྟ་བར་ཨེ་པུ་རུབ་འབད་བཞག། Meanwhile, a building owner who has residential parking says that some were instructed to build a parking space while some were not. He felt that these actions or lack thereof was unfair and with no justifiable reasons provided by Thromde. On the other hand, the Thromde says they have started penalizing those who had converted parking space into residential or commercial space without approval, but still there are some violators clearly visible today. Thimphu Thromde's chief engineer said the office do not approve the drawings unless it shows adequate parking space. The building owners are required to show that they have adequate parking while obtaining occupancy certificate. Currently, landowners pay annual fines in huge amounts for converting parking spaces into residential or commercial spaces. Tsering Deki for BBS News. According to the Thimphu Thromde, the Thimphu Structure Plan implemented in 2004 mandates building owners to have designated parking area for the tenants. It has been almost 20 years since the inception of the plan. So what went wrong, as the issue is still pertinent? To elaborate more on this, we have Tashi Phuntsho, the chief engineer with Thimphu Thromde, with us in the studio. Thank you so much for joining us. So my first question, why do we still have issues with parking? Yes, thank you ལགས། I understand that this is a growing issue ལགས, parking spaces for the buildings and also those roadside parkings which are obstructing the vehicles plying through the road. But at the same time, I would like to mention that we do have a regulation in place ལགས, that derived from the Thimphu Structure Plan. Development Control Regulation of the Thimphu Thromde is there, which clearly reflects the requirement of parking spaces for the every unit in a building ལགས, for every unit in a building. And accordingly, the designers, they actually submit the drawings, clearly showing all the parking spaces in the parking layout plan ལགས. So, however, the issues have still have come up after even being very strict with these enforcements ལགས. So, initially, I think it started with the parking of the cars in front of the building ལགས. So that was more convenient. So people started even applying for the drawings with the cars being parked in the front setback ལགས. Yes. But that actually worked for those where the space was enough to park the car, whereas many actually couldn't get that length ལགས, the setback ལགས, to park the car, and then thereby the cars protruding towards the beyond their plot ལགས, so towards the government line, in fact. So that way, when government actually developed the footpaths and the roads, it actually obstructed the pedestrians and also the cars plying through the road ལགས. Yes. So that was one initial issues that has come up from that ལགས. The other one is the basement ལགས, that is also in the regulation, very clear there, to be given as a parking floor ལགས. So the basement, which is under the ground, which is defined as the floor under the ground, was also being approved by Thromde ལགས. So that is given for parking purpose, and people have actually used it as approved in the drawing ལགས. But also, for many, they also had faced the issue of actually getting the turning radius and the space to maneuver in the basement ལགས. So that was actually not very feasible at the site as approved in the drawing. So that way, from there, we even started giving the stilt floors ལགས. Yes. That is the floor, normal floor, just like the other floors, but we give it above the ground level ལགས. Yes. So that was also given as a parking floor, for the parking purpose ལགས, purely for the parking purpose ལགས. Since it was not very feasible for some to park the car in the basement. So the issue came up when people started converting, people who actually are comfortable parking their cars in the stilt or the basement, they started converting those floors into commercial uses or residential units ལགས. Yes. So there, the actual issue, the problems came up from there ཟེར་ཞུ་ནི་ཨིན་ལགས. So from there on, the issue actually is because that they were relying more on the adjacent plots, vacant plots nearby, or the roads along the adjacent to the plots ལགས. So there's where the actual issue came up ལགས, converting those stilt parking floors and then parking their cars somewhere along the road or in the vacant plots or the government or the private plots ལགས. Yes. So that was where actually the issues came up ལགས. So, Sorry ལགས, just to say that the one another issue, important reason for the increase in the parking issue is the number of vehicles that the family owns ལགས. So as of now, our regulation says about one car per unit, which we are reviewing, but we can still see that the family owns more than two to three cars ལགས. Yes ལགས. So that is also a major issue that we are facing. So I think that is one of those issues, that's a different issue, more like the rising number of cars in the capital. So what is Thromde doing then? We have recognized a problem. What is Thromde doing? Yes ལགས. Of course, not very new, but we are being very aggressive with what we have already in the regulations ལགས. We are being very stricter with what is in the regulation. So the designers, when they submit the drawing, I think somewhere in the past, we actually overlooked on the feasibility part ལགས. Although it's shown in the drawing, it was not very feasible at the site when we actually do the construction ལགས, due to the, I think there's also this consideration of the plot sizes and the plot topography ལགས, plot profiles ལགས. Yes. Given the very size of the plot sizes in Thimphu, it is quite difficult to actually park the car or when we have those basements and all ལགས. So we are looking at that ལགས, making sure that it is very practical at site as well ལགས. And we are also looking at the I mean, the occupancy certificate la, which is given after the completion of the building la. So amongst many checklists, when we give the occupancy certificate, we have this parking slot, whether they have adequate parking as in the approved drawing or not la. Yes. So that is a very important verification that the building inspectors need to do. Yes. So upon that, qualifying that criteria, then they get the occupancy certificate la. The other thing is the issue that we faced la, that I mentioned earlier on the front, people opting to park their car in the front setback la. So now we are making sure that they have at least 5 meter setback there to park the car comfortably and not to protrude towards the footpath or the roads la. Yes. And also the other thing that we are doing is the imposing of the fines la, those who have converted the basement and the stilt la. So that is where we are heading now, and quite challenging for us as well. But we are imposing annual fine for that situation la. So maybe one time when people think that they do not have parkings, or when government develop all those roads and then mark for parking fee, then people would think that maybe we need to park here, say. Yes. But as of now, we don't encourage to do that as well la. Yes. So we are fully into imposing the fines and telling them not to convert it la. So to reduce those parking issues la. I see. Okay, one final question. What are some of the challenges Thromde faces while making sure that there is the provision that they're given in the drawing is actually being practiced and it's there? Thank you la. From the very beginning, our building inspectors are there at the site la. So they are there to see that they have kept this provision or not la. So initially they start with the layout where they see the setbacks, if the cars are to be parked in the front setback or back. So they see that whether it is adequate or not. So they are there throughout la, until the end, the building inspectors la. But at the same time, once the occupancy certificate is given, the building owners tend to convert it right away after that la. So, and we know that we can't have our inspectors after them throughout. So they happen to convert those floors into other uses la. But we are informing people that we will be doing that. We will be looking into this while we renew their occupancy certificate or during, we will be tying this up with other services that Thromde provides la. Yes. So that way, we are in fact hopeful that those people who haven't paid the fines will be paying soon, because everything is tied up with the services and other clearances that Thromde will be giving la. Yes. Yes, thank you so much la. Thank you so much for joining us. Thank you for your time la. Moving on, people visiting Aja-Ney in Mongar, a sacred pilgrimage site, will now have a better experience. This is because the monastery, guest houses and villages are electrified with an 80 kilowatt solar photovoltaic system, which converts sunlight into electricity. Aja-Ney sees over 1,000 visitors every year. The solar PV system will benefit some 34 households in Aja-Ney in Sherimung Gewog. Visitors have to walk about 6 hours from the nearest road point to reach the sacred site. Until now, without electricity, the villagers and visitors have been using firewood and lamps for cooking and lighting purpose. Till now, we have been doing all the work in the dark. Now, with the electricity, we felt like the sun has risen for us. We are deeply thankful to everyone who made this possible for us. Without electricity, we had to cook outside using firewood. It is not very good for health because of the smoke. This solar PV plant is used for lighting, cooking, heating, and also charging the electronic gadgets. Therefore, the communities of Aja-Ney and also the pilgrimage who visit Aja-Ney will benefit through this solar PV plant. Solar panels were installed in three areas, which will supply electricity to whole village. Such a system is the first of its kind in the country. Department of Renewable Energy and Bhutan Ecological Society implemented the project as it is located within the core zone of the Bumdeling Wildlife Sanctuary. Being a protected area, the officers constructed solar plants to reduce the impact on the forest as it does not require electric poles. Through this project, it will not only reduce the dependency on firewood and traditional lamps, but will also create employment opportunities through ecotourism in the community. The construction of the solar PV system, which started in 2021, was completed a few months ago. Bhutan for Life, Bhutan Foundation and Global Environment Facility Small Grants Program under UNDP funded the project with over 31 million ngultrum. Namgay Dema for BBS News. For years, the villagers of Bidung Gewog in Trashigang have been growing just maize, that too for self-consumption. But in recent years, they have switched their cropping pattern and started growing different varieties of crops for commercial purposes. Among the many crops, garlic has become one of the main cash crops for many farmers there. These days, the farmers of Dogoram village in Bidung Gewog are busy weeding. It has been about 6 years since the farmers started making use of the fields, even during winter. When many farmers across the country leave the land fallow during winter, farmers in Bidung are working hard to earn some cash. The fields are filled with garlic saplings, which will be ready for harvest by March. About 100 villagers grow garlic on a commercial scale in Bidung Gewog. Farmers said besides earning a good income, it is easy to grow garlic as animals do not attack the crop. Every year, a farmer earns up to 100,000 ngultrum. Before last year, I harvested 500 kilograms of garlic, and last year it came to around 600 to 700 kilograms. This year, I'm expecting more because I've planted more this time. Last year, I earned more than 70,000 ngultrum. This is my third year growing garlic on a large scale. This year's production seems to be good and I am expecting more this time. Every year I get around 50,000 to 60,000 ngultrum. I have to meet my children's expenditures and other expenses from that amount, and I get to save the remaining. This year, everyone is saying that the production looks promising looking at the quality of garlic, but sometimes it gets damaged, so we cannot say just now. For now, the production looks good. Last year, the farmers here cultivated garlic on 15 acres of land and produced about 27 metric tons. They sold it in nearby towns and Thimphu. According to the Gewog Agriculture Extension Officer, the Gewog has the potential to grow garlic on a large scale. And they plan to provide water supply, drying facilities, and facilitate access to market. For Sonam Dargye in Trashigang, Kinzang Lhaden, BBS News. A number of studies have proved that vermicompost is better than the traditional farmyard manure in terms of improving soil fertility and increasing yield of crops because of its higher nutrient content. Considering the advantages, starting 2020, farmers in Tsirang have started making vermicompost, and today it has become an alternative source of income for the farmers there. Vermicompost is a product of the decomposition process using earthworms to make organic wastes into manure. Currently, four farmers in the district make vermicompost for commercial purpose. It is prepared by mixing earthworm with cow dung. It takes about 3 months for the mixture to turn into manure. It has been two and a half years since I ventured into making vermicompost. Due to favorable climatic condition, the production has been good so far. Initially, the production wasn't really good, but now it has increased drastically. I have sold around 4 metric tons so far. I have been receiving good feedbacks from customers. Farmers are able to earn a good income by selling vermicompost. A kilogram of the manure fetches them 45 ngultrum. ཧ་ལམ་སྒྲོམ་16་དེ་ཅིག་ཡོད་ལགས་ཡ། Currently, I am producing vermicompost in 16 composting pits, and there is no marketing issue as of now. I am having a difficult time meeting demand because customers buy all I produce. I sold around 3,000 kilograms of manure with support from the district agriculture sector. ཀུན་ཊལ་30་དེ་ཅིག་བཙོང་ཚར་ཡི་ལགས། The district agriculture sector provided technical support and financial assistance through the National Organic Flagship Program in setting up vermicomposting plants. ལྗང་བུ་གི་ལུད་ཀྱི་བཅུད་འདི་ཨ་ཙི་ཙི་ཡར་མཐོ་སུ་ཨིན་ནི་འདི་གིས་འདི་ནང་ལུ་ Compared to other organic manure, vermicompost has higher nutrient content. Therefore, it has a greater impact even if we spread thinly on crops and vegetables. So vermicompost is better over other farmyard manure. བཅུད་འདི་ཨ་ཙི་ཙི་ཡར་མཐོ་སུ་ཨིན་ནི་འདི་གིས་འདི་ནང་ལུ་ང་བཅས་ཕན་ཐོགས་ལེ་ཤ་འདུག་ཟེར་ཞུ་ནི་ཨིན། If more farmers start venturing into vermicomposting, it will help the country reduce import of chemical fertilizers and achieve the target of 100% organic production by 2035. For Pema Tshewang in Tsirang, Tshering Zam, BBS News. State media in China has reportedly played down the severity of a surge of COVID-19 infections ahead of an expected briefing on Tuesday by its scientists to the World Health Organization. The UN Health Agency is hoping for a detailed discussion on the evolution of the virus. Reuters reported that China's foreign ministry labeled travel entry curbs imposed by some countries as unreasonable, saying they lacked scientific basis. The foreign ministry's spokeswoman reportedly told reporters in Beijing that they are willing to improve communication with the world. According to Reuters, as the virus spreads unchecked, funeral parlors have reported a spike in demand for their services, and international health experts predict at least 1 million deaths in China this year. China reported three new COVID deaths yesterday, taking its official death toll since the pandemic began to 5,253. Earlier today, the People's Daily, the Communist Party's official newspaper, cited Chinese experts as saying the illness caused by the virus was relatively mild for most people. However, according to Reuters, its witnesses reported emergencies area at the Zhongshan Hospital in Shanghai was packed with patients today. The World Health Organization has urged Chinese health officials to regularly share specific and real-time data information on the outbreak. Analysts have warned that China is entering the most dangerous weeks of the pandemic. Mobility data suggested that economic activity was depressed nationwide and would likely remain so until infections subside. Experts predict that infections will have peaked in many places later this month during the Lunar New Year holiday. Devika Pradhan, BBS News. Reminder of the headlines now. Thimphu Thromde collects a million ngultrum as fines from building owners converting parking area into residential and commercial spaces. Ajane in Mongar receives power supply through solar-powered system. And making vermicompost becoming a lucrative business for farmers in Tsirang. And now the weather forecast from the National Center for Hydrology and Meteorology. Mostly sunny to partly cloudy weather is in forecast across the country for the next three days. Gusty wind is likely over northern and isolated places of western parts of the country during the next 48 hours. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Royal University of Bhutan requests all the class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02336454. Kuzuzangpo la. The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes la. It's just a joke mo la. But it's still fake news. But right? How is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Doctor Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Doctor Ashish Jha says is that's the problem, because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's head hunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were head hunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you will need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, we, like, we work we target the same audience. So that's how it is. And then the parliamentarians also likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, can they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Broadcasting Service would like to inform that the viva interview for the post of Assistant ICT Officer will be held on 6th of January 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date and time. For further information, please log on to our website at www.bbs.bt. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས་སོ། ལགས་སོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། སློབ་དཔོན་རྡོ་རྗེ་དང་གཅིག་ཁར་ནཱ་གི་བཞེས་རོགས་འདི་ལུ་ཡང་ཏེ་དགའ་ཚོར་ཅིག་ཞུ་ད་མས་ལགས།